རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཞབས་སེན་ཕུལ། ཞབས་སེན་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་མི་ག་ར་ལུ་ད་རིས་ཀྱི་12པའི་ལོ་གསར་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ནཱ་ལས་མར་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྔར་སྲོལ་འབུལ་བ་ཕུལ་བའི་གི་ཉིནམ་དང་འབྲེལ་ཏེ་སྦེ་སྤུ་ན་ཁ་རྫོང་ནང་སྦེ་ཆོས་ཁྲིམས་རྣམ་པ་གསུམ་ལུ་བཀྲ་ཤིས་ལེགས་དར་འདི་ཚུ་གནང་ཡོདཔ་ཨིན་པས། ཏེ་ཆོས་ཁྲིམས་རྣམ་པ་གསུམ་དེ་སྐུ་དྲུང་ཚོགས་ཆེན་དང་སྐུ་དྲུང་ཤར་དེ་ལས་སྐུ་དྲུང་སྤ་རོ་འདི་ཚུ་ཚུད་དོ་ཡོདཔ་ཨིན་མས། དབང་འདུས་ཕོ་བྲང་རྗེ་ན་རྒེད་འོག་ལས་སྐྱེས་ལོ་41ལང་མི་དབང་ཕྱུག་རྡོ་རྗེ་འདི་སྐུ་དྲུང་ཤར་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་6ལས་དགེ་སློང་ནང་འཛུལ་ཏེ་རྗེ་མཁན་ཁྲི་རབས་69པ་ལས་རབ་བྱུང་སྡོམ་པ་ཞུ་ནུག། ད་རུང་ཁོ་གིས་ལེགས་བཤད་འབྱུང་གནས་བཤད་གྲྭ་ནང་སྦེ་ཞིང་གཤེགས་གྲྭ་སློབ་ཀུན་ལེགས་རྒྱལ་མཚན་དང་ད་རེས་ཀྱི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལས་ཆོས་ཚུ་ཞུ་ཡོདཔ་ཨིན་མས། དེ་བཟུམ་སྦེ་ཁོ་གིས་དབྱར་གཞུག་སློབ་གྲྭ་ནང་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་དེ་གཞུང་བུ་འབྲེལ་ནང་ཡང་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་ནང་འཆམ་གྱི་སློབ་དཔོན་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་སྟོད་པའི་ས་རྒེད་འོག་ལས་སྐྱེས་ལོ་39ལང་མི་ཀུན་དགའ་ཚེ་རིང་འདི་ཐིམ་ཕུག་གི་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་གཏོགས་མི་སློབ་དཔོན་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་12ལས་སྤུ་ན་ཁ་རྫོང་ནང་དགེ་སློང་སྦེ་འཛུལ་ཏེ་ཤེས་ཡོན་སྦྱངས་ཚར་བའི་ཤུལ་མ་སྐྱབས་རྗེ་མཆོག་དང་རྗེ་མཁན་ཁྲི་རབས་68པ་དེ་ལས་རྡོ་རྗེ་སློབ་དཔོན་བརྩིས་ཏེ་བླམ་སློབ་དཔོན་ཚུ་ལས་ལུང་དང་ཆོས་ཚུ་ཞུ་ནུག། ཏེ་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་ཤར་པ་ལས་སྐྱེས་ལོ་38ལང་མི་ཕུརབ་ཚེ་རིང་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་བུ་འབྲེལ་ནང་ལྷུང་འཛིན་པ་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་གཞུང་གྲྭ་ཚང་དང་ལེགས་བཤད་འབྱུང་གནས་བཤད་གྲྭ་ནང་སྦྱངས་ཡོདཔ་ཨིན་མས། ད་རུང་ཁོ་གིས་ཞིང་གཤེགས་རྗེ་མཁན་དང་ད་རེས་ཀྱི་རྡོ་རྗེ་སློབ་དཔོན་དེ་ལས་གྲུབ་དབང་ཀརྨ་འགྱུར་མེད་ལས་ཆོས་ཚུ་ཞུ་ནུག། ཏེ་གཞུང་གྲྭ་ཚང་གི་ཆོས་ཁྲིམས་རྣམ་གསུམ་འདི་ལོ་ལྟར་བཞིན་དུ་རང་ཟླ་12པའི་ཚེས་1ལུ་སྔར་སྲོལ་འབུལ་བ་ཕུལ་བའི་ཉིནམ་དང་འབྲེལ་བསྐོ་བཞག་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གི་ཡོངས་འབྲེལ་གྱི་སྤྱོད་འཐུས་འདི་ཚུ་མར་ཕབ་འབད་ནི་གི་ཐད་ཁར་ལུ་ད་རེས་ལཱ་འདི་ཚུ་འབད་བསྒང་ར་ཡོདཔ་ལས་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་པས། ཏེ་གཞུང་གི་སྤྱོད་འཐུས་ཀྱི་བཀོད་སྒྲིག་བཙག་འཐུ་གི་བཀོད་སྒྲིག་འབད་བའི་གི་སྐབས་ལུ་ཡོངས་འབྲེལ་གྱི་སྤྱོད་འཐུས་འདི་ད་རེས་དང་ཕྱདཔ་ད་ལུ་བརྒྱ་ཆ་50དེ་ཅིག་གིས་མར་ཕབ་འབད་ནི་གི་ཁས་བླངས་འབད་མི་འདི་རྒྱ་གར་གྱི་སྤྱོད་འཐུས་འདི་ཚུ་དང་འདྲ་འདྲ་ཨིན་པས། ཡོངས་འབྲེལ་གྱི་སྤྱི་འཐུས་ཚུ་མར་ཕབ་འབད་ནི་གི་ཐད་ཁར་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ཡན་ལག་ཚོགས་ཆུང་གིས་འབྲུག་གཞུང་འཕྲུལ་རིག་ལས་སྡེ་ལས་ཁྱད་རིག་གི་རྒྱབ་སྐྱོར་ལེན་ཏེ་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཨིན་རུང་ཡན་ལག་ཚོགས་ཆུང་དེ་གིས་ལཱ་གི་གནས་ཚུལ་གྱི་སྐོར་ལས་བརྡ་དོན་ག་ནི་ཡང་བྱིན་མ་བཏུབ་ཨིན། ཏེ་དང་ཞག་གི་སྤྱི་ཚོགས་ནང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་སྤྱི་འཐུས་མར་ཕབ་འབད་ནི་གི་ཐད་ཁར་ཐག་བཅད་ཀྱི་གྲོས་ཐག་དེ་ན་ཧིང་ལོ་མཇུག་མ་བསྡུ་ཁམས་ཅིག་ཁར་བཏོན་ཚུགས་པའི་རེ་བ་ཡོད་ཟེར་ཞུ་ཡོདཔ་ཨིན། ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་མི་ཚུ་དང་འཁྲིལཝ་ད་ད་རེས་ཁོང་ཆ་ཁྱབ་གཞུང་གི་གྲོས་ཐག་ལུ་སྒུག་པའི་བསྒང་ར་ཡོད་ཟེར་བཤད་ཅི། གཞུང་གིས་ད་ཁོང་གིས་ཧེ་མ་ཡང་ཏེ་ཁོང་ར་ཡང་ཁས་བླངས་དམ་བཅའ་ནང་འདུག། ཏེ་ད་ལྟོ་འབད་རུང་ཏེ་ཁོང་གིས་ཏེ་ཨ་ཙི་ཅིག་ཏེ་མར་ཕབ་རྐྱབ་སྦེ་ཨ་ནི་བྱིན་པ་ཅིན་ཏེ་ང་བཅས་ཀྱི་མི་ཉམ་ཆུང་འདི་ཚུ་ལུ་ཨ་ལོ་འདི་ཚུ་ལུ་དྲ་ཚགས་བཙུགས་མ་ཚུགས་མི་འདི་ཚུ་ཨ་ནི་ཚུ་ལུ་ཏེ་གནམ་མེད་ས་མེད་ཕན་པ་ཅིག་འོང་ནི་མས་ཟེར་ང་གིས་ཏེ་དེ་སྦེ་མནོཝ་མས་ལགས། ཏེ་ང་བཅས་ཡང་ཏེ་གཞུང་གིས་ཏེ་ཨ་ནེ་སྦེ་སྐྱིད་སྡུག་གཟིགས་ཏེ་མི་སེར་ཉམ་ཆུང་འདི་ཚུ་ལུ་སྐྱིད་སྡུག་གཟིགས་ཏེ་ཨ་ཙི་ཅིག་ཕབ་ས་ཅིག་གནང་སྦེ་ཏེ་གནང་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ང་བཅས་ད་ལྟོ་ཨ་ནེ་སྦེ་ར་ང་བཅས་ཡང་རེ་ཆ་རེ་བ་དེ་སྦེ་ར་བསྐྱེད་དེ་ཡོད་ལགས། འབྲུག་ལུ་ཡོངས་འབྲེལ་གྱི་སྤྱི་འཐུས་འདི་རྒྱ་གར་དང་ཕྱདཔ་ད་ཧ་ལམ་གཅིག་གིས་ར་མཐོ་བས། མ་གཞི་གཞུང་གིས་སྤྱི་འཐུས་འདི་མར་ཕབ་འབད་ནི་ཨིན་ཟེར་ཁས་བླངས་འབད་ཡོད་རུང་ད་ལྟོ་དེ་དང་དེ་ཨིན་ཟེརཝ་ཅིག་ག་ནི་ཡང་མིན་འདུག། ཏེ་ང་བཅས་ཚུ་སྤྱི་འཐུས་མར་ཕབ་འབད་འོང་མནོ་སྒུག་སྟེ་ར་ཡོད། पुरा गर्दाखेरि, डाटा हेर्दाखेरि। अनि विच्याट लो, दिले, अनि डाटा लो, दिले भाउचर दिसो चुप्दा ङाचि लु मि आगे दिसो कि दाङपार तिरु मि नेपालु ते आलु बिसुकी चिखा थारेङसा या थिम्पूले फादा फुन्चेलिङ गेलेफु लो चाप्दा दिले ख्र्याक बेब्दा तिरु ङाप्चुकी जि जुङ दिले सुङले अनि बे ङाचि लु पुरा अनि बे कम्ती बेबाचि आचि मा फाप दिकी बे बेबाचि नामे ङा चम्ची लु मे ङाचि जंखा खेची लु मिसे लु नामे सामे फेम्पा हिला। 99 གི་དྲ་ཚགས་བཙུགས་ཏེ་གི་སྦེ་ང་བཅས་ཉིནམ་གཅིག་ལང་མ་ཚུགས་པའི་གི་སྟབས་མ་བདེཝ་ཡང་ཡོད། ཏེ་གཞུང་གིས་དེ་སྦེ་ང་བཅས་ལུ་ཏེ་ཌེ་ཊ་ཅཱརཇ་འདི་མར་ཕབ་བཏང་སྟེ་གི་སྦེ་འགྱོ་བ་ཅིན་གཙོ་བོ་ང་བཅས་ཚོང་རྐྱབ་མི་གི་མི་དེ་ལས་འདི་མ་གཏོགས་ཏེ་ང་བཅས་སློབ་ཕྲུག་ཨ་ལུ་འདི་ཚུ་ལུ་ཡང་ཏེ་ད་རེས་འབདཝ་ད་འདི་ཏེ་མངམ་ར་ཨ་ལུ་འདི་ཚུ་དཔེ་ཆ་ལྟ་ནི་འདི་མོ་བཱའིལ་ནང་ལས་ཕར་ལྟཝ་ནེཊ་ནང་ལས་འཚོལ་བའི་སྒང་ལས་ཏེ་ག་ར་ལུ་ཕན་བདེ་མ་པ་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འབདཝ་ད་འདི་ག་ར་གིས་སྤྲོ་སྟེ་ར་ཡོད། ཨ་ནི་གི་ཐད་ཁར་ཟད་འགྲོ་མངམ་འགྱོ། ཨ་ནི་སྦེ་སྟབས་མ་བདེཝ་འདི་ཨ་ནེ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་གནད་དོན་གྱི་ཐད་ཁར་གྲོས་ཐག་འདི་མགྱོགས་པ་ར་བཅད་ནི་བཟུམ་ཅིག་ཡོད་རུང་ནམ་ཐོན་འོང་ག་གི་ཐད་ཁར་ད་ལྟོ་ཡང་ཧིང་སངས་ས་ཅིག་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་རྩེ་ལུ་སྦེ་ན་གཞོན་འདི་ཚུ་གི་དོན་ལས་བདུན་ཕྲག་གཅིག་གི་རིང་ལུ་ཅེསི་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་སྦྱོང་བརྡར་འདི་ཝི་མེན་ཀེན་ཌི་ཌེཊ་མཱསི་ཊར་གྱི་ངོས་འཛིན་ཐོབ་ཡོད་མི་ཨ་ཤ་ལིམ་བུ་གིས་བྱིན་དོ་ཡོདཔ་ད་མོ་ར་འདི་བཟུམ་གྱི་ངོས་འཛིན་ཐོབ་མི་འབྲུག་པའི་གི་ཨམ་སྲུ་དང་པ་ཅིག་ཨིན་པས། ཏེ་སྦྱོང་བརྡར་འདི་ལས་བརྟེན་ཏེ་སྦེ་ན་གཞོན་འདི་ཚུ་གི་རྒྱུད་ལུ་མནོ་བསམ་བཏང་ཐངས་དང་གྲོས་ཐག་བཅད་ནི་གི་རིག་རྩལ་འདི་ཚུ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནོ། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་གི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ཏེ་ས་དང་དབུལ་པོ་ལ་དོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཧིང་ས་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12པའི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་འདི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཧིང་ས་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་སྐྱེ་ཤི་སྨན་ཐོ་བཙུགས་ནི་དེ་བཟུམ་སྦེ་ཞིང་ཁར་སོན་བཏབ་ནི་དང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལོ་གི་རྩིས་སྟོན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་བསྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་ཁྱད་པར་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་རྨ་ཆུ་Tours and Trek གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསང་མཆོད་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀ་སྦུག་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་བདུན། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གཉིས་པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་ལྕང་གསར་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམས་Tours and Travel དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་གཉིས་པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགྱོནམ་པོ་དང་གཅིག་ཁར་176011351དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་*2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་*2343434དང་ཐད་ཀར་ཨང་112་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་བཞི་པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་ཁྱད་པར་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་བསྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། འབྱོན་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་1761135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུ་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་7། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་2པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུ་ཀ་ཝང་བྱང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུར་སི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡར་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་112་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེ་རེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཤོས་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་བལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར། ད་ ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གི་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གི་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གི་སྦེ་འདི་གི་རྗེས་སུ་འབྲངས་ཏེ་གི་སྦེ་ད་ང་བཅས་ར་ད་རེས་གཟའ་སྐར་རྩི་ཚུལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་དོ་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གི་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གི་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གི་སྦེ་གཟའ་ཨ་ནི་ཡང་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གི་སྦེ་ཏེ་བརྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ར་ཕན་པ་ཡོད་པས། ཏེ་འདི་མ་བརྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གི་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གི་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གི་སྦེ་ད་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་ཏེ་མ་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གི་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གི་སྦེ་ད་མི་དགོ་ཟེར། ད་ཨ་ནི་སྦེ་བཤདཔ་ཨིན་པས། ཏེ་ལོག་སྟེ་མ་ཏེ་ཨ་ནི་ཚུ་འགྲིབ་སྟེ་གི་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིནམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིནམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གི་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉིམ་ཉི་མ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཟེར། དེ་ལས་ཉིམ་འདི་ཕར་འཛུལ་ཏེ་གི་སྦེ་ལོག་བདེན་པའི་ཉིམ་འདི་ཕར་འཛུལ་ཏེ་གི་སྦེ་ད་རུང་ཚར་གཅིག་ཕྱི་རུ་ཡར་སོཔ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་ལྕགས་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་མས་ལགས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ ལྷག་པ་ཕུར་བུ་ལ་སོགས་རིམ་པ་བཞིན་དུ་བཀལ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་བཀལ་ཏེ་གི་སྦེ་ཏེ་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་ཚུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་རྙིང་མ་རྙིང་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད། སྔ་རྗེས་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་སྔ་རྗེས་ཐ་མ་ད་དུས་མ་རྙིང་མ་རྙིང་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་སྒང་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནེམ་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གི་སྦེ་ལོ་གསརཔ་ཟེར་བརྩིཝ་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་དེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་རྩིས་འོང་། ཟླཝ་11པའི་ཚེས་1ལས་ར་རྩིས་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་འགོ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11པ་འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་གནམ་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་བཀོད་ནི་ཡོད་ཟེར་ཞུ་ནི། དེ་ལས་ཟླཝ་12པ་འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12པ་ནང་ཡང་མི་ཕོག་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གོ་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་གཞུང་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཁོ་ཤུལ་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩིས་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་ཅིག་ཡོད་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩིས་པ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་རྣ་བར་ལ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་ནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་ཟླ་སྒྲིལ་མི་རྗེ་ཟླ་སྒྲིལ་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན་ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་དེ་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག་དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོ་ན་རྩིསཔ་ཚུ་གིས་ཨ་ནི་སྦེ་བཏོན་བཏོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་ལོ། ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་དྲག་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོ་པས་མས་ཟེར་ཞུ་ནི། ཏེ་ཨིན་དེ་ག་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར་ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གིས་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་མེད་ཟེར་ཞུ་ནི་ལགས། ད་དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ཨ་རྟག་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་དེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་འབད་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་ཏོ་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རོགས་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནོད་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གིས་སྦེ་ད་རོགས་ད་རྩིས་དཔོན་སློབ་དཔོན་ཅིག་རོགས་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གིས་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གིས་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གིས་སྦེ་ར་དེ་སྦེ་བསྐྱལ་དགོཔ་སྦེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་ཡང་རྒྱས་པས། དེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གིས་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ཏེ་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་འདི་ནང་དོ་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གིས་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གིས་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གིས་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གིས་སྦེ་བཟོ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས་སོ་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ་ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གིས་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50་ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ད་ཨ་ནི་འབད་བ་ཅིན་ད་བདུད་ཀྱི་མཐུ་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག་ད་ག་དེ་མང་མང་བགྱང་ནི། དེ་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ་འདི་ཚུ་ག་དེ་མང་མང་བགྱང་། ད་དེ་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་ཐུབ་ཐུབ་སྦེ་མ་རྒྱས་རྒྱསཔ་སྦེ་ཕུལ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་ཟེར་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ད་ཧེམ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་སྒྲོལ་མས་སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ག་དེ་དྲག་དྲག་ཕུལ། ད་དེ་བཟུམ་སྦེ་ད་རང་གི་ལྷ་གནས་ཁང་དང་འཁྲིལ་ཏེ་གིས་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། དེ་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གིས་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་ ཏེ་འདི་གིས་འཐུས་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ཟླ་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རིས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ཟླ་ན་འདི་འབད་བ་ཅིན་ད་རེས་ཟླཝ་11འདི་ཟླ་ན་ཨིན། ལགས། ཏེ་ཟླ་ན་ནང་ལས་ད་རེས་ད་ཚེས་10ཚུན་ཚོད་ཟླ་ན་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ཟླ་ན་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ཟླ་ན་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ཟླ་ན་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ཟླ་ན་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་དགོ་པས། ཏེ་ང་བཅས་བསྐུལ་མ་ཚུ་ཡང་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་ཏེ་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ཟླ་ན་ནམ་ཕོགཔ་ཨིན་ན་འདི་ཚུ་གི་ད་ཟླ་ན་གི་སྐབས་ལུ་ཟླ་ན་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་སྟོན་ཏེ་གི་སྦེ་ད་ཨ་ནི་སྦེ་ད་སང་ཕོད་ཀྱི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་ད་ང་བཅས་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་སྦེ་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེན་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དེ་འབད་ཞུ་རུང་ཡང་ཟླ་ན་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེན་ཀུན་རྟོག་མེན་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་དེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། སོ། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོདཔ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གི་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞགཔ་ཨིན་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེན་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ད་རུང་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རུང་ཆོས་ཉིད་ཀྱི་དོན་རྟོགས་མི་ཚུགས་པ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་འདི་ལས་བརྟེན་ཏེ་གི་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞགཔ་ཨིན་ཟེར་ཨ་ནི་སྦེ་ཤེས་པས་མས་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གི་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་ གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོཔ་ཨིན་ལགས། ལགས། ད་ལོ་ད་གནམ་ལོ་དེམ་ལུག་འོང་དགོཔ་ཨིན། ཨིན་རུང་གནམ་ལོ་སྟག་སྦེ་དབུལ་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གི་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུངས་ཐང་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ་ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་ཨ་ནི་ད་ཁྲིད་དེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་མེན། ཏེ་ད་མང་ཤོས་མི་ག་ཅི་སླབ་མས་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་ག་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཡང་ཞིབ་དཔྱད་མཛད་དེ་གི་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་ཞིབ་དཔྱད་མཛད་དེ་གི་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གི་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གི་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གི་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པ་ནང་ལུ་ཧ་ལམ་ཅིག་ང་བཅས་ར་ཨིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཆེན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གི་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གི་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་འདི་ཚུ་རིམ་གྲོ་འདི་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་འདི་འཛེམ་ཚུགས་པ་ཅིན་འདི་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་གིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགོན་པོ་དང་གཅིག་ཁར་1761135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562་དང་ཀླད་ཀོར་23226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་བདུན། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55 ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13 ལས་20 གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་2 པའི་སྤྱི་ཚེས་14 གི་དྲོ་པ་ཆུ་ཚོད་9 ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་ལྕང་གསར་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུར་སི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2 པའི་སྤྱི་ཚེས་25 དྲོ་པ་ཆུ་ཚོད་11 གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434 དང་ཐད་ཀར་ཨང་112 ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4 པའི་སྤྱི་ཚེས་7 ལས་28 ཚུན་ཉིན་གྲངས་22 ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2 པའི་སྤྱི་ཚེས་3 ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2 པའི་གི་སྤྱི་ཚེས་17 གི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2 པའི་སྤྱི་ཚེས་4 གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6 ལས་8 ཚུན་ཚེས་10 ཉིནམ་གསུམ་གྱི་རིང་ལུ་པད་གླིང་གིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4 པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2 པའི་སྤྱི་ཚེས་3 ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་7། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55 ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13 ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་2པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་ལྕང་གསར་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུརསི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139 དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་20ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་འབྲུག་མི་ཚུ་གིས་མགོན་པོ་དང་གཅིག་ཁར་1761135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་112ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཆོས་ཁྲིམས་རྣམ་པ་གསུམ་ལུ་བཀྲ་ཤིས་ལེགས་དར་གནང་ཡོདཔ་ཨིན་པས། མི་འདི་ཚུ་གཞུང་གི་ཡོངས་འབྲེལ་གྱི་སྤྱོད་འཐུས་འདི་ཚུ་མར་ཕབ་འབད་ནི་ལུ་སྒུག་པའི་བསྒང་ར་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ད་རེས་སྔར་སྲོལ་འབུལ་བ་ཕུལ་བའི་གི་ཉིནམ་དང་འབྲེལ་ཏེ་སྦེ་སྤུ་ན་ཁ་རྫོང་ནང་སྦེ་ཆོས་ཁྲིམས་རྣམ་པ་གསུམ་ལུ་བཀྲ་ཤིས་ལེགས་དར་འདི་ཚུ་གནང་ནུག། ཏེ་ཆོས་ཁྲིམས་རྣམ་པ་གསུམ་འདི་སྐུ་དྲུང་ཚོགས་ཆེན་དང་སྐུ་དྲུང་ཤར་དེ་ལས་སྐུ་དྲུང་སྤ་རོ་འདི་ཚུ་ཨིན་མས། དབང་འདུས་ཕོ་བྲང་རྗེ་ནང་རྒེད་འོག་ལས་སྐྱེས་ལོ་41ལང་མི་དབང་ཕྱུག་རྡོ་རྗེ་འདི་སྐུ་དྲུང་ཤར་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་6ལས་དགེ་སློང་ནང་འཛུལ་ཏེ་རྗེ་མཁན་ཁྲི་རབས་69པ་ལས་རབ་བྱུང་སྡོམ་པ་ཞུ་ནུག། ད་རུང་ཁོ་གིས་ལེགས་བཤད་འབྱུང་གནས་བཤད་གྲྭ་ནང་སྦེ་ཞིང་གཤེགས་སྒྲ་སློབ་ཀུན་ལེགས་རྒྱལ་མཚན་དང་ད་རེས་ཀྱི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལས་ཆོས་ཚུ་ཞུ་ཡོདཔ་ཨིན་མས། དེ་བཟུམ་སྦེ་ཁོ་གིས་དབྱར་གཞུག་སློབ་གྲྭ་ནང་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་དེ་གཞུང་བུ་འབྲེལ་ནང་ཡང་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་ནང་འཆམ་གྱི་སློབ་དཔོན་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་སྟོད་པའི་ས་རྒེད་འོག་ལས་སྐྱེས་ལོ་39ལང་མི་ཀུན་དགའ་ཚེ་རིང་འདི་ཐིམ་ཕུག་གི་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་གཏོགས་མི་སློབ་དཔོན་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་12ལས་སྤུ་ན་ཁ་རྫོང་ནང་དགེ་སློང་སྦེ་འཛུལ་ཏེ་ཤེས་ཡོན་སྦྱངས་ཚར་བའི་ཤུལ་མ་སྐྱབས་རྗེ་མཆོག་དང་རྗེ་མཁན་ཁྲི་རབས་68པ་དེ་ལས་རྡོ་རྗེ་སློབ་དཔོན་བརྩིས་ཏེ་བླམ་སློབ་དཔོན་ཚུ་ལས་ལུང་དང་ཆོས་ཚུ་ཞུ་ནུག། ཏེ་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་ཤར་པ་ལས་སྐྱེས་ལོ་38ལང་མི་ཕུརབ་ཚེ་རིང་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་བུ་འབྲེལ་ནང་ལྷུང་འཛིན་པ་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་གཞུང་གྲྭ་ཚང་དང་ལེགས་བཤད་འབྱུང་གནས་བཤད་གྲྭ་ནང་སྦྱངས་ཡོདཔ་ཨིན་མས། ད་རུང་ཁོ་གིས་ཞིང་གཤེགས་རྗེ་མཁན་དང་ད་རེས་ཀྱི་རྡོ་རྗེ་སློབ་དཔོན་དེ་ལས་གྲུབ་དབང་ཀརྨ་འགྱུར་མེད་ལས་ཆོས་ཚུ་ཞུ་ནུག། ཏེ་གཞུང་གྲྭ་ཚང་གི་ཆོས་ཁྲིམས་རྣམ་གསུམ་འདི་ལོ་ལྟར་བཞིན་དུ་རང་ཟླ་12པའི་ཚེས་1ལུ་སྔར་སྲོལ་འབུལ་བ་ཕུལ་བའི་ཉིནམ་དང་འབྲེལ་བསྐོ་བཞག་གནང་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ད་ལས་ཕར་སྤྱི་ལོ་2023སྤྱི་ཟླ་9པའི་གི་ནང་ལུ་སྒོ་འབྱེད་འབད་ཡོད་མི་གི་འགྲུལ་ཡུལ་ཚེ་སྲོག་ཉེན་བཅོལ་གྱི་ལས་རིམ་འདི་མཚམས་འཇོག་འབད་ནི་སྦེ་གྲོས་ཐག་བཅད་མི་གི་ཐད་ཁར་མི་འདི་ཚུ་དཔུང་བཀམ་སྟེ་འབད་འདུག། ཏེ་དེ་ལས་རིམ་འདི་ནང་ལུ་ཉེན་བཅོལ་འབད་མི་འདི་ཚུ་དང་འཁྲིལཝ་ད་ལུ་ལས་འཛིན་གྱི་ཁ་ཐུག་ལས་གོ་བརྡ་འདི་ཚུ་མི་སྤེལ་དོ་ཡོདཔ་མ་ཚད་དྭངས་གསལ་ཅིག་མིན་ནུག་ཟེར་བཤད་ཅི། ཏེ་ཉེན་བཅོལ་ལས་རིམ་འདི་ན་ཧིང་སྤྱི་ཟླ་4པའི་གི་སྤྱི་ཚེས་25ལས་མཚམས་འཇོག་འབད་དེ་སྦེ་བཞག་ནུག། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་ཨ་ལོ་འདི་ཚུ་ལུ་ཏེ་ཁྲིམས་དང་རྒྱབ་འགལ་འགྱོ་མི་གི་གནད་དོན་འདི་དུམ་གྲ་ཅིག་ཏེ་ཡར་སེང་སོང་སྟེ་ཡོདཔ་ཨིན་པས། ཏེ་གནད་དོན་མང་ཤོས་ཅིག་ར་ཆང་དང་སྨྱོ་རྫས་འདི་ཚུ་སྤྱོད་མི་ལས་བརྟེན་ཏེ་སྦེ་ཐོན་ཡོདཔ་ཨིན་པས། ཨིན་རུང་ཏེ་མཁས་མཆོག་འདི་ཚུ་གིས་སླབ་མི་ནང་ལུ་དེ་སྦེ་བྱ་ངན་ཡར་སེང་འགྱོ་མི་འདི་ཨ་ལོ་འདི་ཚུ་གི་དཀའ་ངལ་མེན་པར་གནས་སྟངས་འདི་ཚུ་ཧ་གོ་དགོཔ་དང་དུས་ཚོད་ཁར་ལུ་ཏེ་ཐབས་ལམ་འདི་ཚུ་སྟོན་དགོཔ་འདུག་ཟེར་ཨིན་མས། གཞུང་གི་ཡོངས་འབྲེལ་གྱི་སྤྱོད་འཐུས་འདི་ཚུ་མར་ཕབ་འབད་མི་གི་ཐད་ཁར་ལུ་ཏེ་ད་རེས་ལཱ་འདི་ཚུ་འབད་ག་ར་ཡོདཔ་ལས་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་པས། ཏེ་གཞུང་གི་བཙག་འཐུ་གི་བཀོད་སྒྲིག་གི་སྐབས་ལུ་ཡོངས་འབྲེལ་གྱི་སྤྱོད་འཐུས་འདི་ད་རེས་དང་ཕྱདཔ་ད་ལུ་བརྒྱ་ཆ་50དེ་ཅིག་གིས་མར་ཕབ་འབད་ནི་ཟེར་ཁས་བླངས་འབད་མི་འདི་རྒྱ་གར་གྱི་སྤྱོད་འཐུས་དང་གཅིག་ཁར་ལུ་འདྲན་འདྲ་ཨིན་པས། ཡོངས་འབྲེལ་གྱི་སྤྱོད་འཐུས་ཚུ་མར་ཕབ་འབད་ནི་གི་ཐད་ཁར་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ཡན་ལག་ཚོགས་ཆུང་གིས་འབྲུག་གཞུང་འཕྲུལ་རིག་ལས་སྡེ་ལས་ཁྱད་རིག་གི་རྒྱབ་སྐྱོར་ལེན་ཏེ་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཨིན་རུང་ཡན་ལག་ཚོགས་ཆུང་དེ་གིས་ལཱ་གི་གནས་ཚུལ་གྱི་སྐོར་ལས་བརྡ་དོན་ག་ནི་ཡང་བྱིན་མ་བཏུབ་ཨིན། ཏེ་དང་ཞག་གི་སྤྱི་ཚོགས་ནང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་སྤྱོད་འཐུས་མར་ཕབ་འབད་ནི་གི་ཐད་ཁར་མཐའ་དཔྱད་ཀྱི་གྲོས་ཐག་དེ་ན་ཧིང་ལོ་མཇུག་མ་བསྡུ་ཁམས་ཅིག་ཁར་བཏོན་ཚུགས་པའི་རེ་བ་ཡོད་ཟེར་ཞུ་ཡོདཔ་ཨིན། ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་མི་ཚུ་དང་འཁྲིལཝ་ད་ད་རེས་ཁོང་ཆ་ཁྱབ་གཞུང་གི་གྲོས་ཐག་ལུ་སྒུག་པའི་བསྒང་ར་ཡོད་ཟེར་བཤད་ཅི། གཞུང་གིས་ད་ཁོང་གིས་ཧེ་མ་ཡང་ཏེ་ཁོང་ར་ཡང་ཁས་བླངས་དམ་བཅའ་ནང་འདུག། ཏེ་ད་ལྟོ་འབད་རུང་ཏེ་ཁོང་གིས་ཏེ་ཨ་ཙི་ཅིག་ཏེ་མར་ཕབ་རྐྱབ་སྦེ་ཨ་ནི་བྱིན་པ་ཅིན་ཏེ་ང་བཅས་ཀྱི་མི་ཉམ་ཆུང་འདི་ཚུ་ལུ་ཨ་ལུ་འདི་ཚུ་ལུ་གྲྭ་ཚང་བཙུགས་མ་ཚུགས་མི་འདི་ཚུ་ཨ་ནི་ཚུ་ལུ་འདི་གནམ་མེད་ས་མེད་ཕན་པ་ཅིག་འོང་ནི་མས་ཟེར་ང་གིས་ཏེ་དེ་སྦེ་མནོཝ་མས་ལགས། ཏེ་ང་བཅས་ཡང་ཏེ་གཞུང་གིས་ཏེ་ཨ་ནེ་སྦེ་སྐྱིད་སྡུག་གཟིགས་ཏེ་མི་སེར་ཉམ་ཆུང་འདི་ཚུ་ལུ་སྐྱིད་སྡུག་གཟིགས་ཏེ་ཨ་ཙི་ཅིག་ཕབ་ཆ་ཅིག་གནང་སྦེ་ཏེ་གནང་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ང་བཅས་ད་ལྟོ་ཨ་ནེ་སྦེ་ར་ང་བཅས་ཡང་རེ་ཆ་རེ་བ་དེ་སྦེ་ར་བསྐྱེད་དེ་ཡོད་ལགས། ད་བྷུ་ཊཱན་མེ་ཌ། འབྲུག་ལུ་ཡོངས་འབྲེལ་གྱི་སྤྱོད་ཚད་འདི་རྒྱ་གར་དང་ཕྱདཔ་ད་ཧ་ལམ་གཅིག་གིས་ར་མཐོ་བས། མ་གཞི་གཞུང་གིས་སྤྱོད་ཚད་འདི་མར་ཕབ་འབད་ནི་ཨིན་ཟེར་ཁས་བླངས་འབད་ཡོད་རུང་ད་ལྟོ་དེ་དང་དེ་ཨིན་ཟེརཝ་ཅིག་ག་ནི་ཡང་མིན་འདུག། ཏེ་ང་བཅས་ཚུ་སྤྱོད་ཚད་མར་ཕབ་འབད་འོང་མནོ་སྒུག་སྟེ་ར་ཡོད། པུ་ར་ཀར་ད་ཁི་རི་ཌེ་ཊ་ཧེར་ད་ཁི་རི། ཨ་ནི་ཝི་ཅེཊ་ལུ་དེ་ལས་ཨ་ནི་ཌེ་ཊ་ལུ་དེ་ལས་བའུ་ཅར་འདི་ཚུ་བཙུགསཔ་ད་ང་བཅས་ལུ་མི་ཨ་གེ་འདི་ཚུ་གིས་དང་པ་ར་ཏི་རུ་མེད། གཉིས་པ་ལུ་ཏེ་ཨ་ལུ་བུ་ཚུ་གིས་གཅིག་ཁར་ཐག་རིང་ས་ཡར་ཐིམ་ཕུག་ལས་ཕར་ད་ཕུན་ཚོགས་གླིང་དགེ་ལེགས་ཕུག་ལུ་རྐྱབ་ད་དེ་ལས་ཁྲག་འབེབས་ད་ཏི་རུ་50ཁི་ཅིག་བྱུང་། དེ་ལས་གཞུང་ལས་ཨ་ནི་སྦེ་ང་བཅས་ལུ་པུ་ར་ཨ་ནི་སྦེ་ཀོམ་ཏི་འབད་བ་ཅིན་ཨ་ཙི་མར་ཕབ་སྟེ་གི་སྦེ་འབད་བ་ཅིན་ང་ནཱ་ང་ཙམ་ཅིག་ལུ་མེན་ང་བཅས་རྫོང་ཁག་ཁལ་གཅིག་ལུ་མི་སེར་ལུ་གནམ་མེད་ས་མེད་ཕན་པ་ཡོད་ལགས། 99གི་གྲྭ་ཚང་བཙུགས་ཏེ་གི་སྦེ་ང་བཅས་ཉིནམ་གཅིག་ལང་མ་ཚུགས་པའི་གི་སྟབས་མ་བདེཝ་ཡང་ཡོད། ཏེ་གཞུང་གིས་དེ་སྦེ་ང་བཅས་ལུ་ད་ཌེ་ཊ་ཅཱརཇ་འདི་མར་ཕབ་བཏང་སྟེ་གི་སྦེ་འགྱོ་བ་ཅིན་གཙོ་བོ་ང་བཅས་ཚོང་རྐྱབ་མི་གི་མི་དེ་ལས་འདི་མ་གཏོགས་ཏེ་ང་བཅས་སློབ་ཕྲུག་ཨ་ལུ་འདི་ཚུ་ལུ་ཡང་ཏེ་ད་རེས་འབདཝ་ད་འདི་ཏེ་མངམ་ར་ཨ་ལུ་འདི་ཚུ་དཔེ་ཆ་ལྟ་ནི་འདི་མོ་བཱའིལ་ནང་ལས་ཕར་ལྟཝ་ནེཊ་ནང་ལས་འཚོལ་བའི་སྒང་ལས་ཏེ་ག་ར་ལུ་ཕན་བདེ་མ་པ་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འབདཝ་ད་འདི་ག་ར་གིས་སྤྲོ་སྟེ་ར་ཡོད། ཨ་ནི་གི་ཐད་ཁར་ཟད་འགྲོ་མངམ་འགྱོ། ཨ་ནི་སྦེ་སྟབས་མ་བདེཝ་འདི་ཨ་ནེ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་གནད་དོན་གྱི་ཐད་ཁར་གྲོས་ཐག་འདི་མགྱོགས་པ་ར་བཅད་ནི་བཟུམ་ཅིག་ཡོད་རུང་ནམ་ཐོན་འོང་ག་གི་ཐད་ཁར་ད་ལྟོ་ཡང་ཧིང་སངས་ས་ཅིག་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་རྩེ་ལུ་སྦེ་ན་གཞོན་འདི་ཚུ་གི་དོན་ལས་བདུན་ཕྲག་གཅིག་གི་རིང་ལུ་ཅེསི་ཀྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་ལྷོདཔ་ཨིན་པས། ཏེ་སྦྱོང་བརྡར་དེ་ཝི་མེན་ཀེན་ཌི་ཌེཊ་མཱསི་ཊར་གྱི་ངོས་འཛིན་ཐོབ་ཡོད་མི་ཨ་ཤ་ལིམ་བུ་གིས་བྱིན་དོ་ཡོདཔ་ད་མོ་རའི་དེ་བཟུམ་གྱི་ངོས་འཛིན་ཐོབ་མི་འབྲུག་པའི་གི་ཨམ་སྲུ་འདི་ཚུ་གི་གྲས་ལས་དང་པ་ཅིག་ཨིན་པས། ཏེ་སྦྱོང་བརྡར་འདི་ལས་བརྟེན་ཏེ་སྦེ་ན་གཞོན་འདི་ཚུ་གི་རྒྱུད་ལུ་མནོ་བསམ་བཏང་ཐངས་དང་གྲོས་ཐག་བཅད་ནི་གི་རིག་རྩལ་འདི་ཚུ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཆོས་ཁྲིམས་རྣམ་པ་གསུམ་ལུ་བཀྲ་ཤིས་ལེགས་དར་འདི་ཚུ་གནང་ནུག། མི་འདི་ཚུ་གཞུང་གི་ཡོངས་འབྲེལ་གྱི་སྤྱོད་འཐུས་འདི་ཚུ་མར་ཕབ་འབད་ནི་ནང་ལུ་སྒུག་པའི་བསྒང་ར་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་སྦེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་2གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ས་དང་དབུལ་པོ་ལ་གདོང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12པའི་གི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་སྐྱེ་ཤི་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལོ་གི་རྩིས་སྟོན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་གིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་ཁྱད་པར་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་རྨ་ཆུ་Tours and Trek གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་བདུན། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གཉིས་པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་ལྕང་གསར་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུར་སི་ཨེནཌ་ཊེ་ཝེལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139 དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་གཉིས་པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགོན་པོ་དང་གཅིག་ཁར་176-1135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་*2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་112་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་བཞི་པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་ཁྱད་པར་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་གིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་17651དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་བདུན། དེ་ལས་ཚེམ་བཟོ་ནང་ལུ་ས་སྟོང་10བརྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་2པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་ལྕང་གསར་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམས་ཊུརསི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་112ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེ་རེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་སུ་ཐོན་ཨིན་པས་ཟེར། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ར་སའི་ཁུངས་གསལ་གྱི་ལས་རིམ་ནང་ལུ་དོན་ཚན་ག་ཅི་གདམ་ཁ་རྐྱབ་སྟེ་ཡོདཔ་སྨོ་ཟེར་བ་ཅིན་ས་གནས་གཞུང་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་ས་གནས་གཞུང་འདི་ཁག་ག་དེམ་ཅིག་ཆེཝ་ཨིན་ན་ང་བཅས་ར་ག་ར་གིས་ཤེས་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་ད་རེས་ས་གནས་གཞུང་གི་འཆར་གཞི་13པའི་གི་ལས་སྣ་ཚུ་འགོ་བཙུགས་འབདཝ་ད་ལུ་འཆར་གཞི་13འདི་ག་དེ་སྦེ་འགྱོ་དོ་ག་དང་དེ་ལས་སྤྱིར་བཏང་ནཱ་ལས་ཕར་གྱི་དུས་ཚོད་དང་འཁྲིལ་འཁྲིལ་གྱི་འགྱུར་བ་ཚུ་ས་གནས་གཞུང་ནང་ལུ་ག་ཅི་ར་འོང་དགོཔ་ཡོད་ག་ནི་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་གི་དོན་ལུ་ས་གནས་གཞུང་ཟེརཝ་ད་ལུ་ང་བཅས་རྒེད་འོག་205འདུག། དེ་ལས་རྫོང་ཁག་81། དེ་ལས་རྫོང་ཁག་ཚོགས་འདུ་འབདཝ་ད་ལུ་ད་རིས་བཟུམ་ཅིག་འབད་བ་ཅིན་ས་གནས་གཞུང་ག་ར་གི་ངོ་ཚབ་སྦེ་འཐུསཔ་སྦེ་ཏེ་ཡོངས་སུ་རྫོགས་པ་ལུ་ང་བཅས་ཀྱིས་གོ་སྐབས་ཞུ་སྟེ་གི་སྦེ་འོད་ཟེར་གཅིག་པའི་གི་ས་གོ་ནང་བཅར་ཏེ་གི་སྦེ་གོ་སྐབས་ལོག་ཤུལ་ལས་ཞུ་དགོ་ནི་མས། ད་རིས་བཟུམ་ཅིག་འབད་བ་ཅིན་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ནི་ང་ར་གིས་སྐུ་མགྲོན་སྦེ་ཞུ་སྟེ་གི་སྦེ་ཡོད་ཟེར། ཨ་ནི་གི་དུས་ཚོད་བཏོན་ད་རེས་ར་སའི་ཁུངས་གསལ་གྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཡོད་ཟེར། ད་དང་པ་ར་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ ན་ཧིང་འཆར་གཞི་13འདི་སྤྱི་ལོ་2024སྤྱི་ཟླ་བདུན་པ་ལས་འགོ་བཙུགས་འབདཝ་ད་ལུ་བཙུགས་ཏེ་དེ་ལས་འབྲེལ་བ་ཡོད་པའི་གི་གཞུང་ལྷན་ཁག་མང་རབས་ཅིག་དང་གཅིག་ཁར་ང་ར་འཆར་གཞི་13འདི་དོན་ཚན་གདམ་ཁ་རྐྱབ་སྟེ་གི་སྦེ་འདི་གུ་གྲོས་བསྡུར་འབད་ནི་གི་གོ་སྐབས་མ་ཧེང་བཟུམ་ཅིག་ཐོབ་ཅི་ལགས། ག་ལས་ལ་ཉན་ད་རུང་འཆར་གཞི་13འདི་གཞན་དང་མ་འདྲཝ་ཅིག་ཡོད་ཟེར་ག་ར་གིས་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁ་ཐུག་ལས་འབད་བ་ཅིན་འཆར་གཞི་13འདི་འདས་པའི་གི་འཆར་གཞི་ཚུ་དང་ཕྱདཔ་ད་ལུ་གཞན་དང་མ་འདྲ་བའི་གི་ཁྱད་ཆོས་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར་མི་ཅིག། ལགས། ད་ད་རིས་ཏེ་དང་པ་ར་ཏེ་ང་བཅས་སྤ་རོ་དང་ཏེ་ཐིམ་ཕུག་གཉིས་ནང་ལུ་ཏེ་རྒྱང་མཐོང་གི་ནང་ལུ་ཏེ་འབོ་གནང་མི་འདི་ལུ་ང་བཅས་ངེ་གི་ཁ་ཐུག་ལས་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་མ་པ་ཏེ་ད་ང་བཅས་ར་འཆར་གཞི་13པ་དང་ཏེ་12གི་བར་ན་ལུ་ཏེ་མ་འདྲཝ་འདི་ཏེ་ག་ཅི་ཡོད་ག་ཟེར་བའི་གི་ཏེ་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ཏེ་མ་གཞི་ང་བཅས་ར་འཆར་གཞི་12པ་གི་ཐད་དུ་ལྷོད་ས་ལུ་འདི་ཏེ་ང་བཅས་འཆར་གཞི་12པ་འདི་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་ཏེ་བརྩམས་ཏེ་སྦེ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་ར་འབད་རུང་ཏེ་ད་འཆར་གཞི་13པ་གི་འདི་གི་ཐད་དུ་ལྷོད་ས་ལུ་ཏེ་མ་པ་ཧ་ལམ་མ་འདྲཝ་ཅིག་དང་གནམ་མེད་ས་མེད་འགྱུར་བ་སྦོམ་ཅིག་འདི་ཏེ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་གི་འདི་ང་བཅས་ཀྱི་ཏེ་འཆར་གཞི་12པ་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་གི་སྦེ་ཏེ་དེ་དང་འཁྲིལ་ཏེ་གི་སྦེ་ཏེ་བརྩམས་ཏེ་སྦེ་ཕྱག་ལཱ་གནང་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ད་འཆར་གཞི་13པའི་གི་ནང་ལུ་ཏེ་མ་འདྲཝ་ཟེར་སླབ་སྟེ་འབད་ས་ཅིག་རུང་ཏེ་ད་ང་བཅས་ར་འཆར་གཞི་13པ་འདི་ཏེ་ད་ག་དེ་སྦེ་བརྩམས་ཏེ་ཡོད་གོ་ཟེར་བ་ཅིན་ཏེ་ཁག་ཆེ་ཤོས་འདི་ཏེ་ད་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་ཏེ་འཆར་གཞི་13པ་འདི་ཏེ་རྒྱལ་ཁབ་ནང་ལུ་ཏེ་འོང་འབབ་ཆུང་བ་སྦེ་ཡོད་མི་འདི་ད་ལས་ཕར་ད་འཆར་གཞི་13པ་གི་ནང་ལུ་ཏེ་འོང་འབབ་ཆེ་བ་གུ་ལུ་ཡར་སེང་རྐྱབ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་འདི་འཆར་གཞི་འདི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་བརྩམས་པའི་གི་སྐབས་ལུ་ཏེ་དེ་ནང་ལུ་ང་བཅས་ར་དམིགས་གཏད་ཁག་ཏེ་ལེ་ཤ་ཅིག་ཡོད་པའི་གི་ནང་ལས་ཏེ་ཁག་བདུན་དེ་ཅིག་ཁག་ཆེ་ཤོས་ཏེ་ཁག་བདུན་དེ་ཅིག་གུ་གཞི་བཞག་སྟེ་གི་སྦེ་ཏེ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་ཏེ་དང་པ་ཁག་ཆེ་ཤོས་འདི་ཏེ་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་འདི་ཏེ་གཙོ་བོ་ཆེ་ཤོས་ཅིག་ཏེ་འདི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གོང་འཕེལ་འདི་ཏེ་མ་འགྱོ་འདྲཝ་ཅིག་འབད་བ་ཅིན་མ་བཏངམ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་ག་དེམ་ཅིག་ར་ཏེ་བརྩམས་ཏེ་འབད་རུང་ལཱ་ག་ཅི་ར་འབད་དེ་འབད་རུང་ཁག་ཆེ་ཤོས་འདི་དཔལ་འབྱོར་ཨིན་པ་ལས་བརྟེན་ཏེ་གི་སྦེ་དཔལ་འབྱོར་འདི་གོང་འཕེལ་བཏང་ནི་གི་དོན་ལུ་ཏེ་ཐབས་ལམ་སྟོན་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་འཁྲིལ་ཏེ་གི་སྦེ་ཏེ་ད་གཉིས་པ་གི་ནང་ལུ་འབད་བ་ཅིན་ཏེ་ང་བཅས་ར་ཤེས་རིག་གི་སྤུས་ཚད་འདི་ཏེ་ལེགས་བསྒྱུར་དང་ལེགས་ཤོམ་སྦེ་ཏེ་བསྒྱུར་བཅོས་འབད་དེ་གི་སྦེ་འདི་སྤུས་ཚད་དང་ལྡནམ་སྦེ་ཏེ་མ་འོངས་པ་ལུ་ང་བཅས་ར་གི་ཏེ་རྒྱལ་ཁབ་ཀྱི་ཏེ་ནོརབུ་ཟེར་རུང་བུ་གཞི་ཟེར་རུང་ག་ཅི་ཟེར་རུང་ཏེ་ན་གཞོན་བུ་ཚ་དང་བུམོ་འདི་ཚུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ཤེས་རིག་སྤུས་ཚད་འདི་ཏེ་སྔར་བ་དྲགཔ་སྦེ་ཏེ་ལེགས་ཤོམ་སྦེ་བཏོན་ཏེ་གི་སྦེ་ཏེ་འདི་འབད་དགོ་པའི་གི་ཏེ་དམིགས་ཡུལ་དང་དམིགས་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། དེ་དང་འཁྲིལ་ཏེ་གི་སྦེ་ང་བཅས་ར་ཏེ་གསོ་བ་གི་འཕྲོད་བསྟེན་འདི་ཚུ་ཡར་རྒྱས་གཏང་དགོ་པའི་གི་དམིགས་གཏད་འདི་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་གསོ་བ་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་འདི་གི་ནང་ཐད་ཉིད་ལས་ཏེ་གསོ་བ་འདི་ཏེ་ད་དུས་རྟག་པར་རྒྱུན་དུ་ར་ཏེ་རྒྱལ་ཁབ་གཞན་ཁ་ལས་རི་ཏེ་ག་ཅི་ར་འབད་དེ་འབད་རུང་དེ་སྦེ་སྡོད་པ་གིས་མི་བཏུབ་པས། ཨ་ནི་གི་མི་སྟོབས་དང་མི་འདི་ཚུ་ག་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལས་ཐོན་ཚུགས་པའི་གི་རྩིས་རྐྱབ་དགོཔ་འདི་ཁག་ཆེ་བས་ལགས། ཏེ་དེ་བཟུམ་སྦེ་ཏེ་ད་ང་བཅས་ར་ཏེ་སྨན་བཅོས་ཀྱི་ཐད་དུ་ལྷོད་ས་ལུ་ཡང་ཏེ་ད་ཕྱི་རྒྱལ་ཁབ་ལུ་ཕར་ཡང་འགྱོ་མ་དགོ་པར་ང་བཅས་ར་གི་རྒྱལ་ཁབ་ནང་འཁོད་ར་ཏེ་འབད་ཚུགས་པའི་གི་ཐབས་ལམ་འདི་ཚུ་ཏེ་སྟོན་དགོ་པའི་གི་ཏེ་དམིགས་པ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ཁྲི་འཛིན་ང་ལྟ་མ་གོ་སྐབས་འཕྲོ་མཐུད་དེ་གི་སྦེ་གོ་སྐབས་དྲི་བ་སོ་སོ་ཞུཝ་ད་ལན་ཚུ་ཁ་སྐོང་སྦེ་གསུངས་ཏེ་བཀའ་དྲིན་བསྐྱང་གནང་ཟེར། ད་ལྟོ་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ད་ནཱ་ལས་འཆར་གཞི་13འདི་བརྩམ་ད་ལུ་གྲོས་བསྟུན་གྱི་རིམ་པ་ནང་ལས་ཕར་ཡང་བཅའ་མར་གཏོགས། དེ་ལས་འཆར་གཞི་བརྩམ་ཐངས་ཀྱི་རིམ་པ་ཁག་དག་པ་ཅིག་གསུངམ་ཨིན་པས་ཟེར། དཔལ་འབྱོར་གོང་འཕེལ་གྱི་ཐད་ལས་འབད་རུང་ང་བཅས་ར་ཤེས་རིག་དང་གསོ་བ་ག་ཅི་གི་ཐད་ཁར་ལས་འབད་རུང་ཧེ་མ་ལས་དམིགས་གཏད་བསྐྱེདཔ་བསྐྱེད་ས་ར་ཨིན་ཟེར། ཨིན་དེ་གིས་སྦེ་འབད་རུང་ཧེ་མ་དམིགས་གཏད་བསྐྱེད་མི་འདི་དང་ད་རིས་དམིགས་གཏད་བསྐྱེད་མི་འདི་ཅོག་ར་འཐདཔ་སྦེ་འབད་རུང་ཕར་ལཱ་འབད་ཐངས་ནང་ལུ་དུམ་གྲ་ཅིག་ཁྱད་པར་ཐོན་དགོ་པས་ཟེར། ག་ཅི་སྨོ་ཟེར་བ་ཅིན་ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་དུས་རབས་གསརཔ་ཐོན་འབདཝ་ད་ལུ་དེ་དང་བསྟུན་བསྟུན་པའི་གི་ཕྱག་ལཱ་གནང་ཐངས་ཚུ་ས་གནས་གཞུང་གིས་ཐུགས་ཁར་བསྣམས་ཏེ་གི་སྦེ་མཛད་དགོ་པས། དེ་གི་དྲི་བ་འདི་ང་ནཱ་ཁྲི་འཛིན་སྤ་རོ་རྫོང་ཁག་གི་ཁྲི་འཛིན་ལུ་སྦེ་ཞུ་དགོ་ནི་མས་ཟེར། ད་འཆར་གཞི་13འདི་ང་བཅས་ར་གིས་མཇལ་ཏེ་འབད་རུང་དམིགས་གཏད་གཞན་དང་མ་འདྲཝ་ཅིག་སྦེ་ར་ཡོད་ཡོད་ཟེར། ཡོད་དགོ་མི་འདི་འཆར་དངུལ་ལས་བཅད་རུང་དམིགས་ཡུལ་ལས་བཅད་ཚུགས་རུང་ག་ར་ལོག་ལྟབ་གསུམ་ལྟབ་སྦེ་རྐྱབ་ནི་གི་རྩིས་ཨིན་པས་པ་ལགས། ཨ་ནི་འབདཝ་ད་ལུ་ དམིགས་ཡུལ་ཨ་ནེམ་ཅིག་སྦོམ་སྦེ་འོང་འབདཝ་ད་ལག་ལེན་འཐབ་མི་ཅིག་འདི་ས་གནས་གཞུང་ཨིན་ཟེར། འདི་གྲུབ་འབྲས་སྟོན་དགོ་པ་ཅིན་ས་གནས་གཞུང་གིས་འདི་བལྟ་ས་བཀལ་ཚུགསཔ་སྦེ་འབད་དགོ་པས་ཟེར། དམིགས་ཡུལ་སྦོམ་ཤོས་ཨ་ནི་བཟུམ་ཅིག་འོངམ་ད་ལུ་ས་གནས་གཞུང་ལུ་འགན་ཁུར་ལྕི་དོ་བཟུམ་སྦེ་མ་ཚོར་ག་ཟེར་མི་ཅིག་ལགས། ལགས། ད་དང་པ་ར་རྒྱང་བསྒྲགས་གཟིགས་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ནཱ་རྒྱང་བསྒྲགས་ལུ་ཡང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་མ་གཞི་ད་ལྟོ་ནཱ་གི་དྲི་བ་གི་ཏེ་ལན་ཐད་ཀར་དུ་མ་ཕུལ་བའི་སྔོན་མ་ཏེ་འདི་གི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་མ་གཞི་ང་རའི་མཉམ་རུབ་ཁ་ཐུག་ལས་ཏེ་ཧིང་སངས་ས་སྦེ་ར་ཏེ་ཞུ་གནང་དེས་ལགས། ཏེ་ཨིན་དེ་རུང་འབད་ཟེར་ཅི་རུང་ད་དང་པ་དང་པ་ང་བཅས་ར་གི་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་མ་པ་ག་ར་ཤེས་ནི་མི་ག་ར་གཅིག་ཁར་བཞུགས་ཏེ་གི་སྦེ་འཆར་གཞི་འདི་མ་བཏུབ་སྦེ་བརྩམས་ཏེ་གི་སྦེ་གནང་ནུག་ཟེར་ཞུ་ནི་ཨིན་ལགས། ཏེ་ཨིན་དེ་རུང་འབད་ཟེར་ཅི་རུང་དེ་མ་རྡོག་རིལ་རི་སྦེ་ཏེ་གྲུབ་འབྲས་སྟོན་དགོ་པ་ཅིན་ཏེ་ད་ལྟོ་ནཱ་གིས་དྲི་བ་འདི་བཀོད་གནང་དེས། ཏེ་འདི་ང་བཅས་ག་ར་གཅིག་མཐུན་གྱི་སྒང་ལས་སྦེ་ཏེ་མི་རེ་རེ་བཞིན་དུ་གིས་འགན་ཁུར་འབག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར། ཏེ་འདི་མི་དབང་ཡབ་སྲས་འདི་ཚུ་གི་ཐུགས་བཞེད་འདི་ར་ཨིན་མས་ཟེར། ཏེ་གཞུང་གི་དམིགས་ཡུལ་དང་ཏེ་མི་སེར་གྱི་རེ་བ་འདི་འདི་ར་ཨིན་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་མར་ས་གནས་གཞུང་ནང་ལུ་ཏེ་ཕྱག་ཞུ་མི་འདི་ཚུ་ཡང་ཏེ་སེམས་དྲན་པ་ཐེབས་བརྟེན་ཏེ་གི་ར་ཏེ་ཕྱག་ཞུ་དགོ་པས། ཏེ་བཀའ་རྒྱ་ཡང་དེ་སྦེ་ཡོད་པའི་ཁར་ལུ་ཏེ་ང་བཅས་ཁ་ཐུག་ལས་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི་ཨིན་ལགས། ད་ཕྲང་སྟེ་ར་ཞུ་དགོ་པས། ཏེ་ཨིན་རུང་ཏེ་ལཱ་འདི་འབདཝ་ད་ལུ་ལག་ཆ་འདི་སྒྲིང་སྒྲིང་དགོ་པས་ཟེར་ཞུ་ནི་ཨིན་ལགས། ཏེ་ལག་ཆ་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ང་ར་འབད་བ་ཅིན་ང་ར་གི་ཚོར་སྣང་བྱུང་དོ་བཟུམ་སྦེ་དེ་བཟུམ་སྦེ་ད་རྒེད་འོག་205་ག་ར་ནང་ཨ་ནེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་ཏེ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གི་སྦེ་མ་གནངམ་ལས་བརྟེན་ཏེ་གི་སྦེ་ཏེ་འདི་གྲུབ་འབྲས་སྟོན་ནི་ནང་ལུ་དུམ་གྲ་ཐོ་ཕོག་སྟེ་གི་ཡོད་ཟེར། ཨིན་རུང་འདི་ང་བཅས་ཀྱིས་དཔའ་མ་ཞུམ་པར་སྦེ་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་ཕོག་མི་འདི་ཏེ་རྩ་འགེངས་ཏེ་ར་འབག་སྟེ་གི་སྦེ་ཏེ་འདི་གྲུབ་འབྲས་ཅན་ཅིག་ར་འགྱུར་ཚུགས་པའི་གི་ཏེ་དམིགས་དོན་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས། ད་ལྟོ་གི་ཐད་ཁར་ཡོདཔ་ད་ང་ནཱ་སྤ་རོ་རྫོང་ཁག་ཚོགས་སྡེ་གི་ཁྲི་འཛིན་ལུ་ར་ཞུ་དགོ་ནི་མས་ཟེར། ད་ལཱ་ག་ཅི་ར་འབད་རུང་མི་སེར་གྱི་ཕྱག་ཞུ་གཞུང་སྐྱོང་ནི་གི་འབད་སོང་ཅི་རུང་ཏེ་ས་གནས་གཞུང་ནང་ཕྱག་ཞུ་སྟེ་འབད་སོང་ཅི་རུང་ཏེ་གཞི་བཞག་ས་ཅིག་ཁྲིམས་དེ་ལས་སྒྲིག་གཞི་བཅའ་ཡིག་ཚུ་དང་འཁྲིལ་ཏེ་གི་སྦེ་འབད་དགོ་པས་ཟེར། དེ་ཚུ་ལག་ལེན་ཚུལ་དང་མཐུན་སྦེ་མ་འཐབ་འདྲཝ་ཅིག་འབད་བ་ཅིན་ཚུལ་དང་མཐུན་སྦེ་མ་འཐབ་མི་ཅིག་འདི་ས་གནས་གཞུང་གུ་ར་ཁ་ཉེས་མི་ཕོག་ག་ཟེར། ལགས། མ་པ་འདི་ཐུགས་བདེན་ཟེར་ཞུ་ནི་ཨིན་ལགས། ད་སྒྲིག་གཞི་ལམ་སྟོན་དང་བཅའ་ཁྲིམས་ཟེར་སླབ་ད་ལུ་འདི་ལག་ལེན་འཐབ་ནི་འདི་ཏེ་ས་གནས་གཞུང་གི་འགན་ཁུར་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་ཟེར་ཅི་རུང་འདི་གི་རྒྱབ་སྐྱོར་གནང་ནི་འདི་ལགས། ཏེ་ལས་ཁུངས་ལས་སྡེ་ལྷན་ཁག་རྫོང་ཁག་བདག་སྐྱོང་ག་ར་ལུ་ཕོགཔ་ཨིན་མས་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གི་སྦེ་ཏེ་དང་པ་ར་མི་སྟོབས་ཀྱི་ཁོང་ང་སྦེ་ཡོད་སྐབས་སུ་ལུ་ལགས། དེ་ལས་དེ་བཟུམ་སྦེ་ད་ལཱ་གི་ང་བཅས་ར་གི་ལམ་སྟོན་དང་འཁྲིལ་ཏེ་གི་སྦེ་ཏེ་ཞུ་བ་ཕུལ་བཞིན་དུ་ཏེ་འདི་ལུ་རྒྱབ་སྐྱོར་འདི་ཉུང་སུ་ཅིག་སྦེ་ད་ལྟོ་ཨ་ནེ་སྦེ་ཐོབ་སྟེ་གི་ཡོད་ཟེར་ཞུ་ནི་ལགས། ཏེ་འདི་དེ་སྦེ་ཞུ་དགོ་མི་འདི་ས་གནས་གཞུང་གི་བཅའ་ཁྲིམས་འདི་ཏེ་ག་ར་ད་གི་མཁྱེན་བཞིན་དུ་ཨིན། ཏེ་ལག་ལེན་ཐད་ཀར་དུ་འཐབ་སྟེ་གི་སྦེ་མེད་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་འཐབ་ནི་གི་འགན་ཁུར་ཡང་ང་བཅས་ལུ་ཕོགཔ་ཨིན། རྒྱབ་སྐྱོར་གནང་ནི་གི་འགན་ཁུར་འདི་ཚུ་ཡང་ཏེ་རྒྱབ་སྐྱོར་འདི་ཧྲིལ་བུམ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་ཅན་ཅིག་སྦེ་ར་འགྱུར་དོ་བཟུམ་སྦེ་མཇལ་ཡི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་སྤ་རོ་རྫོང་ཁག་གི་ལན་འཕྲོ་ནེམ་འདི་གིས་སྦེ་ང་ནཱ་ལུ་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ད་རྫོང་ཁག་གི་གནས་ཚད་ཁར་ལུ་གྲོས་ཐག་བཅད་མི་གི་འདུས་ཚོགས་མཐོ་ཤོས་འདི་རྫོང་ཁག་ཚོགས་འདུ་འབད་དོ་པ་ལགས། རྫོང་ཁག་ཚོགས་འདུ་ནང་ལུ་དུས་འཕྲོ་ལས་རྫོང་ཁག་ཚོགས་འདུ་ནང་བཙུགས་ཏེ་གི་སྦེ་གསུང་གྲོས་ཀྱི་རིམ་པ་ཚུ་གནང་སྟེ་གི་སྦེ་གྲོས་ཆོད་བཏོན་ནི་མིན་འདུག་ཟེར། སྤྱི་འོག་ལས་བརྒྱུད་དེ་གི་སྦེ་རྒེད་འོག་རྒེད་འོག་ལས་བརྒྱུད་དེ་གི་སྦེ་རྫོང་ཁག་ཚོགས་འདུ་ནང་། རྫོང་ཁག་ཚོགས་འདུ་ལས་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། མི་སེར་གྱི་དཀའ་ངལ་ཚུ་སྦུག་ནང་ལུ་བཙུགས་ཏེ་གི་སྦེ་ཏེ་ཐབས་ལམ་ཐབས་ཤེས་གནས་སྐབས་སྟོན་དགོ་པའི་གི་གྲོས་ཆོད་ཚུ་མ་བཏུབ་བཏུབ་སྦེ་བཏོན་ཏེ་གི་སྦེ་ནཱ་གཞུང་ལྟེ་བ་ལུ་བཏང་། དེ་ལས་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏང་མི་ཚུ་ངོས་ལེན་ཅིག་ལེགས་ཤོམ་སྦེ་མི་ཐོབ་དོ་འདྲས་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་མཐོང་བའི་གི་ཁར་ལུ་སྤྱི་ཚོགས་ནང་ལས་ཕར་ཡང་གསུང་གྲོས་བྱུང་དེས་ཟེར། ཨ་ནི་འབདཝ་ད་རྫོང་ཁག་ཚོགས་འདུ་གིས་ཐག་བཅད་མི་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་ར་གནངམ་མས་ག་ཟེར་མི་ཅིག། ལགས། ད་འདི་ཏེ་རོགས་ལ་ལུ་ཅིག་ནང་ལུ་བདེན་པ་ཡོདཔ་འོང་ལགས། ཏེ་ལ་ལུ་ཅིག་མི་བདེནམ་འོང་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་མི་རང་རང་སོ་སོ་གི་ཏེ་རྫོང་ཁག་འབད་དེ་ར་འབད་ཟེར་ཅི་རུང་ཏེ་དེ་རུ་རྫོང་ཁག་20་སྦེ་འབད་བའི་སྒང་ལས་ཏེ་ཤོ་སྲུང་ག་སྦེ་ག་དེ་སྦེ་འགྱོ་དོ་ག་ང་ཞུ་ནི་མེད་ལགས། ཏེ་སྤྱིར་བཏང་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་དང་གྲོས་འབུལ་ཕུལ་ཏེ་ཡོད་མི་ཆ་ཁྱབ་ལུ་འདི་ཏེ་ད་སྔོན་མ་འབད་བ་ཅིན་འདི་ཏེ་ག་ར་ཏེ་ད་འཕྲུལ་རིག་ཡར་རྒྱས་མ་འགྱོ་བའི་སྐབས་ལུ་འབད་བ་ཅིན་ཨ་ཙི་ཙི་ལཱ་ཁག་འདུག་པ་ལགས། ཨིན་དེ་ར་འབད་རུང་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ག་ར་ཏེ་འཕྲུལ་རིག་གི་ཐོག་ལས་སྦེ་བཏང་སྦེ་འབད་བའི་སྒང་ལས་ཏེ་འདི་ལན་གསལ་ཐོབ་ནི་ལུ་ཡང་འཇམ་ཏོང་ཏོ། ཏེ་ཞུ་བ་ཕུལ་ནི་ལུ་ཡང་འཇམ་ཏོང་ཏོ་སྦེ་ཏེ་འགྱོཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་རྩ་བ་ར་ག་ཅི་སྨོ་ཟེར་སླབ་ཏེ་དུས་ཚོད་འདི་བཏང་ད་པ་ལྷག་ཆད་འགྱོ་མི་བསྟུན་དང་ད་མི་འདི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བསྟུན་དང་ད་མི་འདི་ག་སྨོ་ཟེར་བ་ཅིན་ ཏེ་རྫོང་ཁག་ནང་ཚོགས་འདུ་གི་ནང་ལུ་ཕྱག་ལཱ་གནང་མི་གི་ཏེ་གཙོ་དྲུང་དང་དེ་ལས་འདི་དང་འདྲ་བའི་གི་ཏེ་ཁྲི་འཛིན་ཏེ་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ཏེ་དུས་དང་དུས་ཚོད་ཁར་ལུ་ཏེ་ལན་གསལ་མ་བཏང་པ་ཅིན་ག་ཅི་ལས་བརྟེན་ཏེ་མ་བཏངམ་ཨིན་ན། ཏེ་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན་ཏེ་འདི་ཚུ་ཏེ་བསྟུན་ད་ད་ནི་འདི་ཏེ་འགན་ཁུར་ཕོག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འབད་འཐབ་འདྲཝ་ཅིག་འབད་བ་ཅིན་ཏེ་འདི་རུང་ལྷན་ཁག་དང་ལས་ཁུངས་ཚུ་གི་ཁ་ཐུག་ལས་ཏེ་འདི་གི་ལན་གསལ་འདི་ཏེ་གནང་ར་གནངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་གནངམ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་གིས་སྦེ་གནང་མ་ཚུགསཔ་ཨིན་ན་ཏེ་འདི་ཚུ་དྲི་བ་བཀོད་ནི་འདི་གནམ་མེད་ས་མེད་ཁག་ཆེ། ཏེ་འདི་མེན་པར་དེ་སྦེ་ར་བཏང་བཞག་སྦེ་ཏེ་འདི་གི་བསྟུན་ད་ཏེ་འབད་མི་ག་ཡང་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ར་ལུས་ནི་ལུསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་བ་ར་འདི་ང་བཅས་ར་རང་རང་སོ་སོ་གི་རྫོང་ཁག་ལཱ་འབད་ཐངས་ལུ་རག་ལས་པས་ཟེར་ཞུ་ནི་སྦེ་ཨིན་ལགས། ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན། ད་རྟིང་བདའ་རྩིས་བདའ་འདི་བཏང་དགོ་པས་ཟེར། རྩིས་བདའ་བཏངམ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ནང་བཏང་བཏང་པའི་ནང་གྲོས་ཆོད་ཀྱི་རིམ་པ་འདི་གྲོས་ཆོད་ཀྱི་རིམ་པ་ཚུ་ག་ཏེ་བཏང་ས་ཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཁྲི་འཛིན་ལ་ལུ་ཅིག་གིས་ང་བཅས་ལུ་ག་ཅི་གསུངམ་མས་ཟེར་བ་ཅིན་ང་བཅས་ས་གནས་གཞུང་ལུ་ཆེམ་ཅིག་ཡ་ཅིག་འབད་མི་བཏུབ་པས་ཟེར། གཙུག་སྡེ་ལ་ལུ་ཅིག་གིས་འདི་ཏེ་ས་གནས་གཞུང་འདི་དབང་ཚད་ར་མེདཔ་བཟུམ་སྦེ་ཡང་ཅིན་སླབ་སྟེ་འབད་རུང་ཁོང་ལུ་སྐྱིད་སྡུག་ཅིག་ཞུ་དོ་བཟུམ་སྦེ་ཨིན་རུང་གི་འདི་ཕར་ཁྲིམས་དང་ཁྲིམས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་སྒྲིག་གཞི་དང་བཅའ་ཡིག་ཚུ་ལག་ལེན་འཐབ་སྟེ་གིས་སྦེ་དེ་ཚུ་དང་ཕྱི་བྱ་བའི་གནད་སྤྱོད་ཚུ་དང་འཁྲིལ་ཏེ་གིས་སྦེ་རྩིས་བདའ་བཏང་སྟེ་གིས་སྦེ་འབད་རུང་ངོས་ལེན་དང་ཡིད་ཆེས་ཆེམ་ཅིག་མི་འོང་པས་ཟེར། ཨ་ནི་འབདཝ་ད་རྩིས་བདའ་བཏང་ཐངས་ཀྱི་རིམ་པ་ནང་ལུ་ས་གནས་གཞུང་གི་ཁ་ཐུག་ལས་ཁྲིམས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར། ལགས། མ་གཞི་འདི་ད་ལྟོ་ནཱ་ལས་དྲི་བ་བཀོད་དོ་བཟུམ་སྦེ་ཏེ་རང་ལས་མི་ལས་འདི་རང་སོ་ར་གི་རྫོང་ཁག་དང་དེ་ལས་ལས་བྱེདཔ་གི་ཕྱག་ལཱ་མཛད་ཐངས་ལུ་འཁྲིལ་ཏེ་ཡར་འགྱོ་ཟེར་ཞུ་ནི་སྦེ་ཨིན། ཨིན་རུང་ང་ར་གི་ཚོར་སྣང་ཅིག་ག་ཅི་ཞུ་ཡི་ཟེར་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ལས་ཁུངས་དང་ལས་སྡེ་དང་གྲོས་ཆོད་ག་ཅི་བཏོན་ཏེ་འབད་ས་ཅི་རུང་ཏེ་འདི་ཚུ་གི་ཁ་ཐུག་ལས་མཐར་ཕྱིན་སྦེ་ཧ་གོ་ཡི་ག་ཟེར་དེ་རེ་དོགས་པ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཕར་གསུང་གྲོས་གནང་མི་གི་གནས་ཚུལ་ནང་འདྲཝ་ཅིག་འབད་བ་ཅིན་ཏེ་དབུ་འཕང་མཐོ་བའི་གི་ཏེ་གསུང་གྲོས་གནང་སའི་གི་ཚོགས་ཁང་ཟེར་རྫོང་ཁག་ནང་འཁོད་ཀྱི་ཏེ་དུམ་གྲ་ད་ང་བཅས་ར་གི་ཟུར་ཁྲིམས་བཟོ་ནི་ལ་སོགས་པའི་གི་ཏེ་བཏུབ་མ་བཏུབ་ཀྱི་ཏེ་ཐག་བཅད་ས་འདི་ཏེ་རྫོང་ཁག་ཚོགས་འདུ་ནང་ཨིན་ཟེར། ཏེ་དེ་སྦེ་ཐག་བཅད་སྦེ་ཏེ་འདི་གི་ཐག་བཅད་མི་འདི་ཏེ་ཞུ་བ་ཕུལ་བའི་སྐབས་སུ་ལུ་ལྷན་ཁག་ལུ་ཕུལ་རུང་ལས་ཁུངས་ལུ་ཕུལ་རུང་ཏེ་འདི་ལུ་མ་པ་བསྟུན་ད་སྟེ་གིས་སྦེ་ཏེ་ཚོགས་བདའ་ནི་འདི་ཁག་ཆེ་བས། ཨིན་དེ་འབད་ས་ཅི་རུང་ཏེ་ལྷན་ཁག་དང་ལས་ཁུངས་ལ་ལུ་གིས་འདི་ལེགས་ཤོམ་སྦེ་ཧ་གོ་མི་ཚུགས་པས་ཟེར། ཏེ་ངོས་ལེན་འབད་བའི་སྐབས་སུ་ལུ་ཏེ་ལ་ལུ་གིས་འདི་ངོས་ལེན་ལེགས་ཤོམ་སྦེ་ར་མཛད་གནངམ་མས། ཏེ་ལ་ལུ་གིས་ངོས་ལེན་ལེགས་ཤོམ་སྦེ་མཛད་མི་ཚུགས་པས་ཟེར་ཞུ་ནི་ལགས། ཏེ་མཛད་མ་ཚུགས་མི་འདི་ཁོང་གིས་ཏེ་ས་གནས་གཞུང་གི་བཅའ་ཁྲིམས་འདི་ཧིང་སངས་ས་སྦེ་ཧ་མ་གོ་ལས་བརྟེན་ཏེ་གིས་སྦེ་དེ་གི་ཏེ་འགན་ཁུར་དང་འགན་འཁྲི་འདི་ཐད་རི་བ་རི་ག་ལུ་ཕོགཔ་ཨིན་ན་ཨ་ནི་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ངོས་མ་ལེན་མི་འདི་འདི་མེན་ན་ཟེར་ཏེ་ང་ར་གི་ཏེ་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་བརྒྱ་ཆ་ལས་100་སྦེ་ར་ཏེ་འདི་ཏེ་ངོས་ལེན་ལེནམ་འདི་མིན་ནུག་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཏེ་འདི་གི་དང་པ་ར་གྲོས་གཞི་བཏོན་ཐངས་འདི་ཁག་ཆེ་ཟེར་ཞུ་ནི་ལགས། ད་རྫོང་ཁག་ཚོགས་འདུ་གསུང་གྲོས་གནང་མི་སྐབས་སུ་ལུ་ཏེ་གྲོས་གཞི་འདི་ཚུ་ང་བཅས་ར་གི་རྒྱལ་ཁབ་ཀྱི་རྩ་ཁྲིམས་ཆེན་མོའི་དགོངས་དོན་སྲིད་བྱུས་དང་ལམ་སྟོན་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་གྲོས་གཞི་བཏོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། སོ་འདི་བཏོན་དགོ་པ་ཅིན་ཏེ་འདི་ནང་ལུ་ས་གནས་གཞུང་ནང་ལུ་ཉམས་མྱོང་དང་ལྕོགས་གྲུབ་འདི་ཏེ་ལེགས་ཤོམ་སྦེ་ར་དགོ་པས་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་གྲོས་གཞི་བཏོན་པ་ལགས་མིན་ནུག་ལགས། ཏེ་ཐབས་མིན་ནུག། དེ་འབདཝ་ད་ལུ་ཕར་ངོས་ལེན་མི་གི་ལས་ཁུངས་དང་ལས་སྡེ་ཏེ་ལྷན་ཁག་འདི་ཚུ་གི་ཁ་ཐུག་ལས་ཏེ་ཕར་ལས་བཏོན་མི་གི་གྲོས་གཞི་འདི་ས་གནས་གཞུང་གི་བཅའ་ཁྲིམས་ཀྱི་བཀའ་རྟགས་དང་འཁྲིལ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་འདི་ལུ་བདག་དབང་དང་ཐོབ་དབང་ཨ་ནི་སྦེ་ཡོད་ཡོད་ཟེར་མི་ཅིག་ཏེ་ལེགས་ཤོམ་སྦེ་མཁྱེན་ཚུགས་པ་ཅིན་འདི་ཏེ་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ནི་མས་ཟེར་ཞུ་ནི་ལགས། ལགས། ད་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་བཟུམ་ཅིག་འབད་བ་ཅིན་ང་བཅས་དྲན་པ་བཏང་མི་ད་ཅིག་ཁ་ལས་ར་ས་གནས་གཞུང་ནང་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ལགས། ད་ད་རེས་ས་གནས་གཞུང་གི་བཅའ་ཁྲིམས་འདི་འདི་གི་དགོངས་དོན་ཚུ་འབྲེལ་བ་ཡོད་པའི་གི་གཙུག་སྡེ་འབད་རུང་འདྲ་ས་གནས་གཞུང་འབད་རུང་འདྲ་གོ་བ་ལེན་ནི་ནང་ལུ་ཐབས་ཆག་སྟེ་གིས་སྦེ་འབད་མི་འདི་ག་ར་གིས་མཁྱེན་པས་ཟེར། ཨིན་རུང་བཅའ་ཁྲིམས་འདི་འཕྲི་སྣོན་གནང་དགོཔ་ཅིག་གནང་ཡི་སྨོ་ལགས། 2014ནང་འཕྲི་སྣོན་གནང་སྟེ་གིས་སྦེ་ས་གནས་གཞུང་ནང་མི་སྟོབས་ཀྱི་དཀའ་ངལ་སེལ་ནི་གི་དོན་ལུ་མི་སྟོབས་ཐེབས་བྱིན་དགོ་པའི་གི་དགོངས་དོན་ཚུ་དོན་ཚན་ཚུ་བཙུགས་ཏེ་གིས་སྦེ་འབད་རུང་ད་རེས་ལོ་ངོ་བཅུ་ཕྲག་ལྷག་སོང་རུང་འདི་མ་གནང་མ་ཚུགས་ཟེར། འདི་གནང་མ་ཚུགས་ཟེར། ཨིན་ཏེ་གིས་སྦེ་འབད་རུང་འདི་གནང་མ་ཚུགས་རུང་ད་རུང་ས་གནས་གཞུང་གི་ཁྲིམས་འདི་བསྒྱུར་བཅོས་འབད་ནི་འཕྲི་སྣོན་འབད་ནི་ཟེར་བའི་གི་ལོ་རྒྱུས་ཚུ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁྲིམས་ནང་ལུ་སྟབས་མ་བདེཝ་ག་ཅི་ཡོད་ག་འདི་མགོ་མཇུག་མེདཔ་ནཱ་གིས་ར་མཁྱེན་འོང་ཟེར། ཨ་ནི་འབདཝ་ད་ངེའི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་བསྒྱུར་བཅོས་འབད་དགོ་པ་ཅིན་ཧེ་མ་ས་གནས་གཞུང་གི་བཅའ་ཁྲིམས་ཡོད་མི་འདི་ནང་སྟབས་མ་བདེཝ་ག་ཅི་ཡོད་ག། འགྱུར་བ་འབད་དགོ་པ་ཅིན་འགྱུར་བ་ག་ཅི་ར་འོང་དགོ་པས་ཟེར་མས་ག་ཅི། ལགས། ད་མ་པ་བཅའ་ཁྲིམས་འདི་ཏེ་ད་བསྒྱུར་བཅོས་དུས་དང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ ཏེ་ད་དུས་དང་བསྟུན་པའི་གི་ཏེ་ལཱ་འབད་དགོ་པས་ལགས། དུས་ཚོད་དང་བསྟུན་པའི་གི་ཏེ་ཟས་ཟ་དགོ་པས། དུས་ཚོད་དང་བསྟུན་པའི་གི་གོ་གྱོན་ཟེར་བའི་གི་དཔེ་དང་འདྲཝ་སྦེ་ཨིན་པས། ཏེ་འདི་དུས་དང་དུས་ཚོད་ཁར་ལུ་དོན་དག་ལུ་འགྱུར་བཅོས་མ་རྐྱབ་པར་བཞག་འགྱོ་ཅིག་འབད་བ་ཅིན་ཏེ་ཕན་ཐོགས་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ཏེ་ད་གཞན་རྣམས་ཀྱི་ཐད་དུ་ལྷོད་ས་ལུ་ཞུ་དགོཔ་མིན་འདུག་ལགས། ཏེ་ད་ང་བཅས་ར་ས་གནས་གཞུང་གི་བཅའ་ཁྲིམས་ནང་ལུ་ཁྲལ་བསྡུ་ལེན་གྱི་སྐོར་ལས་འབད་དེ་འབད་ས་ཅིག་རུང་ཏེ་ད་འདི་སྔོན་མ་འབད་བ་ཅིན་ཏེ་བཅའ་ཁྲིམས་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་བ་ཅིན་ཏེ་དབྱིན་ཟླ་12པའི་གི་ནང་འཁོད་ཚུན་ཚོད་ལུ་ཏེ་རྒེད་འོག་གི་རྒཔོ་དང་དམངས་མི་གིས་སྦེ་ཏེ་ཁྲལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་གཞུང་ལྟེ་བ་ལུ་ཕུལ་དགོ་ཟེར་བའི་གི་ཨ་ནི་བཟུམ་ཚིག་འདི་ཡོད་ལགས། ཨིན་དེ་འབད་རུང་ད་རེས་ཀྱི་དུས་ཚོད་ཁར་ལྷོད་པའི་སྒང་ལས་ཏེ་འདི་འབད་དགོཔ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་ག་ཅི་སྨོ་ཟེར་ལམ་འཕྲུལ་རིག་འདི་ཚུ་ཡར་རྒྱས་འགྱོ་བའི་སྒང་ལས་རང་རང་སོ་སོ་གི་ཁྲལ་འདི་རང་རང་སོ་སོ་གིས་འགན་ཁུར་འབག་སྟེ་གིས་སྦེ་བཏབ་ནི་མ་གཏོགས་ཅིག་ཏེ་རྒེད་འོག་གི་ཏེ་ལཱ་འགན་བཟུམ་སྦེ་མི་བཞེས་ཟེར་ཞུ་ནི་སྦེ་ཨིན་ལགས། འདི་མི་རང་མགུ་ཕོག་པའི་གི་ཁྲལ་མས། རང་མགུ་ཕོག་པའི་གི་ཁྲལ་འདི་རང་གིས་ཏེ་བཏབ་སྟེ་གིས་སྦེ་མ་གཏོགས་ཅིག་ཏེ་སྔོན་མ་བཟུམ་སྦེ་མི་སེར་བཀུག་སྟེ་རི་སིབ་བཏོག་སྟེ་གིས་སྦེ་བསྡུ་ལེན་འབད་དེ་སྡོད་པ་ཅིན་དུས་ནམ་ཟེར་མི་འདི་ནམ་ནམ་ལགས། ཨ་ནི་བཟུམ་འདི་ཚུ་ཏེ་བཅའ་ཁྲིམས་ནང་ལུ་ཕར་བཀོད་དེ་འདུག། ཨ་ནི་ཚུ་འགྱུར་བཅོས་འབད་དགོཔ་འདི་ཏེ་དུས་དང་དུས་ཚོད་ཁར་ལུ་ཏེ་དེ་སྦེ་འགྱུར་བཅོས་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ར་ཏེ་ད་སྔོན་མ་འབད་བ་ཅིན་ཏེ་ང་བཅས་ར་རྒེད་འོག་གི་ནང་ལས་ཕར་ལུ་རྒེད་དྲུང་ཟེར་བཙུགས་ཏེ་ཡོད་ལགས། རྒེད་དྲུང་འདི་གི་ལཱ་དང་འགན་ཁུར་ག་ཅི་སྨོ་ཟེར་བ་ཅིན་རྒཔོ་གིས་ལཱ་བཀོད་མི་འདི་དང་འཁྲིལ་ཏེ་གིས་སྦེ་དེ་བ་ལྷགཔ་སྦེ་མི་སེར་གྱི་ཏེ་ལཱ་འདི་ཚུ་འབད་དགོཔ་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་འདི་ཏེ་རྒེད་དྲུང་འདི་ཚུ་བསྡུ་བཏང་ད་ཞིནམ་ལས་རྒེད་འོག་བདག་སྐྱོང་འགོ་དཔོན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན། རྒེད་འོག་བདག་སྐྱོང་འགོ་དཔོན་འདི་གིས་ཏེ་ད་མི་སེར་གྱི་ལཱ་འབད་དགོཔ་ཨིན་ན། རྒེད་འོག་བདག་སྐྱོང་གི་ཕྱག་ལཱ་རྐྱངམ་ཅིག་གནང་ནི་ཨིན་ན། འདི་ཚུ་ག་ར་ཧིང་སངས་ས་སྦེ་ཏེ་འཕྲི་སྣོན་མཛད་དེ་གིས་སྦེ་འདི་འགན་འཁྲི་དང་འགན་ཁུར་བཀལ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གིས་མ་དོ་བར་གཞན་རྣམས་ཡང་ཏེ་ད་ང་བཅས་ར་གནང་བ་འདི་ཚུ་སྤྲོད་ཐངས་ཀྱི་ལམ་ལུགས་ཀྱི་ནང་ལས་ཕར་ཡང་ཏེ་དུམ་གྲ་ཅིག་ཏེ་འགྱུར་བཅོས་འབད་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་སྔོན་མ་འབད་བ་ཅིན་ཏེ་ད་གནང་བ་འདི་ཚུ་གནང་མི་གི་སྐབས་ལུ་ས་གནས་གཞུང་གིས་ཏེ་གནང་བ་གནང་དགོ་པའི་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ད་རེས་ནངས་པ་ས་གནས་གཞུང་གི་གནང་བ་མེན་པར་ཐད་ཀར་དུ་ག་ཅི་གི་ཐད་ལས་ར་འབད་རུང་ཏེ་རུང་སོ་སོ་སྦེ་ཏེ་གནང་བ་འདི་ཚུ་ཏེ་གཞན་ཁ་ལས་དེ་འཕྲོ་ལས་ཐོབ་ཆོག་ཆོག་སྦེ་ཏེ་ཡོད་པའི་གི་ཏེ་ཁོང་ར་ཏེ་ལྷན་ཁག་སོ་སོ་དང་ལས་ཁུངས་སོ་སོ་གི་ཏེ་རུང་བཅའ་ཡིག་དང་ཏེ་སྒྲིག་གཞི་གི་ལམ་ལུགས་ནང་ལས་ཕར་ཨ་ནི་སྦེ་ཚུད་དེ་འདུག་ལགས། ཏེ་ཨ་ནི་འདི་ཚུ་ཕྱིར་བཤོལ་འབད་ཞིནམ་ད་སྦེ་ཏེ་འདི་ཚུ་ཐད་ཀར་དུ་འགན་འཁྲི་ག་ལུ་ཕོགཔ་ཨིན་ན་ག་གིས་འབད་དགོཔ་ཨིན་ན་ཨ་ནི་འདི་ཚུ་ཧིང་སངས་ས་བཟོ་དགོཔ་འདི་དུས་དང་དུས་ཚོད་ཁར་ལུ་ཏེ་བཅའ་ཁྲིམས་འདི་ཚུ་ཏེ་གླིང་འགྱུར་སྦེ་འགྱུར་བཅོས་མ་འབད་དེ་ར་འབད་རུང་དུས་ཚོད་དང་བསྟུན་པའི་གི་ཏེ་འགྱུར་བཅོས་འབད་དེ་གིས་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ལུ་སྟབས་བདེ་ཏོག་ཏོ་འོང་ནི་མས་ཟེར། ཏེ་འགྱུར་བཅོས་འབད་ནི་འདི་རན་ཡི་ག་ལགས། ཏེ་འགྱུར་བཅོས་འབད་ནི་གི་ཏེ་ད་མ་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཨ་ཙི་རེ་ཏེ་འགྱུར་བཅོས་འབད་དགོཔ་འདི་ཏེ་རན་ཆེཝ་བཟུམ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ར་འཕྲོ་ནེམ་འདི་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་ལུ་བཅའ་ཁྲིམས་གནམ་མེད་ས་མེད་ཡོད་ལགས། བཅའ་ཁྲིམས་གནམ་མེད་ས་མེད་ཡོད་པའི་གི་ནང་ལས་རྩ་ཆེ་ཏོག་ཏོ་ཅིག་འདི་ས་གནས་གཞུང་གི་བཅའ་ཁྲིམས་ཨིན་པས། ས་གནས་གཞུང་གི་བཅའ་ཁྲིམས་ཨིན་དགོ་མི་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་འདི་ནང་ལུ་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་བཏོན་པ་ཅིན་འདི་ནང་ལས་ཁེ་ཕན་སྤྱོད་མི་ང་བཅས་འབྲུག་པའི་མི་སེར་ག་ར་རྒྱལ་ཁབ་ཡོངས་རྫོགས་ཨིན་པས་པ་ལགས། རྒེད་འོག་205ལུ་ར་འདི་གིས་ཕན་ཐོགས་ནི་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅའ་ཁྲིམས་འདི་ལོག་འཕྲི་སྣོན་གནང་དེ་ལས་འཕྲི་སྣོན་དང་འཁྲིལ་འཁྲིལ་གྱི་སྒྲིག་གཞི་དང་བཅའ་ཡིག་ལེ་ཤ་བཟོ་སྟེ་གིས་སྦེ་འབད་རུང་ལག་ལེན་འཐབ་ནི་ནང་ལུ་ཐང་ཐད་ཆགས་སོང་པ་ཅིན་དེ་གིས་ཁུངས་ཅིག་མེད་དོ་བཟུམ་སྦེ་ཚོར་ཡི་ལགས། ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལག་ལེན་འཐབ་དགོ་པ་ཅིན་བཅའ་ཁྲིམས་འདི་ས་གནས་གཞུང་གིས་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ཨ་ནེམ་ཅིག་འོང་དགོ་པས་ཟེར་མི་ཅིག་ཐུགས་བཞེད་ག་དེ་སྦེ་གནང་དོ་ག། ད་སྔོན་མ་འབད་བ་ཅིན་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་གིས་གཞན་གྱི་བཅའ་ཁྲིམས་འདི་བཀབ་མ་ཚུགས་པར་ཡོད་པ་ལགས། ཨིནམ་ད་ལུ་ད་རེས་ནཱ་ལུ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་སྦེ་ཕར་གྱི་བཅའ་ཁྲིམས་འདི་ལུ་གནས་མ་དགོ་པའི་གི་ཏེ་ས་གནས་གཞུང་ལུ་དབང་ཚད་དང་འདི་ཚུ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་ཕར་གྱི་བཅའ་ཁྲིམས་འདི་གི་ལུ་ཏེ་ཟ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡུན་འགྱངས་སྦེ་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ད་ཕར་སོ་སོ་གི་བཅའ་ཁྲིམས་འདི་ང་བཅས་ས་གནས་གཞུང་གི་བཅའ་ཁྲིམས་འདི་འདི་གིས་ཏེ་རྒེད་འོག་གི་ཁ་ཐུག་ལས་ལག་ལེན་འཐབ་སྟེ་གིས་སྦེ་གནང་བ་སྤྲོད་ནི་ཨིན་རུང་ག་ཅི་འབད་ནི་ཨིན་རུང་འདི་ཚུ་ཐད་ཀར་དུ་རྒེད་འོག་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལོགས་སུ་སྦེ་གཞན་ཅིག་ནང་ལུ་འགྱོ་དགོཔ་འདི་མི་ཐོན་པས་ཟེར་ཞུ་ནི་སྦེ་ལགས། ཨ་ནི་བཟུམ་འདི་ཚུ་ཏེ་མདོར་བསྡུས་ཏེ་གིས་སྦེ་ཚུར་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་ཚུ་ནང་ལས་ཕར་བཙུགས་དཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་མི་སེར་ལུ་ཏེ་ཞབས་ཏོག་འདི་ག་དེ་མགྱོགས་མགྱོགས་འཇམ་ཏོང་ཏོ་སྦེ་ཕུལ་ཚུགས་ནི་གི་ཐབས་ལམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ས་གནས་གཞུང་གི་ཅིག་སྦེ་དོ་རུང་སོ་སོ་ཅིག་ནང་ལུ་བཅའ་ཁྲིམས་སོ་སོ་ཅིག་གི་དོན་ལུ་ཏེ་གནང་བ་སོ་སོ་སྦེ་ལེན་དགོཔ་སྦེ་ལཱ་སོ་སོ་སྦེ་འབད་དགོཔ་སྦེ་འབད་བའི་སྒང་ལས་གནམ་མེད་ས་མེད་དུས་ཡུན་རིངམོ་སྦེ་ཏེ་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཅིག་ནང་ལས་བཅའ་ཁྲིམས་གཅིག་གི་ནང་ལས་ར་ཏེ་འགྱོ་བཏུབ་སྦེ་བཟོ་དགོཔ་འདི་ཚུ་ཏེ་དུས་ཚོད་རན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ཨ་ནི་ནཱ་ལུ་ར་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་ནང་ལུ་ས་གནས་གཞུང་གིས་འབད་ཚུགས་མི་གི་དབང་ཚད་ཅིག་ཁྲིམས་གཞན་ཁར་ཚུད་དེ་གིས་སྦེ་འདུག་ག་ལགས། ལགས། ད་འདི་ཏེ་ད་ཐད་ཀར་དུ་ཏེ་ད་ཨ་ནི་འདུག་ཟེར་ང་གིས་ཏེ་ཧིང་སངས་ས་སྦེ་ང་གིས་ཞུ་མི་ཚུགས་ལགས། ཨིན་དེ་འབད་ས་ཅིག་རུང་ད་དཔེ་འབད་བ་ཅིན་ཏེ་ང་བཅས་ར་ཁྱིམ་གྱི་གནང་བ་གནང་ནི་ཅིག་ལས་དབུ་བཟུང་སྟེ་གིས་སྦེ་ལགས། ཏེ་ཁྱིམ་གྱི་གནང་བ་འདི་འབད་དེ་འབད་ས་ཅིག་རུང་ལ་ལུ་ཅིག་རྫོང་ཁག་གིས་གནང་དགོ་པས། ལ་ལུ་ཅིག་ལྷན་ཁག་གིས་གནང་དགོ་པས། ལ་ལུ་ཅིག་ང་བཅས་རྒེད་འོག་གིས་གནང་དགོ་པས། ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་འདི་རྫོང་ཁག་གིས་གནང་དགོ་མི་འདི་རྒེད་འོག་གིས་གནང་ཐག་ཆོད་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་འཇམ་ཏོང་ཏོ་འོང་ནི་སྨོ་སྨོ་ཤིག་ལགས། ད་དེ་ནང་ལུ་ག་ཅི་སྨོ་ཟེར་ལམ་དུས་ཀྱི་འགྱུར་བ་དང་བསྟུན་མི་སྒང་ལས་ས་གནས་གཞུང་གིས་ང་བཅས་ར་རྒེད་འོག་གི་ནང་ལུ་བཟོ་རིག་འགོ་དཔོན་ག་ཅི་གི་འབད་རུང་ཏེ་འགོ་དཔོན་འདི་ཚུ་ག་ར་ཏེ་ང་བཅས་ཀྱི་ས་གནས་གཞུང་ནང་ལུ་རྒེད་འོག་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གིས་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འབད་ད་པ་ཅིན་ཏེ་འདི་རྫོང་ཁག་ནང་གི་ཨིན་ཇི་ནེར་དང་ས་གནས་གཞུང་གི་རྒེད་འོག་གི་ཨིན་ཇི་ནེར་འདི་ལཱ་འབད་ཐངས་འདི་ཅོག་ར་འཐད། ལགས། ག་ཅི་འབད་རུང་ཅོག་ར་འཐད། ཏེ་འདི་ཏེ་རན་སྦེ་བཟོ་དགོཔ་མིན་འདུག་པ་ལགས། ཏེ་མདོར་བསྡུས་ཏེ་ཞིནམ་ད་ཚུ་གཅིག་གིས་འབད་ཚུགསཔ་སྦེ་བཟོ་ད་པ་ཅིན་ལགས་སོ། ག་དེམ་ཅིག་ཕན་ཐོགས་ནི་མས་ག་ཏེ་ག་ར་གིས་ཐུགས་རྗེ་གནང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ད་ས་གནས་གཞུང་གི་བཅའ་ཁྲིམས་འདི་བསྒྱུར་བཅོས་འབད་དགོ་ཟེརཝ་ད་ལུ་བསྒྱུར་བཅོས་འབད་ནི་ལུ་རག་ལས་པས་ག་ཡང་ཅིན་ད་རེས་ཡོད་མི་འདི་ཡོངས་སུ་རྫོགསཔ་སྦེ་ར་ལག་ལེན་འཐབ་པ་ཅིན་དེ་ལས་ར་ཁེ་ཕན་ཅིག་མི་འབྱུང་ག་ཟེར། ཨིན་ཅི་མིན་ཅི་བསྒྱུར་བཅོས་ཅིག་འབད་དེ་གིས་སྦེ་ར་ལག་ལེན་འཐབ་དགོ་པས་ག་ཟེར་མི་ཅིག། ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ལག་ལེན་འདི་ཆོས་མཐུན་སྦེ་ར་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་གི་འདི་གིས་འཐུས་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་ར་གིས་ལོ་བརྒྱད་དེ་ཅིག་ས་གནས་གཞུང་སྐྱོང་ས་གནས་གཞུང་ནང་ལུ་ཕྱག་ཞུ་ཡི་གི་ཉམས་མྱོང་ལུ་གཞི་བཞག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ད་སྔོན་མ་བཅའ་ཁྲིམས་འདི་བརྩམ་པའི་སྐབས་སུ་ལུ་ག་དེ་སྦེ་གྲོས་མཐུན་འབད་ཡི་ག་ཟེར་མི་ཅིག་དོགས་པ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་དེ་སྦེ་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བཅའ་ཁྲིམས་འདི་བཟོ་མི་གི་ནམ་དུས་ལས་ར་ཏེ་གྲོས་མཐུན་འདི་ཚུ་ལེགས་ཤོམ་སྦེ་འབད་ཞིནམ་ད་ལུ་ལས་ཁུངས་ལས་སྡེ་ལྷན་ཁག་མར་ས་གནས་གཞུང་ནང་ལུ་ཐད་ཀར་དུ་ཏེ་ཕྱག་ལཱ་གནང་མི་ག་ར་བསྟུན་ཅིག་སྦུག་ལུ་བཙུགས་སྦེ་ཏེ་བཟོ་བཟོ་འདྲཝ་ཅིག་འབད་བ་ཅིན་ཏེ་ད་རེས་འདི་བཟུམ་གྱི་དཀའ་ངལ་ལས་མ་བྱུང་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ཏེ་ཨིན་རུང་ད་ཅི་ནཱ་ང་རའི་གི་མཉམ་རོགས་ཀྱིས་ཏེ་ཞུ་གནང་སྟེ་ད་དུས་དང་འཁྲིལཝ་ད་ལུ་ཏེ་མ་པ་འདི་ལེགས་བཅོས་འབད་དགོཔ་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ལེགས་བཅོས་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་གསོལ་འདེབས་ཞུ་དགོ་མི་འདི་ལགས། ད་གྲོས་མཐུན་འདི་ཆོས་མཐུན་སྦེ་གནང་ཞིནམ་ད་ལུ་ད་ལཱ་འདི་འགན་ཁུར་དང་འགན་འཁྲི་འདི་ཏེ་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ད་ལུ་ཏེ་མར་ས་གནས་གཞུང་ནང་ལུ་འབད་ཚུགས་མི་གི་ལཱ་ཨིན་པ་ཅིན་ཏེ་མར་ལས་ར་གནང་ནི་འབད་རུང་ག་ཅི་འབད་རུང་མར་ལས་འབད་ནི་ཡོདཔ་ཅིག། དེ་མེན་པར་རྫོང་ཁག་གི་གནས་ཚད་ནང་འགྱོ་དགོཔ་འདྲཝ་ཅིག་འབད་བ་ཅིན་རྫོང་ཁག་གི་གནས་ཚད་ནང་གནང་ནི་ཡོདཔ་ཅིག། དེ་མེན་པར་ལྷན་ཁག་གི་གནས་ཚད་ནང་ར་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ལས་སྣ་དང་དེ་ལས་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཞིནམ་ད་ལུ་ཏེ་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་བཟོཝ་འདྲཝ་ཅིག་འབད་བ་ཅིན་ལགས། ཏེ་དེ་ག་ཏེ་ཉུང་ཉུང་སྦེ་ལགས། ཏེ་ལེ་ཤ་ཙམ་མི་དགོ་པས་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ཅིག་སྦེ་འབད་ཞིནམ་ད་ལུ་ག་ར་གིས་ཧ་གོ་སྦེ་ཏེ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་རྒྱལ་ཁབ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ནི་གི་ཏེ་གོ་སྐབས་སྦེ་མཇལ་ཡི་ཟེར་ཞུ་ནི་ལགས། ད་དཔེ་དུམ་གྲ་ཅིག་ཞུ་བ་ཅིན་ལགས། གནམ་ལོ་2023ལུ་ཏེ་ང་བཅས་ར་དུས་འཁོར་ཞབས་ཏོག་ལྷན་ཁག་སྦེ་བཞུགས་ནུག་ལགས། ཏེ་ཨ་ནི་ཁར་ལུ་ཏེ་བིལ་ཌིང་གི་རུལསི་2023ཟེར་མི་ཅིག་ཨིང་སྐད་ནང་འབད་བ་ཅིན་ཁྱིམ་གྱི་གནང་བ་སྤྲོད་ནི་གནམ་ལོ་2003ཟེར་མི་ཅིག་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་བྱ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཁྱད་ཆོས་ཡོད་མི་གི་ཏེ་ལས་ཁུངས་ཀྱི་གནང་བ་སྤྲོད་ནི་ཟེར་དེ་སྦེ་ཚུད་དེ་གི་འདུག་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་བ་ཅིན་ཏེ་ད་ལྟོ་ཕར་གཡུས་ཁ་ལུ་ཕར་ཏེ་ཐ་ན་ནོར་ཁྱིམ་ཅིག་དང་སྦ་གུར་ཅིག་རྐྱབ་ནི་འབད་དེ་འབད་ས་ཅིག་རུང་ཏེ་གནང་བ་འདི་རྫོང་ཁག་ནང་ལེན་པར་འགྱོ་དགོ་པས་ཟེར་ཞུ་ནི་ལགས། ད་གཡུས་མཐའ་ཟུར་ནང་ལུ་ཐག་རིང་ས་ལུ་སྡོད་དགོ་མི་ཅིག་སྡོད་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་གནང་བ་ཞུ་ནི་གི་དོན་ལས་རྫོང་ཁག་ནང་བཅར། རྫོང་ཁག་ནང་ལྷོདཔ་ད་ལུ་བཟོ་རིག་འགོ་དཔོན་འདི་ཚུ་མེད། དེ་ལས་ཡང་ཅིན་མེན་པར་ཏེ་དུས་ཧབ་ཏ་གཅིག་གི་རྒྱབ་ཁ་ལས་ཤོག་ཟེར། བདུན་ཕྲག་གཅིག་གི་རྒྱབ་ཁ་ལས་ཤོག་ཟེར། ཉིནམ་གསུམ་དང་བཞི་གི་རྒྱབ་ཁ་ལས་ཤོག་ཟེར། དེ་ལས་འདི་དང་བསྟུན་ཏེ་མི་གི་ཏེ་ཡིག་ཆ་འདི་ཚུ་ག་ར་ཚང་མ་ཚུ་འབད་དགོ་ལས། ཏེ་ལ་ལུ་གནམ་མེད་ས་མེད་བུང་སྐམ་སྦེ་ཏེ་ད་འདི་གནང་བ་འདི་ཞུ་ཤེས་ནི་འདི་བ་འདི་ཏེ་གནང་བ་མ་ཞུ་བར་དགའ་འགྱོ་ནི་ཟེར། ཏེ་ང་བཅས་ར་གི་ཁྲིམས་འགལ་ལས་འགལ་བའི་གི་ཏེ་ལཱ་འདི་ཚུ་དུམ་གྲ་འབད་མི་འདི་ཨ་ནི་སྲིད་བྱུས་དང་ལམ་སྟོན་ལཱ་འབད་ནི་འདི་སྟབས་བདེ་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་འདི་ཐོན་མི་འདི་འདི་ཨིན་མས་ཞུ་ནི་ལགས། སོ་ད་ངེའི་ཁ་ཐུག་ལས་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་འདི་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ཅིག་བཟོ་ནི་ཨིན་པ་ཅིན་ད་དུས་ཡུན་འདི་རན་ར་རན་ཅི་དུས་ཚོད་འདི་རན་ར་རན་ཅི་ཟེར། དེ་འབདཝ་ད་ལུ་གྲོས་མཐུན་འདི་ག་དེ་དྲག་དྲག་ཅིག་འབད་ཞིནམ་ད་ལུ་ཏེ་ཁྲིམས་འདི་ལེགས་ཤོམ་ཅིག་བཟོ་གནང་པ་ཅིན་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ཅི་ས་གནས་གཞུང་གི་བཅའ་ཁྲིམས་འདི་2009ལུ་བཞེངས་ནུག་པ་སྨོ་ལགས། ས་གནས་གཞུང་འདི་གཞུང་འབྲེལ་དུ་སྦེ་2011ནང་བ་གིས་འགོ་མ་བཙུགས་ཟེར། 2011ནང་ལུ་ས་གནས་གཞུང་འདི་འགོ་བཙུགས་འབདཝ་ད་ལུ་ས་གནས་གཞུང་གི་སྟབས་མ་བདེཝ་ལ་ལུ་ཅིག་འཆར་གཞི་གོང་འཕེལ་གྱི་ལཱ་དུས་ཚོད་ཁར་མཇུག་བསྡུ་མ་ཚུགས། ལ་ལུ་འཆར་དངུལ་འདི་ཚུ་ལོག་སྤྱོད་འགྱོ་དོ་ཟེར་བའི་གི་ཉམས་མྱོང་ལེ་ཤ་ཐོན་འབདཝ་ད་མི་སྟོབས་ཀྱི་དཀའ་ངལ་ཨིན་ཟེར་གསུང་གྲོས་དེ་སྦེ་བྱུང་ཡི་པ་ལགས། གསུང་གྲོས་དེ་སྦེ་བྱུང་བཞིན་དུ་རོགས་སྤྱི་ཚོགས་ཀྱི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་འཕྲི་སྣོན་འབདཝ་ད་ལུ་2014ནང་ལུ་དོན་ཚན་ཐེབས་ཅིག་ག་ཅི་བཙུགས་ཡི་སླབ་པ་ཅིན་བཙུགས་ཡི་ཟེར་ཞུ་བ་ཅིན་ལགས། དེ་ནང་ལུ་རྩིས་འཛིན་པ་ཅིག་དང་བཟོ་རིག་པ་ཅིག་བཏང་ནི་ཨིན་ཟེར། བཟོ་རིག་པ་དང་རྩིས་འཛིན་པ་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ལོ་ངོ་བཅུ་ཕྲག་ལྷག་སོང་རུང་ཅིག་ཡང་གནང་གནངམ་མེད་ལགས། གནང་བསགས་ས་འབད་བསགས་ས་ཅིག་འདི་ལེ་ཤ་ཅིག་གིས་ར་མཛད་ཅི། ཨིན་རུང་འདི་གི་ཐད་ཁར་ལྷོདཔ་ད་ལུ་ས་གནས་གཞུང་རང་ལུ་ར་ཁེ་ཕན་ཡོད། མི་སེར་ལུ་ར་འདི་གིས་ཕན་ཅིག་ཐོགས་པ་ཅིན་ས་གནས་གཞུང་གི་ཁ་ཐུག་ལས་འདི་ང་བཅས་ཁྲིམས་དང་འཁྲིལཝ་ད་ཐོབ་ཐང་ཨིན་ཟེར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ང་བཅས་ལུ་རྩིས་འཛིན་པ་དང་བཟོ་རིག་པ་ཅིག་འདི་དགོ་ར་དགོ་ཟེར་གྱི་ཞུ་བ་ཅིག་ག་གིས་ཡང་མ་ཕུལ་འདྲས་ཟེར་གྱི་དོགས་པ་རེ་ཁྱབ་མས། དེ་ཅིག་གསུང་གྲོས་རེ་བྱུང་ཡི་ག་ལགས་ས་གནས་གཞུང་གི་གནས་ཚད་ནང་། ལགས། མ་པ་ད་ལྟོ་ནཱ་གིས་དྲི་བ་གསུངས་དོ་བཟུམ་སྦེ་ཏེ་འདི་གི་ཐད་ཁར་ལྷོདཔ་ད་འདི་རྫོང་ཁག་མང་ཤོས་ཅིག་ནང་ལས་ར་ཏེ་རྫོང་ཁག་ཚོགས་འདུ་གི་གནས་ཚུལ་ནང་ལུ་གསུང་གྲོས་གནང་སྟེ་གིས་སྦེ་གྲོས་གཞི་སྦེ་ར་ཏེ་ལྷན་ཁག་ནང་ལུ་ཕུལ་ནུག་ཟེར་ཞུ་ནི་ལགས། ཏེ་ལྷན་ཁག་ནང་ཕུལ་བའི་སྐབས་ཚུ་ལུ་འབད་བ་ཅིན་ཏེ་འདི་ཡང་ང་བཅས་ར་གི་ཨར་སི་སི་དང་གཅིག་ཁར་འབྲེལ་བ་འཐབ་དགོ་ཟེར་ཏེ་ཡར་ཨིན་མས་ཞུ་ནི་ལགས། ཏེ་ཡར་ལས་འབདཝ་ད་ཏེ་ད་ཞིབ་འཚོལ་ཅིག་མཐར་ཕྱིན་སྦེ་འབད་མ་ཚུགས་པས་མནོ་མ་ཤེས། ཨོ་ཌི་ཨེག་སེསི་འདུག་ཟེར། སོ་དེ་ལས་ད་ཨ་ནི་གི་མི་སྟོབས་འདི་ཏེ་དགོཔ་མིན་ནུག་ཟེར་བའི་གི་ཏེ་ཞིབ་འཚོལ་རེ་འཐོན་སྦེ་ཏེ་ད་ལྟོ་ཡང་གནང་མ་ཚུགས་མི་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ད་འདི་གིས་མ་དོ་བར་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་བཟོ་མི་ནང་ལུ་ཏེ་ཨ་ཙི་རེ་མ་འདྲཝ་སྦེ་ལྡབ་ལོག་ཞུ་སྟེ་གི་འདུག་ཟེར་ཞུ་ནི་ལགས། སོ་ཨ་ནི་ཞུ་མི་འདི་ཏེ་ང་ར་གིས་བལྟ་དོ་བཟུམ་ཅིག་འབད་བ་ཅིན་ཏེ་འགན་ཁུར་འབག་མི་འདི་ཚུ་གི་ཁ་ཐུག་ལས་ཞིབ་འཚོལ་ཅིག་ལེགས་ཤོམ་སྦེ་མ་འབདཝ་མེན་ན་ཟེར། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཡང་ད་ཐད་ཀར་དུ་རྒེད་འོག་ནང་ལུ་ཕར་མི་སྟོབས་དགོ་མི་གི་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར། ཏེ་རྒེད་འོག་ལ་ལུ་འདི་ད་རྫོང་ཁག་གི་ནང་ལུ་བཞག་སྦེ་རྫོང་ཁག་ལས་སྦེ་གནང་རུང་ཏེ་ཉེ་འདབས་ཀྱི་རྒེད་འོག་འདི་ཚུ་འདི་ཕན་ཐོགས་པས་ཞུ་ནི་ལགས། ཏེ་ཐག་རིང་ས་གི་རྒེད་འོག་འདི་ཚུ་ནང་ཨིན་པ་ཅིན་ཏེ་འདི་བཟུམ་གྱི་འཆར་གཞི་གོང་འཕེལ་གྱི་ལཱ་འདི་ཚུ་སྤུས་ཚད་ཅན་རྒྱལ་ཁབ་ཀྱི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་མཇུག་བསྡུ་མ་ཚུགས་མི་འདི་ཏེ་གནད་དོན་འདི་ཚུ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨ་ནི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་བཟོ་མི་སྐབས་ལས་ར་ཏེ་ཁག་ཆེ་བའི་གི་ཏེ་ད་འདི་ག་ཅི་འདུག་ག་ཟེར་མི་ཅིག་ཞིབ་འཚོལ་ལེགས་ཤོམ་སྦེ་གནང་སྦེ་དཔེ་སྦེ་ཞུ་བ་ཅིན་ད་ལཱ་འབད་བ་ཅིན་ད་ཞིང་རྨོ་བ་ཅིན་ལག་ཆ་ག་ཅི་དགོཔ་ཨིན་ན་ཟེར། ཏེ་ཨ་ནི་ཅོག་འཐདཔ་སྦེ་ཏེ་ད་བཅའ་ཁྲིམས་འདི་བཟོ་མི་སྐབས་ཚུ་ལུ་ཏེ་རྒེད་འོག་ནང་ཨིན་པ་ཅིན་ད་མི་སྟོབས་སྦེ་ཐད་རི་བ་རི་དགོཔ་འདི་ག་ཅི་འདུག་ག་ཟེར། ཏེ་རྫོང་ཁག་ནང་འབད་བ་ཅིན་ག་ཅི་བཟུམ་ཅིག་འདུག་ག་ཟེར་མི་གི་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་གནང་ཚུགས་པ་ཅིན་འདི་ཏེ་ཁེ་ཕན་སྦོམ་སྦེ་ར་བྱུང་ནི་ཨིན་མས་ཟེར། ཏེ་ད་ལྟོ་གི་འདི་འབད་བ་ཅིན་དུམ་གྲ་ཅིག་ཏེ་དེ་སྦེ་མིན་ནུག་ཟེར་ཞུ་ནི་ལགས། ལགས། ང་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་གི་རྩ་ཁྲིམས་ཆེན་མོའི་གི་དགོངས་དོན་སྨོ་ལགས། རྩ་ཚན་ཅིག་ཁ་བ་རི་བ་སྦེ་ས་གནས་གཞུང་གི་སྐོར་ལས་ཡོད། དེ་གུ་རིགས་བསྒྲེས་ཏེ་གིས་སྦེ་ས་གནས་གཞུང་གི་བཅའ་ཁྲིམས་ཡོད། སྒྲིག་གཞི་དང་བཅའ་ཡིག་ཚུ་མཇལ་འབདཝ་ད་ལུ་ས་གནས་གཞུང་ལུ་དབང་ཚད་ར་འདི་མེདཔ་འདི་མེན་པས་ཟེར་ང་བཅས་ཀྱིས་མནོ་བསམ་ཨ་ནི་སྦེ་བཏངམ་མས་ལགས། ཨིན་རུང་ཕར་ཕྱག་ལཱ་མཛད་ཐངས་ཀྱི་རིམ་པ་ནང་ལུ་དབང་ཚད་སྤྱོད་དེ་གིས་སྦེ་གྲུབ་འབྲས་ཨ་ནི་བཟུམ་ཅིག་ཐོན་ནུག་ཟེར་མི་འདི་ཆེམ་ཅིག་མི་མཇལ་ཟེར། ཏེ་ས་གནས་གཞུང་ལུ་ཞུཝ་ད་ལུ་ས་གནས་གཞུང་གི་ཁ་ཐུག་ལས་རྒྱབ་ཁུངས་གནང་ནི་གི་གནང་དོ་བཟུམ་སྦེ་ར་གནང་ནི་ཡོད་ལགས། འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་རྒྱབ་སྐྱོར་ཚུ་ཐད་ཀར་དུ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་ཐང་ཐད་ཆགསཔ་མས་ཟེར། ཨ་ནི་འབདཝ་ད་ལོགས་ཅིག་ཁ་ལས་ཕྱོགས་གཅིག་རོགས་ཀྱིས་རང་ལུ་མ་གནང་མི་གཟིགས་ར་གཟིགས་དགོ་པས་ལགས། གཅིག་འདི་རང་གི་ཁ་ཐུག་ལས་འཐུས་ཅིག་མ་ཤོར་ག་སྨོ། ང་བཅས་ར་ནང་ཡོད་མི་གི་དབང་ཚད་འདི་ཁ་བ་རི་བ་ལག་ལེན་འཐབ་སྟེ་གིས་སྦེ་འཐུས་ཤོར་སོང་། འདི་མ་པ་ལས་ཁྲིམས་དང་སྲིད་བྱུས་ཀྱི་སྟབས་མ་བདེཝ་སྦེ་བཞག་དགོ་པས་ལགས། དབང་ཚད་འདི་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་སྟོན་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་རང་ར་འཐུས་ཤོརཝ་མེན་ན་ཟེར་གྱི་ཐུགས་བཞེད་རེ་མི་གནང་པས་ག་ཟེར། ལགས། ད་འདི་གི་ཐད་དུ་ཧེ་སེལ་ལུ་འདི་ད་ནཱ་ལས་གསུངས་མི་འདི་ལུ་དུམ་གྲ་ཅིག་ཏེ་མ་བདེནམ་ཡང་འདུག་བདེནམ་ཡང་འདུག་ཟེར་སླབ་ནི་སྦེ་ཨིན་ལགས། ཏེ་འདི་རྩ་བ་ར་ག་ཅི་སྨོ་ཟེར་བླམ་ཏེ་ལྷ་ལས་ཧིང་འདི་ལྷ་རིག་པའི་གི་ཕྱག་མཛོད་ཨིན་པས་ལགས། ཕྱག་འདི་ཏེ་རྩ་བ་ར་ཏེ་འདི་ལཱ་འབད་མི་འདི་ལུ་ར་ལས་དགོ་ཟེར་ཞུ་ནི་སྦེ་ཨིན་ལགས། རང་གི་དབང་ཚད་དང་ལམ་ལུགས་འདི་ཚུ་ག་ར་བཅའ་ཁྲིམས་དང་བཅསཔ་སྦེ་རང་གི་ལག་པར་སྤྲོད་བཞག། དེ་དང་འཁྲིལ་ཏེ་གིས་སྦེ་ལཱ་འབད་མ་ཚུགས་པ་ཅིན་ཏེ་རང་མ་ཤི་བ་ཅིན་རོགས་ལུ་དྲི་དགོ་པས་ཏེ་ལགས། ཏེ་རོགས་ལུ་དྲི་བའི་སྒང་ལས་རོགས་དང་རོགས་ཀྱི་དབང་ཚད་ཅིག་སོང་སྨོ་ཤིག་ལགས། ཏེ་ཡོད་མི་འདི་རང་གིས་འབད་ཚུགསཔ་སྦེ་འབད་ནི་གི་འགན་ཁུར་འདི་འབག་ཤེས་པ་ཅིན་ཏེ་འདི་གི་དབང་ཚད་དང་འཁྲིལ་འཁྲིལ་བའི་གི་ལཱ་འདི་དུས་ནམ་ར་འབད་རུང་དོན་འགྲུབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རེ་རེ་གཉིས་གཉིས་རེ་ཏེ་འདི་ཚུ་ནཱ་ལས་ཕར་ལུ་ཨ་ཙི་རེ་ཏེ་འཐུས་ཤོར་ནི་གི་ཉེན་ཁ་ཡང་ཡོད་ལགས། ཏེ་འདི་ག་ཅི་སྨོ་ཟེར་བླམ་རྒཔོ་ཟེར་ཞིནམ་ལས་རྫོང་ཁག་20ནང་ལུ་རྒེད་འོག་205གི་རྒཔོ་འདུག་ལགས། ཏེ་མི་མང་ཧེང་ཟེརཝ་ཅིག་ག་ར་ཅོག་ར་གཅིགཔ་སྦེ་ཏེ་ཨའི་སྐྱེས་སྒང་ལས་ར་ཏེ་ཅོག་ར་གཅིགཔ་སྦེ་ག་ཡང་མི་འཐོན་པས་ལགས། ལགས། ང་བཅས་ར་འཇིག་རྟེན་པའི་སྤྱི་གཏམ་སླབ་ནི་ཡོད། བུ་རང་ཤེས་ཁོང་ལས་མེན། ཡུམ་ཨ་མའི་ཀོ་གཏམ་དོན་མེད་ཨིན་ཟེར། གཙོ་བོ་འདི་ཏེ་མི་ངོམ་འདི་ལུ་ར་ལས་དགོཔ་འདི་ཁག་ཆེ་བས་ལགས། ལགས། མི་ངོམ་འདི་གིས་ར་ལགས། སྒྲིང་སྒྲི་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་རང་གི་ལག་པར་ཡོད་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ལཱ་འབད་ད་པ་ཅིན་དེ་ལས་ཏེ་ལྷགཔ་སྦེ་ཏེ་འབད་དགོཔ་ཅིག་མི་མཇལ་ཟེར་ཞུ་ནི་སྦེ་ཨིན་ལགས། ལགས། དབང་ཚད་མིན་འདུག་ཆུང་ཀུ་ཅིག་ནང་ལུ་ར་གོ་སྐབས། ལྷ་ལས་པ་ལྷ་འདྲེ་པའི་ཕྱག་བཟོ་ཟེར་ལཱ་འབད་མི་འདི་ལུ་ར་རག་ལས་དགོ་ཟེར་ནཱ་ལས་གསུངས་ཏེ་འབདཝ་ལགས། ལཱ་འབད་མི་འདི་ས་གནས་གཞུང་ཨིན་ཟེར། ས་གནས་གཞུང་ནང་ལུ་བདག་རྐྱེན་བཞེས་ཏེ་གིས་སྦེ་ནཱ་བུ་ཚུ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་ལྷ་འདྲེ་པའི་ཕྱག་བཟོ་འདི་ནཱ་བུ་གིས་སྦེ་འབདཝ་ད་ལུ་ཐང་ཐད་ཆགས་སོཔ་བཟུམ་སྦེ་མི་གཟིགས་པས་ག་ཟེར། ལགས། ཏེ་འདི་ལ་ལུ་ཅིག་ནང་པ་ཆགས་དོ་འོང་ལགས། ལགས། ཏེ་ཆག་ནི་འདི་གིས་ར་དཀའ་ངལ་ཐོན་དོ་འོང་། ཏེ་འདི་མེན་པ་ཅིན་ཏེ་ནཱ་གི་རྫོང་ཁག་ནང་ཨིན་པ་ཅིན། ཏེ་ངེ་གི་རྫོང་ཁག་ནང་འབད་བ་ཅིན་ཏེ་འདི་ཏེ་རེ་རེ་གཉིས་གཉིས་རེ་ཨ་ཙི་རེ་འདི་ཐབས་ཆག་ས་མཐོང་ཡི་ལགས། ལགས། འདི་གིས་རང་གི་དབང་ཚད་འདི་རང་གིས་མ་སྤྱོད། ཏེ་དོ་རུང་ལུ་དྲི་བ་འབད་དགོ་པས། ཏེ་རེ་རེ་གཉིས་གཉིས་རེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་འདི་ག་ཅི་སྨོ་ཟེར་སླབ་པ་ཅིན་རང་གི་ལག་པར་ཡོད་མི་གི་བཅའ་ཁྲིམས་འདི་ལེགས་ཤོམ་སྦེ་གཟིགས་དགོཔ་ཁག་ཆེ། དེ་དང་འདྲཝ་སྦེ་ང་བཅས་ར་ཏེ་འདི་རྒྱབ་ཁུངས་དང་འདི་ཚུ་གི་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་བས་ལགས། ལགས། ཏེ་ལ་ལུ་ཅིག་དབང་ཚད་མར་སྤྲོད་བཞག་རུང་ལོག་དབང་ཚད་ཡར་སྤྲོད་མི་ཡོད་ལགས། ཏེ་འདི་ག་ཅི་སྨོ་ཟེར་སླབ་པ་ཅིན་དབང་ཚད་རྫོང་ཁག་ནང་ཡོད་རུང་ཡར་རྒེད་འོག་ནང་ཡོད་རུང་ལོག་ཡར་རྫོང་ཁག་ལུ་དྲི་བ་འབད་འབདཝ་ད་ལུ་རྫོང་ཁག་ཁ་ཐུག་ལས་ཏེ་འདི་ཁྱོད་ར་ལུ་དབང་ཚད་འདུག་མེན་ན་ཟེར། ཏེ་ཁྱོད་ཀྱིས་འབད་ད་རུང་བཏུབ་པས་ཟེར་ཨ་ནི་བཟུམ་མའི་གི་བསླབ་བྱ་བྱིན་དགོ་པའི་ཐོན་ནི་ཡོད་ཟེར་ཞུ་ནི་སྦེ་ཨིན་ལགས། འདི་མི་རང་རང་སོ་སོ་གི་ཏེ་ཨ་ནི་ལུ་ཐབས་བྱ་ཐངས་ལུ་རག་ལས་པས། བཀའ་དྲིན་ཆེ་ལགས། ད་ལྟོ་གི་ནང་ཨམ་ཅིག་སྦེ་བཞག་འབད་ཞིནམ་ད་ད་ལྟོ་ང་བཅས་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་ཐོན་མི་འདི་ཅིག་ཁྲིམས་དང་སྲིད་བྱུས་ཚུ་ལག་ལེན་མ་འཐབ་ལས་བརྟེན་ཏེ་གིས་སྦེ་མེན་ན་ཟེར་བའི་གི་དོགས་པ་གུ་ར་གྲོས་བསྡུར་འབད་དེ་གིས་སྦེ་ལུས་སོ་ཡི་ཟེར། གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ཅི་ནཱ་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་དུས་ཚོད་དང་བསྟུནམ་ད་ཉམས་མྱོང་དང་ཁྱད་རིག་ལྕོགས་གྲུབ་འདི་ཚུ་ཡང་དགོ་པས་ཟེར་མི་གུ་གཞི་བཟུང་སྟེ་གིས་སྦེ་ད་མ་གནས་ཚུལ་གྱི་ཤུལ་ལས་གྲོས་བསྡུར་འཕྲོ་མཐུད་དེ་གིས་སྦེ་ཕུལ་གེ་ཟེར། ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ས་དུས་ཟབ་ཟེར་བའི་གི་དཔྱེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་བཞི་པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དུས་བཟུམ་སྦེ་སྤྱི་ཟླ་གཉིས་པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་འབྲུག་མི་ཚུ་གིས་མགོན་པོ་དང་གཅིག་ཁར་1761135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་བདུན། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གཉིས་པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་ལྕང་གསར་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུར་ཨེནཌ་ཊེ་ཝེལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་112ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཝའི་བསམ་འཕེལ་ག་ཅི་ཨིན་ཝའི། སྐྱེ་མ་ཅི་མ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མེ་སི། ང་ཁྱེད་ཅུ་གི་ཤོག། ཆ་བེ་ཅིང་ཤོག་ཨ། ཨམ་ཏི་ཉོང་པ་དེ་མེ་ང་ཅོ་བ་ཤོག། Next, next. ཤོག་ཤོག། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3 days དེ་ཅིག་ཡར་སོ་ཡི། ཡར་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བཱའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟོ་མི་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བཱའོ་ཊིཀ་ཨིན་འདུག་ལགས། དེ་ལས་ཊའིམ་འདི་འདི་དྲོ་པ་བ་ཟ་དྲུག་ཉིན་མ་བ་ཟ་གཉིས་ཕྱི་རུ་བ་ཟ་15། ཨ་ནི་སྨན་དང་གཅིག་ཁར་ཆང་ལས་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བཱའོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟེར་མི་འདུག་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ད་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་དེ་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བློ་བདེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ད་རེས་ཆོས་ཁྲིམས་རྣམ་པ་གསུམ་ལུ་བཀྲ་ཤིས་ལེགས་དར་གནང་ཡོདཔ་ཨིན་པས། འབྲུག་རྒྱལ་ཉེན་སྲུང་ལས་འཛིན་གྱིས་འབྲུག་ཡུལ་ཚེ་སྲོག་ཉེན་སྐྱོབ་ལས་རིམ་འདི་མཚམས་འཇོག་འབད་ཡོད་པའི་གི་ཐད་ཁར་ལུ་མི་སྡེ་ཚུ་སྦོམ་སྐམ་སྟེ་འབད་འདུག། མི་ཚུ་གཞུང་གི་ཡོངས་འབྲེལ་གྱི་སྤྱོད་འཐུས་འདི་ཚུ་མར་ཕབ་འབད་ནི་ནང་ལུ་སྒུག་པའི་སྒང་ར་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ད་རེས་མངའ་གསོལ་འབུལ་བ་ཕུལ་བའི་གི་ཉིནམ་དང་འབྲེལ་ཏེ་སྦེ་སྤུ་ན་ཁ་རྫོང་ནང་སྦེ་ཆོས་ཁྲིམས་རྣམ་པ་གསུམ་ལུ་བཀྲ་ཤིས་ལེགས་དར་གནང་ཡོདཔ་ཨིན་པས། ཏེ་ཆོས་ཁྲིམས་རྣམ་པ་གསུམ་དེ་སྐུ་དྲུང་ཚོགས་ཆེན་དང་སྐུ་དྲུང་ཤར་དེ་ལས་སྐུ་དྲུང་སྤ་རོ་འདི་ཚུ་ཨིན་པས། དབང་འདུས་ཕོ་བྲང་རྗེ་ན་རྒེད་འོག་ལས་སྐྱེས་ལོ་41ལང་མི་དབང་ཕྱུག་རྡོ་རྗེ་འདི་སྐུ་དྲུང་ཤར་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་6ལས་དགེ་སློང་ནང་འཛུལ་ཏེ་རྗེ་མཁན་ཁྲི་རབས་69པ་ལས་རབ་བྱུང་སྡོམ་པ་ཞུ་ནུག། ད་རུང་ཁོ་གིས་ལེགས་བཤད་འབྱུང་གནས་བཤད་གྲྭ་ནང་སྦེ་ཞིང་གཤེགས་གྲྭ་སློབ་ཀུན་ལེགས་རྒྱལ་མཚན་དང་ད་རེས་ཀྱི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལས་ཆོས་ཚུ་ཞུ་ཡོདཔ་ཨིན་མས། དེ་བཟུམ་སྦེ་ཁོ་གིས་དབྱར་གཞུག་སློབ་གྲྭ་ནང་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་དེ་གཞུང་བུ་འབྲེལ་ནང་ཡང་ཕྱག་ཞུ་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་ནང་འཆམ་གྱི་སློབ་དཔོན་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་སྟོད་པའི་ས་རྒེད་འོག་ལས་སྐྱེས་ལོ་39ལང་མི་ཀུན་དགའ་ཚེ་རིང་འདི་ཐིམ་ཕུག་གི་སྐུ་དྲུང་ཚོགས་ཆེན་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་གཏོགས་མི་སློབ་དཔོན་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་12ལས་སྤུ་ན་ཁ་རྫོང་ནང་དགེ་སློང་སྦེ་འཛུལ་ཏེ་ཤེས་ཡོན་སྦྱངས་ཚར་བའི་ཤུལ་མ་སྐྱབས་རྗེ་མཆོག་དང་རྗེ་མཁན་ཁྲི་རབས་68པ་དེ་ལས་རྡོ་རྗེ་སློབ་དཔོན་བརྩིས་ཏེ་བླམ་སློབ་དཔོན་ཚུ་ལས་ལུང་དང་ཆོས་ཚུ་ཞུ་ནུག། ཏེ་སྤ་རོ་གི་སྐུ་དྲུང་གསརཔ་འདི་སྤ་རོ་ཤར་པ་ལས་སྐྱེས་ལོ་38ལང་མི་ཕུརབ་ཚེ་རིང་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་བུ་འབྲེལ་ནང་ལྷུང་འཛིན་པ་སྦེ་ཕྱག་ཞུ་ནུག། ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཏེ་ཤེས་ཡོན་ཚུ་གཞུང་གྲྭ་ཚང་དང་ལེགས་བཤད་འབྱུང་གནས་བཤད་གྲྭ་ནང་སྦྱངས་ཡོདཔ་ཨིན་མས། ད་རུང་ཁོ་གིས་ཞིང་གཤེགས་རྗེ་མཁན་དང་ད་རེས་ཀྱི་རྡོ་རྗེ་སློབ་དཔོན་དེ་ལས་གྲུབ་དབང་ཀརྨ་འགྱུར་མེད་ལས་ཆོས་ཚུ་ཞུ་ནུག། ཏེ་གཞུང་གྲྭ་ཚང་གི་ཆོས་ཁྲིམས་རྣམ་གསུམ་འདི་ལོ་ལྟར་བཞིན་དུ་རང་ཟླ་12པའི་ཚེས་1ལུ་མངའ་གསོལ་འབུལ་བ་ཕུལ་བའི་ཉིནམ་དང་འབྲེལ་བསྐོ་བཞག་གནང་དོ་ཡོདཔ་ཨིན། རྒྱང་བསྒྲགས་མེན་ནོ་ཟེར་བཤད་ཅི། ཏེ་ཉེན་སྐྱོབ་ལས་རིམ་དེ་ན་ཧིང་སྤྱི་ཟླ་4པའི་གི་སྤྱི་ཚེས་25ལས་མཚམས་འཇོག་འབད་དེ་སྦེ་བཞག་ནུག། འབྲུག་རྒྱལ་ཉེན་སྲུང་ལས་འཛིན་གྱི་ཉེན་སྐྱོབ་ཀྱི་ལས་རིམ་འདི་ཡང་མི་ཚུ་གི་ཧོངས་ལས་མི་ཤི་རྐྱེན་ཆེ་རེ་ཕོག་པའི་སྐབས་ཚེ་སྲོག་ཉེན་སྐྱོབ་ནང་ལས་དངུལ་ཀྲམ་30000ཐོབ་མི་དེ་གིས་མི་ལང་པས་ཟེར་སླབ་པའི་ཤུལ་ལུ་འགོ་བཙུགས་ནུག། ཏེ་ཉེན་སྐྱོབ་ལས་རིམ་འདི་ནང་འཐུས་མི་ཚུ་གིས་ལོ་ལྟར་བཞིན་དུ་དངུལ་ཀྲམ་700རེ་བཙུགས་དགོ་ནི་ཨིནམ་ད་འདི་ནང་ལོ་5ཡན་ཆད་འབད་མི་བཟའ་ཚང་གི་འཐུས་མི་ག་ར་གིས་བཙུགས་དགོཔ་ཨིན་མས། དེ་གིས་སྦེ་ག་དེམ་ཅིག་སྦེ་འཐུས་མི་དེ་ལུ་ཤི་རྐྱེན་རེ་བྱུང་པ་ཅིན་དངུལ་ཀྲམ་འབུམ་1ཐོབ་ནི་ཨིན་མས། ཏེ་ལས་རིམ་དེ་འགོ་བཙུགས་མི་ལས་ཚུར་འཐུས་མི་17700ལྷགཔ་ཅིག་གིས་ཐོ་བཀོད་འབད་ནུག། འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཀོད་མི་ནང་ལས་རིམ་འགོ་བཙུགས་པའི་ཤུལ་མ་ཐོབ་ཅིག་བཀོད་མི་379ཐོན་ཡོདཔ་ལས་འཐུས་ལེ་ཤ་སྦེ་སྤྲོད་དགོཔ་ཐོན་མི་ལུ་བརྟེན་མ་དངུལ་དང་འབྲེལ་བའི་ཚ་གྱང་ལང་དགོཔ་ཐོན་ཡི་ཟེར་ཨིན་མས། དེ་ཡང་ལས་འཛིན་དེ་གིས་འཐུས་དངུལ་ཀྲམ་ས་ཡ་12ལྷགཔ་ཅིག་བསྡུ་ས་ལས་མི་ཤི་རྐྱེན་ཆེ་བྱུང་བའི་སྐབས་དངུལ་ཀྲམ་ས་ཡ་38མ་ལངམ་ཅིག་སྤྲོད་དགོཔ་ཐོན་ནུག། དེ་གིས་སྦེ་མ་དངུལ་བསྡུ་མི་དང་སྤྲོད་དགོཔ་ཐོན་མི་གི་བར་ན་ཁྱད་པར་སྦོམ་སྦེ་ཆགས་མི་ལུ་བརྟེན་ལས་འཛིན་དེ་གིས་ཉེན་སྐྱོབ་ཀྱི་ལས་རིམ་དེ་འགོ་བཙུགས་ཏེ་ཟླཝ་བདུན་གྱི་རྒྱབ་ལས་ར་མཚམས་འཇོག་འབད་ནུག། འདི་ལོ་གཅིག་གི་ནང་འཁོད་ནང་ལུ་ཁྱོད་ར་གི་ཉེན་སྲུང་འདི་བདག་འཛིན་འབད་དེ་ར་ཡོད་ལགས། ད་དཔེར་ན་ན་ཧིང་ཨེ་པྲིལ་ནང་ཞབས་ཞུ་ཡོད་པ་ཅིན་25གི་ཨེ་པྲིལ་ཚུན་ཚོད་འདི་འོང་ལགས། དེ་ལས་མང་ཉུང་མེད་ཚུ་ལོ་གཅིག་བ་ལྷག་མེད་པར་ལོ་གཅིག་འབད་ཞིནམ་ལས་མ་རང་བཞིན་གྱིས་ར་འདི་མཇུག་བསྡུ་ཡི་ལགས། ཏེ་ང་བཅས་ད་ལྟོ་བལྟ་བ་ཅིན་ད་ལྟོ་ཡང་ལའིཕ་པོ་ལི་སིས་རོགས་ཤུལ་ལས་ཉོ་ཉོཝ་མས་པ་ལགས། ང་བཅས་ཀྱིས་མཚམས་འཇོག་མ་འབད་ཧེ་མ་ཉོ་ཉོཝ་མས། ལའིཕ་པོ་ལི་སིས་2451པོ་ལི་སི་ད་ལྟོ་ཡོད་ལགས་ཨ་ནེ་སྦེ་ར། རོགས་འདི་ཚུ་ལུ་ང་བཅས་ཀྱིས་ག་དེམ་ཅིག་སྦེ་ད་མ་པ་ཏེ་ སྨོན་ལམ་བཏབ་སྦེ་ཏེ་སྐྱོན་འབྱུང་མ་བཅུག་ཅིག་ཟེར། ག་དེམ་ཅིག་སྐྱོན་བྱུང་པ་ཅིན་25th April 2025 ཚུན་ཚོད་པོ་ལི་སི་ཡོད་མི་ཚུ་ང་བཅས་ཀྱིས་ཕུལ་ར་ཕུལ་འོང་ལགས། ཨིན་རུང་ཉེན་བཅོལ་འབད་མི་ཚུ་དང་འཁྲིལཝ་ད་ལས་འཛིན་དེ་གིས་ཉེན་བཅོལ་གྱི་ལས་རིམ་དེ་མཚམས་འཇོག་འབད་ནི་ཨིན་ཟེར་ཁོང་ལུ་བརྡ་དོན་ག་ནི་ཡང་མ་འབད་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་ད་ལྟོ་ཚུན་ཚོད་འཐུས་སྤྲོད་ཡོད་མི་ཚུ་ལོག་བྱིན་དགོ་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ལས་འཛིན་གྱིས་ལས་རིམ་དེ་གི་སྐོར་ལས་གོ་བརྡ་ཚུ་སྤེལ་ནི་ལས་ཡང་འཐུས་ཤོར་སོ་ཡི་ཟེར་བཤད་ཅི། ཏེ་སྦུག་ན་ལས་ཁོང་གིས་ད་ཨ་ནི་སྦེ་ཨིན་སི་ཊོཔ་འབད་ཡར་སོ་ཡི་ཟེར་སླབ་ད་ཏེ་འདི་ཏེ་ཊོ་ཊལ་ཨ་ནི་ཕོ་རོཌ་བཟུམ་ཨིན་པས་པ་ཏེ། ཁོང་གིས་ང་བཅས་ལུ་ཨིན་ཕོརམ་འབད་དགོ་ཏེ་ཨ་ནི་སྦེ་ཨིན་མས། ད་ཁྱེད་ཀྱིས་ཨ་ནི་སྦེ་ཨིན་དོ། ཏེ་ཀི་ལེམ་མ་འབད་བ་ཅིན་ཏེ་སར་ཊེན་ཨེ་མའུནཊ་འདི་རི་ཊརན་རི་ཕཱནཌ་འབད་དགོ་པས་མེན་ན་ཏེ། ཏེ་ང་བཅས་ཨིན་ཤུ་རེནསི་ཨ་ནེམ་ཅིག་བཙུགས་བཞག་དེ་ལས་འབག་ནི་ཨིན་ཟེར་སླབ་ད་ཏེ་ཡང་ཅིན་ང་བཅས་ལུ་ཨིན་ཕོར་མེ་ཤཱན་ག་ནི་ཡང་མེད། འདི་ཡང་ང་བཅས་ཀྱིས་ནཱ་ལས་མར་ཀོལ་བཏངམ་ད་ཙམ་ཅིག་ཁོང་གིས་སླབ་མས། ང་བཅས་ལུ་ཀས་ཊ་མར་ཨིན་མས། ཁྱེད་ཀྱིས་ཨ་ནི་སྦེ་ཨིན་ཨ་ནི་སྦེ་ཨིན། ད་ང་བཅས་ཨ་ནི་ཨ་ཙི་ཨི་ཤུ་ཐོན་ཡི། ད་ཨ་ནི་ཀོན་ཊི་ནིའུ་འབད་མི་ཚུགས་པས་ཟེར། ད་ཨ་ནི་སྦེ་ཁོང་གིས་ཨིན་ཕོརམ་འབད་དགོ་མས། ད་ཁོང་ ཏེ་ཧེ་མ་ཕརསཊ་ཊའིམ་སླབ་ད་ར་1་ཡར་རྐྱངམ་ཅིག་ཨིན། ད་ནཱ་ལས་འབདན་ང་བཅས་ཀྱིས་ཀོན་ཊི་ནིའུ་ཊི་མེད་ཟེར་བ་ཅིན་མི་མང་ཤོས་ཀྱིས་ར་བཙུགས་ར་མ་བཙུགས་འོང་པ་ལགས། ཨ་ནི་བཟུམ་ད་ག་རི་གི་རི་ནིའུ་བཟུམ་ཅིག་ར་ཨིན་པས་པ་མ་པ་སྨོ་ལགས། ལའིཕ་ཨིན་ཤུ་རེནསི་གི། ཏེ་ཨ་ནི་འབདཝ་ད་ལུ་ཨ་ནི་འདི་ཀོན་ཊི་ནིའུ་ཊི་སྡོད་དགོ་པ། ཁོང་གི་ཀོན་ཊི་ནིའུ་ཊི་མིན་འདུག་པ་ཏེ། Why they have stopped at once སྨོ་ལགས། ཨི་ཝན་1་ཡར་མ་འགྱོ་ལས། ད་ཨ་ནི་འདི་ཀོ་ཤཱན་འབད་དགོཔ་འདུག་པ་ཁོང་ལུ། 1་ཡར་གྱི་རིསཀ་འདི་འབག་དགོ་པ་ལགས། ཨིན་ཤུ་རེནསི་ཀམ་པ་ནི་ཨིན་མས་ད་ལགས། ཁོང་པོརོ་ཕིཊ་ཡོད་པ་ཅིན་རྐྱངམ་ཅིག་ཀོན་ཊི་ནིའུ་ཊི་བཞག་ནི། པོརོ་ཕིཊ་མེད་པ་ཅིན་དེ་ལས་ཨེཊ་ཝནསི་ཨ་ནི་སི་ཊོཔ་འབད་ནི་གི་ག་ཏེ་མི་འོང་མས་ལགས། ཏེ་ཧེ་མ་ལས་འཆར་གཞི་དང་ལས་རིམ་ཅིག་ག་ནི་མེད་པར་ཞིནམ་ལས་ཏེ་ཁོང་གིས་ཅིག་འབདན་མོ་བཏབ་འབད་དོ་བཟུམ་སྦེ་ཏེ་ཨ་ནི་སྦེ་ཚོར་ཡི་ཟེར་ལགས། ང་བཅས་མི་སེར་གྱི་ནང་ལས་ཏེ་ཏི་རུ་འདི་བཅོམ་སྟེ་འབག་འགྱོ་དོ་བཟུམ་སྦེ་གི་ཚོར་བ་འདི་ང་ཐད་རི་བ་རི་བྱུང་ཡི་ཟེར་ལགས། ད་དེ་ནང་ལུ་སྒྲིག་གཞི་དང་ལམ་ལུགས་ཧེ་མ་ག་དེ་སྦེ་བཟོ་ཡི་ག་ང་ཞུ་ནི་མེད། དེ་འབདཝ་ལུ་ང་རའི་ཁ་ཐུག་ལས་འདི་ཏེ་ཧང་སྟོང་མ་ར་དུས་ཅི་རི་ནིའུ་རྐྱབ་རུང་མ་ལེན་ཏེ་ཨ་ནི་མེད་ཟེར་ཞིནམ་ལས་ད་ཨ་ཙི་ཅིག་སེམས་དང་མ་ལྡནམ་ཅིག་ཨ་ནི་སྦེ་ཆགས་ཡི་ཟེར་ཞུ་དོ་ལགས། ང་ར་རྐྱངམ་ཅིག་མེན། ད་ནཱ་ང་བཅས་རའི་ཆ་རོགས་གཞན་དང་གཞན་གྱིས་ཨ་ནི་བཟུམ་སྦེ་ཨིན་ཤུ་རེནསི་འབད་དེ་ཡོད་མི་འདི་ཚུ་གིས་འབད་རུང་ཐུགས་བསམ་དེ་སྦེ་ར་བཞེས་ཏེ་འདུག། ཏེ་ད་ང་བཅས་ཀྱིས་འདི་ཏི་རུ་འདི་ཨ་ནེམ་ཅིག་ཕར་སྤྲོད་སྦེ་འབདཝ་ད་ལུ་རོགས་ཕར་གྱི་འདི་ཆ་མེད་ཡར་སོང་སྟེ་འབད་སོང་ཅི། ང་བཅས་རའི་ཏི་རུ་འདི་ང་བཅས་ར་ཐོབ་ཆེ་རུང་བཏུབ་པས་པ་ལགས། ད་ག་ར་མི་ཐོབ། བརྒྱ་ཆ་ལས་ཨ་ནེམ་ཅིག་འདི་ཐོབ་ཟེར་འབད་རུང་། ད་རུང་ཁོང་ལེ་ཤ་ཅིག་གིས་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཉེན་བཅོལ་ལས་རིམ་འདི་གཡོ་སྒྱུ་ཨིན་མས་ཟེར་བཀོད་ཡོད་པའི་ཁར་འབྲུག་རྒྱལ་ཉེན་སྲུང་ལས་འཛིན་གྱིས་ཉེན་བརྡ་ག་ནི་ཡང་མ་འབད་བར་མཚམས་འཇོག་འབད་ཡི་ཟེར་ཡང་སྐྱོན་བརྗོད་འབད་ནུག། དེ་དང་གཅིག་ཁར་འབྲུག་དངུལ་ཉེན་སྲུང་ལས་འཛིན་གྱིས་བཀོད་མི་ནང་དངུལ་ཀྲམ་འབུམ་གཅིག་བྱིན་ནི་གི་དོན་ལུ་འཐུས་ཚུ་འཐུས་མི་143ལས་བསྡུ་དགོ་པས་ཟེར་ཨིན་མས། དེ་གིས་སྦེ་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་ཉེན་བཅོལ་ལས་རིམ་འདི་ལོག་འཕྲོ་མཐུད་ནི་གི་དོན་ལས་འཐུས་མི་མང་སུ་ཅིག་གིས་ཉེན་བཅོལ་འབད་དགོ་པས་ཟེར་བཤད་ཅི། ཨིན་རུང་ཧེ་མ་ལས་ཉེན་བཅོལ་འབད་མི་ཚུ་ལུ་འབད་བ་ཅིན་དུས་ཅི་སྤྱི་ཟླ་4པའི་སྤྱི་ཚེས་24ཚུན་འགབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་ལུ་ཨ་ལུ་འདི་ཚུ་ཁྲིམས་དང་རྒྱབ་འགལ་འགྱོ་མི་གི་གནད་དོན་འདི་དུམ་གྲ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་པས། ཏེ་གནད་དོན་མང་ཤོས་ཅིག་ར་ཆང་དང་སྨྱོ་རྫས་འདི་ཚུ་སྤྱོད་མི་ལས་བརྟེན་ཏེ་སྦེ་ཐོན་ཡོདཔ་ཨིན་པས། ཨིན་རུང་མཁས་མཆོག་འདི་ཚུ་གིས་སླབ་མི་ནང་ལུ་དེ་སྦེ་བྱ་ངན་ཡར་སེང་འགྱོ་མི་དེ་ཨ་ལུ་འདི་ཚུ་གི་དཀའ་ངལ་མེན་པར་གནས་སྟངས་འདི་ཚུ་ཧ་གོ་དགོཔ་དང་དུས་ཚོད་ཁར་ཐབས་ལམ་སྟོན་དགོ་པའི་གི་བརྡ་མཚོན་ཅིག་སྟོནམ་ཨིན་མས་ཟེར་བཤད་ནུག། སྤྱི་ལོ་2023ལུ་ཨ་ལུ་ཚུ་ཁྲིམས་དང་རྒྱབ་འགལ་འགྱོ་མི་གི་གནད་དོན་60ཐོ་བཀོད་འབད་ཡོད་རུང་ན་ཧིང་གནད་དོན་དེ་67ལུ་ཡར་སེང་སོང་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལཝ་ད་གནད་དོན་མང་ཤོས་ཅིག་ར་ཆང་དང་སྨྱོ་རྫས་ཚུ་སྤྱོད་མི་ལས་བརྟེན་རྒྱལ་པོ་བཟུབ་ནི་དང་ཨརཝ་རྐུ་ནི་ཚུ་བརྩིས་ཏེ་བྱ་ངན་མ་འདྲཝ་ཚུ་འབདཝ་ཨིན་མས་ཟེར་བཤད་ཅི། ཨིན་རུང་ད་རེས་ཨ་ལུ་ཚུ་སྨན་བཅོས་ཀྱི་ལས་རིམ་ཚུ་བརྒྱུད་དེ་མི་ཚེ་ལེགས་བསྒྱུར་འབད་དོ་ཡོདཔ་ཨིན་མས། དེ་ཡང་སྤྱི་མཐུན་ཕན་བདེ་ཚོགས་པའི་འོག་ལུ་ཡོད་པའི་སེམས་དང་ཕན་བདེ་ལྟེ་བ་གིས་ཨ་ལུ་ཚུ་བརྩིས་ཏེ་མི་ངོ་རྐྱང་ཚུ་ལུ་སྨན་བཅོས་ཀྱི་ལས་རིམ་དང་ཀུན་སྤྱོད་བསྐྱར་གསོ་གི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ཞི་བའི་མི་སྡེ་ལས་ཚོགས་དེ་གིས་ཨ་ལུ་ཚུ་ཕོཝ་བྱ་བའི་དུས་ཚོད་ཁར་གཅེས་སྐྱོང་ལེགས་ཤོམ་སྦེ་མ་འབད་མི་ལུ་བརྟེན་སྟབས་མ་བདེཝ་ཐོན་མི་དང་སེམས་ཁམས་དང་འབྲེལ་བའི་ནད་གཞི་དེ་ལས་གཞན་མི་དཀའ་ངལ་ཚུ་སེལ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། དེ་ཡང་ལྟེ་བ་དེ་གིས་ཚན་རིག་གི་ཐབས་ལམ་དང་བྱམས་པ་དང་སྙིང་རྗེ་དང་ལྡན་པའི་ནང་པའི་ཆོས་ཀྱི་བརྩི་མཐོང་ཚུ་བརྒྱུད་དེ་ཀུན་སྤྱོད་བསྐྱར་གསོ་གི་ཐབས་ཤེས་ཚུ་ལག་ལེན་འཐབཔ་ཨིན་མས། ཏེ་མི་ཚེ་ལེགས་བསྒྱུར་གྱི་ཞབས་ཏོག་དེ་ཡང་སློབ་སྟོན་དང་བརྒྱུད་སྐུལ་ལས་འགོ་བཙུགས་ཏེ་ཟླ་ངོ་ལྔ་གི་རིང་བྱིན་ཞིནམ་ལས་ལོ་བཟའ་ཚང་དང་མི་སྡེ་ཚུ་དང་གཅིག་ཁར་བསྡོམས་བཅུགཔ་ཨིན་མས། ཞབས་ཏོག་ལེན་མི་ཚུ་གི་གྲས་ལས་གཅིག་སྐྱེས་ལོ་21ལང་མི་རིན་ཆེན་ཨིནམ་ད་ཁོ་གིས་ལྟེ་བ་དེ་ནང་སྐྱེས་ལོ་17སྦེ་སྡོད་པའི་སྐབས་འཛུལ་ཡོདཔ་ཨིན་མས། ཏེ་རིན་ཆེན་གྱིས་སླབ་མི་ནང་ལྟེ་བ་དེ་ལས་བརྟེན་བློ་སྟོབས་གསརཔ་ཅིག་ཐོབ་ཡོདཔ་མ་ཚད་དཔེ་ཆ་ཡང་འཕྲོ་མཐུད་དེ་ལྷབ་ནི་གི་གོ་སྐབས་ཐོབ་ཅི་ཟེར་ཨིན་མས། ཌྲག་དེ་འཐུང་ནི་དེ་ཧེ་མ་ཆུང་ཀུ་ཨེཇ་13སྦེ་སྡོདཔ་ད་ལས་ར་སི་ཊཱཊ་འབད་ལགས། ཏེ་སི་ཊཱཊ་འབད་འབད་དེ་ཨ་ནཱ་ལས་ ཨ་ཙི་སི་བི་ཡར་ཐེབས་སྦེ་6-7ཡརསི་དེམ་ཅིག་ཌྲགསི་ནང་ར་ཞུགས་ཏེ་སྡོད་ཡི་ལགས། ཏེ་ཨ་ནི་འདི་ད་ཧེ་མ་ཆུང་སྒང་ལས་ར་ཏེ་རང་ཕམ་ཨ་ཙི་ཨ་ནི་ཕེ་མི་ལི་གི་ཨ་ནི་ཕེ་མི་ལི་ཨིན་ཝའི་རོན་མེནཊ་གིས་འབདཝ་ད་ལུ་ཏེ་ཀེར་མ་ཐོབ་ལབ་མ་ཐོབ་ཏེ་ཨ་ཙི་ནེག་ལེཀཊ་འབད་དོ་བཟུམ་ཕི་ཟི་ཀལ་ཨེ་བིའུསི་མངམ་འགྱོ། སི་ཀུལ་ལས་ལེ་ཤ་ར་བཏོན་ད་ཡི་ལགས། ཏེ་རིན་ཆེན་ཁོ་ར་ལོ་4སྦེ་སྡོད་པའི་སྐབས་ཕམ་གཉིས་ཁ་འབྱལ་ཡོདཔ་མ་ཚད་ཨ་པ་འདི་ཡང་དེ་འཕྲོ་ལས་ར་གྱོངས་སོཔ་ཨིན་མས། དེ་གིས་སྦེ་ཁོ་ར་སྡོད་ས་བརྟན་ཏོག་ཏོ་ཅིག་མེདཔ་ལས་འཕྲལ་འཕྲལ་ཨའི་འབད་ས་དང་འཕྲལ་འཕྲལ་ར་ཕ་མའི་ཉེ་ཚན་ཚུ་འབད་སར་སྡོད་དགོཔ་ཐོན་ནུག། ཏེ་རིན་ཆེན་གྱིས་བཤད་མི་ནང་ཁོ་ར་ལོ་ན་ཆུང་ཀུ་སྦེ་སྡོད་པའི་སྐབས་བློ་སྟོབས་དང་སེམས་ཤུགས་བྱིན་མི་མེད་པའི་དཀའ་ངལ་ཐོན་ཡི་ཟེར་ཨིན་མས། ད་རུང་རི་ཧེབ་སེན་ཊར་ནང་འོང་སྦེ་གནམ་མེད་ས་མེད་སྐལ་བ་བཟང་ནུག་ལགས། ང་འདི་ཏེ་ང་བཟུམ་སྦེ་སློབ་ཕྲུག་ང་བཟུམ་སྦེ་སྡོད་མི་ཆ་རོགས་ལེ་ཤ་ཕར་སི་ཊི་རིཊ་ནང་ལས་ཕར་ད་ལྟོ་སྡོད་དོ་འོང་ལགས། ལ་ལུ་ཅིག་རོགས་ད་ལྟོ་བཟུང་སྦེ་འབག་དོ་འོང་ལགས་པོ་ལིསི་གིས། སློབ་དཔོན་ཚུ་གིས་འབད་རུང་ད་སློབ་ཕྲུག་ཌྲགསི་འཐུང་མི་ཨ་ནི་བཟུམ་འཐུང་མི་སླབ་ཅིན་ཌའི་རེཀཊ་ཕར་ད་ཏེ་ད་ཊར་མི་ནེ་ཤཱན་འབད་ད་ཨ་ནི་བཟུམ་འབད་མས་པ་ལགས། ཨ་ནི་བཟུམ་མ་འབད་བར་ད་ད་ལྟོ་བཟུམ་ཅིག་ཊི་རིཊ་མེནཊ་ནང་བཏང་ད་པ་ཅིན་འགྱུར་བཅོས་འགྱོ་ནི་གི་ཨ་ནི་འདུག་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་རེས་རིན་ཆེན་གྱིས་སློབ་རིམ་12པ་མཐར་འཁྱོལ་སྦེ་འབད་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་ལས་སློབ་སྟོན་པ་ཅིག་གིས་བཤད་མི་ནང་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་མང་ཤོས་ཅིག་ར་རིན་ཆེན་བཟུམ་སྦེ་ཕམ་སྒྲིང་སྒྲིང་མེད་མི་དང་དཔལ་འབྱོར་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་འོང་མས་ཟེར་ཨིན་མས། དེ་གིས་སྦེ་ཨ་ལུའི་བཀོད་ཁྱབ་དང་འཁྲིལ་ཁྱད་ཆོས་ཅིག་དང་འཁྲིལཝ་ད་ཕོཝ་རྒྱག་པའི་ནམ་འདི་ལུ་གནས་སྟངས་ལེགས་ཤོམ་སྦེ་བཞག་དགོཔ་ཁག་ཆེ་ཟེར་བཤད་ཅི། ཁོང་གི་ཀླདཔ་འདི་འཇམ་ཏོང་ཏོ་ཆུང་ཀུ་ཏེ་ཞི་འཇམ་ཚུད་པའི་སྒང་འབད་ནི་དེ་གིས་མ་ཁུངས་འདི་གིས་ཏེ་གནམ་མེད་ས་མེད་ཤུགས་སྦེ་མྱོས་ཅིན་བྱ་འོང་ཟེར་མས་པ་ལགས། ང་བཅས་ཨ་ནི་སྡུག་བསྔལ་ལས་བརྟེན་ཏེ་སྦེ། དེ་བཟུམ་སྦེ་ར་ཨའི་དང་ཨ་པ་གཉིས་ཆ་ར་ཡོད་དེ་འབད་རུང་ཨ་ལུ་འདི་ལུ་མ་ཐོབ་ཀྱི་འབད་བཞག་ད་དཔྱེ་འབད་བ་ཅིན་ང་བཅས་ཀྱི་ཨ་པ་གིས་ཆང་འཐུང་ནི་བཟུམ་ཅིག་མྱོས་རྫས་ཟ་ནི་བཟུམ་ཅིག་ཡང་ཅིན་ཨ་པ་གིས་ཨ་ལུ་གི་གདོང་ཁ་ལུ་ཨ་ལུ་གི་ཨའི་འདི་ལུ་སྤོབས་རྐྱབ་དྲང་ནི་ཡང་ཅིན་ཨའི་གིས་ཨ་པ་ལུ་དྲང་ནི་ཨ་ནི་བཟུམ་གྱི་ཏེ་ཨ་ལུ་གི་གདོང་ཁ་ལུ་ཏེ་ཨ་ནི་བཟུམ་གྱི་སྡུག་བསྔལ་ཁྱིམ་ནང་གི་ཨ་ནི་གིས་ཏེ་ཀླདཔ་འདི་ལུ་གནམ་མེད་ས་མེད་མྱོས་པས་ཟེར། མ་གཞི་ལྟེ་བ་འདི་ནང་སྐྱོན་ཅན་བསྐྱར་གསོ་གི་ཞབས་ཏོག་ཚུ་ལེན་པའི་སྐབས་ཏི་དུམ་གྲ་རེ་སྤྲོད་དགོཔ་ཨིན་རུང་ཐོན་ཁུངས་དང་འོང་འབབ་མེད་མི་ཚུ་གིས་འབད་བ་ཅིན་སློབ་གཉེར་གྲོགས་རམ་བྱིན་དོ་ཡོདཔ་ཨིན་མས། དེ་བཟུམ་ ད་རེས་གནམ་དགུན་དུས་ཚོད་ཨ་ནེམ་ཅིག་ཁར་ལུ་གཙང་ཆུ་དང་རོང་ཆུ་གི་ཚད་གཞི་དེ་མར་ཉུང་སུ་ཐལ་དོ་ཡོད་མི་དང་བརྟག་ཞིབ་དེ་ཅིག་ར་མི་འོང་དོ་ཡོད་མི་ལུ་བརྟེན་ཏེ་སྦེ་སྤུ་ན་ཁ་ལུ་གྲུ་བཏང་ནི་གི་ཚོང་ལཱ་འབད་མི་དེ་ཚུ་ལུ་ཐོ་ཕོག་སྟེ་འབད་དོ། ཏེ་ཚོང་ལཱ་འབད་མི་ལ་ལུ་ཅིག་གིས་སླབ་མི་ནང་ལུ་གནམ་དགུན་ལུ་ཚོང་ལཱ་དེ་གུད་འབག་སྟེ་སྦེ་འབད་དོ་ཡོདཔ་སྦེ་བཤད་ཅི། ང་ར་ནཱ་ཡོད་པའི་ས་གི་གཡུས་ཀྱི་མཇུག་ལུ་ཡོད་པའི་མོ་ཆུ་གི་མཐའ་མ་ཡོད་ཟེར་ཞུ་ནི། མ་གཞི་ཨ་ནི་ས་གོ་འདི་ཏེ་གྲུ་བཏང་སྟེ་གི་སྦེ་འགྱོ་སའི་ས་གོ་ཅིག་འབདཝ་ལས་བརྟེན་ཏེ་གི་སྦེ་དུས་ཚོད་མང་ཤོས་ཅིག་ར་ཏེ་གྲུ་བཏང་མ་འོང་མི་ཚུ་རྒྱུན་མ་ཆད་པར་ལྷོད་དེ་གི་སྦེ་ཏེ་འུ་བརྒྱལ་འཐབ་སྟེ་སྡོད་པའི་གི་ས་གོ་ཅིག་ཨིན་པས་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ཏེ་གྲུ་བཏང་མི་ཚུ་ཡང་རེ་རེ་གཉིས་གཉིས་ལས་བརྒལ་མ་གཏོགས་ཅིག་ཏེ་ཨ་ནི་གི་ས་གོ་ཚུ་ཏེ་དུས་ཚོད་མང་ཤོས་ཅིག་ར་སྟོངམ་སྦེ་ལུས་དོ་ཡོདཔ་སྦེ་བཤདཔ་ཨིན་པས། སྤུ་ན་ཁ་ལུ་ཕོ་ཆུ་དང་མོ་ཆུ་གི་མཐའམ་བདའ་སྟེ་གྲུ་བཏང་ནི་གི་ཚོང་ལཱ་འབད་མི་ལས་སྡེ་དྲུག་ཡོདཔ་ཨིན་མས། མ་གཞི་གཞེས་མི་དུས་ཚོད་ཁར་རྒྱལ་ཁབ་ནང་འཁོད་དང་རྒྱལ་སྤྱི་གི་ལྟ་བཤལཔ་ཚུ་ལེ་ཤ་སྦེ་འོང་དོ་ཡོད་རུང་གནམ་དགུན་ལུ་འབད་བ་ཅིན་དེ་ཅིག་ར་མི་འོང་དོ་ཡོདཔ་ལས་ཁོང་གི་ཚོང་ལཱ་དེ་ལེགས་ཤོམ་སྦེ་མི་འགྱོ་བས་ཟེར་བཤད་ཅི། ཏེ་ད་རེས་གཙང་ཆུ་གི་ཚད་གཞི་དེ་མར་ཕབ་འགྱོ་སྟེ་ཡོདཔ་ལས་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འདུག། མ་གཞི་གནམ་བྱཱར་ལུ་གྲུ་ནང་མི་དྲུག་འགྱོ་ཚུགས་ཏེ་ཡོད་རུང་ད་རེས་མི་གསུམ་དང་བཞི་ལས་བརྒལ་འགྱོ་མི་ཚུགས་ཏེ་ཡོདཔ་ཨིན་མས། ད་ང་བཅས་ཀྱི་ཊུ་རིསཊ་གི་སི་ཛན་ཊའིམ་ནང་ར་འབདཝ་ད་འདི་ང་བཅས་ཀྱིས་ཟླཝ་གཅིག་ནང་ལུ་གྲུ་ཚར་50དེ་ཅིག་རྐྱབ་ད་ལུ་ད་ཏི་རུའི་ཐོག་ཁ་ལས་སྦེ་ང་བཅས་ཀྱིས་ཨ་ནི་སྦེ་རྩིས་རྐྱབ་བལྟཝ་ད་ལུ་ད་ཉུང་ཤོས་ར་ང་བཅས་འབུམ་གསུམ་དང་སྟོང་ཕྲག་50གི་རྩིས་དེ་ཅིག་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ལྟོ་གི་སྐབས་ལུ་གནམ་དགུན་ནང་ལུ་ད་ཝིན་ཊར་གྱི་ཊའིམ་ནང་ལུ་འབད་བ་ཅིན་འདི་ད་ཟླཝ་གཅིག་ནང་ང་བཅས་ཀྱིས་རྐྱབ་སྟེ་འབད་རུང་ར་ད་ལོ་ཀཱལ་འབད་རུང་ད་གེམ་འོང་སྟེ་འབད་རུང་ང་བཅས་གནམ་མེད་ས་མེད་ཆུ་ནང་སྤྲོ་བ་ཨ་ནི་ཉུང་སྟེ་གི་མི་འདི་ཚུ་གིས་ད་10དེ་ཅིག་རྐྱངམ་ཅིག་རྐྱབ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་འདི་ཡང་ཏི་རུ་གི་ཐོག་ཁ་ལས་རྩིས་རྐྱབ་པ་ཅིན་འདི་ད་འབུམ་གཅིག་ཐོབ་ནི་གི་ཡང་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་འབདཝ་ད། ཏི་རུ་ཆུང་ཆུང་ཀུ་སྦེ་ལོ་ལོ་ལོ་འགྱོཝ་མས་ལགས། ཏེ་ད་རུང་རྐྱབ་མི་ཚུ་ཆུང་ཆུང་ཀུ་རྐྱབ་མི་ཚུ་རུང་ཨ་རྒས་དང་ཨང་རྒས་ཚུ་ཁོང་ར་སྤྲོ་བ་ཡོད་མི་ཚུ་ལགས། ཏི་རུ་གཞོནམ་ཚུ་རུང་ཨ་ནི་ཡོད་མི་ཚུ་གིས་འདི་རྐྱབ་མི་བཏུབ་པས་ལགས། འོང་འབབ་ཁྱད་པར་ཡོད་ལགས། ད་བརྒྱ་ཆ་70དེ་ཅིག་མར་བབས་འགྱོ་ལགས། ཏེ་ང་བཅས་རྒྱུན་འོང་ལས་ད་བརྒྱ་ཆ་ལས་འོང་འབབ་30དེ་ཅིག་ལས་བརྒལ་མི་ཐོབ་པས་ལགས། བྱཱར་དང་འཁྲིལཝ་ད་ལགས། ད་ཆུ་ཆུང་ཀུ་འགྱོ་ཏེ་མར་ལས་དགུན་གྱི་དུས་ཚོད་རྫོགས་ནཱ་འོང་ནི་གི་ཁོང་ད་རེས་མར་རུང་ཁོང་ར་མར་ཡང་སི་ར་དེ་ནི་འབད་ནི་ནཱ་འོང་མི་ཉུང་མས་པ་ལགས། ད་རེས་ཚོང་ལཱ་ལེགས་ཤོམ་སྦེ་འགྱོ་མ་བཏུབ་ནི་དེ་གིས་ཇོ་བདག་ཚུ་ལུ་རྐྱངམ་ཅིག་མེན་པར་ལས་སྡེ་ཚུ་གི་ལས་བྱེདཔ་ཚུ་ལུ་ཡང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་ཡང་ལས་སྡེ་ལ་ལུ་ཅིག་གིས་ཆུའི་ལམ་སྟོན་པ་ཚུ་གཏན་འཇགས་ཀྱི་དོན་ལུ་དང་ལ་ལུ་ཅིག་གིས་གནས་སྐབས་ཀྱི་དོན་ལུ་བཙུགས་དོ་ཡོདཔ་ཨིན་མས། ཏེ་ང་བཅས་ཆུ་སྦོམ་གྱི་ཊའིམ་ནང་ལུ་འབད་བ་ཅིན་ལགས་ང་བཅས་ཨ་ཙི་ཅིག་ཌི་ཨེསི་ཨེ་དང་ཏོ་ལོབ་འདི་ཚུ་རྩིས་འབདཝ་ད་ལུ་ཨ་ཙི་ཅིག་མངམ་སྦེ་ཐོབ་ཟེར་ཞུ་ནི་སྦེ་ཨིན་ལགས། ད་གནམ་དགུན་ནང་འབདཝ་ད་ལུ་ལགས་ང་བཅས་ཆུ་ཡང་ཆུང་ཀུ་འགྱོ་གྲུ་རྐྱབ་མི་མངམ་སྦེ་འོང་ནི་མེད་ནི་དེ་གིས་ལགས། དེ་ལས་ང་བཅས་དངུལ་ཕོགས་ཡང་གནམ་མེད་ས་མེད་ཅིག་བཟོ་མི་ཚུགས་ལགས། ད་ང་གིས་ཞུ་ནི་འབད་བ་ཅིན་ལགས་ ཌི་ཨེསི་ཨེ་ལགས། ང་བཅས་ཌི་ཨེསི་ཨེ་གནམ་མེད་ས་མེད་ཅིག་ཐོབ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་མི་སེར་བཅོ་ནི་གི་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། གནམ་དགུན་ལུ་ལུ་འདི་ལགས། ཆུ་ཁུངས་འགྱོ་ཞིནམ་ལས་ཨ་ནི་ལས་ང་བཅས་མགོན་མེད་གནམ་མེད་ས་མེད་ཅིག་འོང་ནི་མེད། ཨ་ནི་འབད་ཞིནམ་ལས་ང་བཅས་ལུ་ཐོ་ཕོགཔ་མས་ཟེར་ཞུ་དོ་ལགས། འོང་འབབ་རྩིས་རྐྱབ་པ་ཅིན་ལགས་ང་བཅས་ཀྱིས་ཟླཝ་གཅིག་ལུ་ང་བཅས་ཀྱིས་50000་དེ་ཅིག་བཟོ་ཚུགས་མི་འདི་གནམ་དགུན་འབད་ཞིནམ་ལས་ང་བཅས་ཆུ་ཆུང་ཀུ་འགྱོ་ཞིནམ་ལས་10000་དེ་ཅིག་བཟོ་ཚུགས་པར་ལཱ་ཁག་འདུག་ལགས། འབྲུག་ལུ་དེ་བཟུམ་མའི་གི་ཚོང་ལཱ་འདི་སྤྱི་ལོ་1990གོ་གྲངས་ནང་ལས་འགོ་བཙུགས་ཡོདཔ་ཨིན་མས། ཏེ་ཚོང་ལཱ་འབད་མི་དང་དེ་ནང་ལཱ་འབད་མི་ཚུ་ལྟ་བཤལཔ་མང་སུ་སྦེ་འོང་པའི་དུས་ཚོད་ཁར་ལོག་ཨ་རྟག་ཧ་ལུགས་སྦེ་ཐལ་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་འདུག། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་ཡོངས་འབྲེལ་གྱི་སྤྱི་འཐུས་འདི་ཚུ་མར་ཕབ་འབད་ནི་གི་ཐད་ཁར་ལུ་ད་རེས་ལཱ་འདི་ཚུ་འབད་བའི་སྒང་ར་ལྷོདཔ་ལས་དུས་ཚོད་འགོར་ནི་བཟུམ་ཅིག་ཡོདཔ་ཨིན་པས། ཏེ་གཞུང་གིས་བཙག་འཐུ་གི་བཀོད་སྒྲིག་འབད་བའི་གི་སྐབས་ལུ་ཡོངས་འབྲེལ་གྱི་སྤྱི་འཐུས་འདི་ད་རེས་དང་ཕྱདཔ་ད་ལུ་50%་དེ་ཅིག་གིས་མར་ཕབ་འབད་ནི་ཟེར་ཁས་བླངས་འབད་མི་འདི་རྒྱ་གར་གྱི་སྤྱི་འཐུས་འདི་ཚུ་དང་གཅིག་ཁར་ལུ་འདྲན་འདྲ་འོང་ནི་ཨིན་མས། ཡོངས་འབྲེལ་གྱི་སྤྱི་འཐུས་ཚུ་མར་ཕབ་འབད་ནི་གི་ཐད་ཁར་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ཡན་ལག་ཚོགས་ཆུང་གིས་འབྲུག་གཞུང་འཕྲུལ་རིག་ལས་སྡེ་ལས་ཁྱད་རིག་གི་རྒྱབ་སྐྱོར་ལེན་ཏེ་ལཱ་ཚུ་འབད་བའི་སྒང་ར་ཡོདཔ་ཨིན་མས། ཨིན་རུང་ཡན་ལག་ཚོགས་ཆུང་དེ་གིས་ལཱ་གི་གནས་ཚུལ་གྱི་སྐོར་ལས་བརྡ་དོན་ག་ནི་ཡང་བྱིན་མ་བཏུབ་ཨིན། ཏེ་དང་ཞག་གི་སྤྱི་ཚོགས་ནང་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་སྤྱི་འཐུས་མར་ཕབ་འབད་ནི་གི་ཐད་ཁར་མཐའ་དཔྱད་ཀྱི་གྲོས་ཐག་འདི་ན་ཧིང་ལོ་མཇུག་མ་བསྡུ་ཁམས་ཅིག་ཁར་བཏོན་ཚུགས་པའི་རེ་བ་ཡོད་ཟེར་ཞུ་ཡོདཔ་ཨིན། ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་མི་ཚུ་དང་འཁྲིལཝ་ད་ད་རེས་ཁོང་ཆ་ཁྱབ་གཞུང་གི་གྲོས་ཐག་ལུ་སྒུག་པའི་སྒང་ར་ཡོད་ཟེར་བཤད་ཅི། གཞུང་གིས་ད་ཁོང་གིས་ཧེ་མ་ཡང་ཏེ་ཁོང་ར་ཡང་ཁས་བླངས་དམ་བཅའ་ནང་འདུག། ཏེ་ད་ལྟོ་འབད་རུང་ཏེ་ཁོང་གིས་ཏེ་ཨ་ཙི་ཅིག་ཏེ་མར་ཕབ་རྐྱབ་སྦེ་ཨ་ནི་བྱིན་པ་ཅིན་ཏེ་ང་བཅས་ཀྱི་མི་ཉམ་ཆུང་འདི་ཚུ་ལུ་ཨ་ལོ་འདི་ཚུ་ལུ་དྲ་ཚགས་བཙུགས་མ་ཚུགས་མི་འདི་ཚུ་ཨ་ནི་ཚུ་ལུ་ཏེ་གནམ་མེད་ས་མེད་ཕན་པ་ཅིག་འོང་ནི་མས་ཟེར་ང་གིས་ཏེ་དེ་སྦེ་མནོ་མས་ལགས། ཏེ་ང་བཅས་ཡང་ཏེ་གཞུང་གིས་ཏེ་ཨ་ནེ་སྦེ་སྐྱིད་སྡུག་གཟིགས་ཏེ་མི་སེར་ཉམ་ཆུང་འདི་ཚུ་ལུ་སྐྱིད་སྡུག་གཟིགས་ཏེ་ཨ་ཙི་ཅིག་ཕབ་ས་ཅིག་གནང་སྦེ་ཏེ་གནང་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ང་བཅས་ད་ལྟོ་ཨ་ནེ་སྦེ་ར་ང་བཅས་ཡང་རེ་ཆ་རེ་བ་དེ་སྦེ་ར་བསྐྱེད་དེ་ཡོད་ལགས། འབྲུག་ལུ་ཡོངས་འབྲེལ་གྱི་སྤྱི་འཐུས་འདི་རྒྱ་གར་དང་ཕྱདཔ་ད་ཧ་ལམ་གཅིག་གིས་ར་མཐོ་བས། མ་གཞི་གཞུང་གིས་སྤྱི་འཐུས་འདི་མར་ཕབ་འབད་ནི་ཨིན་ཟེར་ཁས་བླངས་འབད་ཡོད་རུང་ད་ལྟོ་དེ་དང་དེ་ཨིན་ཟེརཝ་ཅིག་ག་ནི་ཡང་མིན་འདུག། ཏེ་ང་བཅས་ཚུ་སྤྱི་འཐུས་མར་ཕབ་འབད་འོང་མནོ་སྒུག་སྟེ་ར་ཡོད། पूरा गर्दाखेरि, डाटा हेर्दाखेरि। अनि विच्याट लो, དེ་ལས་ཨ་ནི་ཌ་ཊ་ལོ། དེ་ལས་བའུ་ཅར་འདི་ཚུ་བཙུགསཔ་ད་ང་བཅས་ལུ་མི་ཨ་རྒས་འདི་ཚུ་གིས་དང་པ་ར་ཏི་རུ་མེད། ནེ་པཱལ་ལུ་ཏེ་ཨ་ལུ་བུ་ཚུ་གིས་གཅིག་ཁར་ཐག་རིང་ས་ཡར་ཐིམ་ཕུག་ལས་ཕར་དང་ཕུན་ཚོགས་གླིང་དགེ་ལེགས་ཕུག་ལུ་རྐྱབ་ད་དེ་ལས་ཁྲག་འབདཝ་ད་ཏི་རུ་50་ཁྱི་ཅིག་འགྱོ་འོང་། དེ་ལས་གཞུང་ལས་ཨ་ནི་སྦེ་ང་བཅས་ལུ་པུ་ར་ཨ་ནི་སྦེ་ཀོམ་ཏི་འབད་བ་ཅིན་ཨ་ཙི་མར་ཕབ་སྟེ་གི་སྦེ་འབད་བ་ཅིན་ང་ནཱ་ང་ཙམ་ཅིག་ལུ་མེན། ང་བཅས་རྫོང་ཁག་20་ལུ་མི་སེར་ལུ་གནམ་མེད་ས་མེད་ཕན་པ་ཡོད་ལགས། 99 གི་དྲ་ཚགས་བཙུགས་ཏེ་གི་སྦེ་ང་བཅས་ཉིནམ་གཅིག་ལང་མ་ཚུགས་པའི་གི་སྟབས་མ་བདེཝ་ཡང་ཡོད། ཏེ་གཞུང་གིས་དེ་སྦེ་ང་བཅས་ལུ་ཏེ་ཌ་ཊ་ཅཱརཇ་འདི་མར་ཕབ་བཏང་སྟེ་གི་སྦེ་འགྱོ་བ་ཅིན་གཙོ་བོ་ང་བཅས་ཚོང་རྐྱབ་མི་གི་མི་དེ་ལས་འདི་མ་གཏོགས་ཏེ་ང་བཅས་སློབ་ཕྲུག་ཨ་ལུ་འདི་ཚུ་ལུ་ཡང་ཏེ་ད་རེས་འབདཝ་ད་འདི་ཏེ་མངམ་ར་ཨ་ལུ་འདི་ཚུ་དཔེ་ཆ་ལྟ་ནི་འདི་མོ་བཱའིལ་ནང་ལས་ཕར་ལྟཝ་ནེཊ་ནང་ལས་འཚོལ་བའི་སྒང་ལས་ཏེ་ག་ར་ལུ་ཕན་བདེ་མ་པ་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་འབདཝ་ད་འདི་ག་ར་གིས་སྤྲོ་སྟེ་ར་ཡོད། ཨ་ནི་གི་ཐད་ཁར་ཟད་འགྲོ་མངམ་འགྱོ། ཨ་ནི་སྦེ་སྟབས་མ་བདེཝ་འདི་ཨ་ནེ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། མ་གཞི་གནད་དོན་གྱི་ཐད་ཁར་གྲོས་ཐག་འདི་མགྱོགས་པ་ར་བཅད་ནི་བཟུམ་ཅིག་ཡོད་རུང་ནམ་ཐོན་འོང་ག་གི་ཐད་ཁར་ད་ལྟོ་ཡང་ཧིང་སངས་ས་ཅིག་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བསམ་རྩེ་ལུ་སྦེ་ན་གཞོན་འདི་ཚུ་གི་དོན་ལས་བདུན་ཕྲག་གཅིག་གི་རིང་ལུ་ཅེསི་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན་པས། ཏེ་སྦྱོང་བརྡར་འདི་ཝི་མེན་ཀེན་ཌི་ཌེཊ་མཱསི་ཊར་གྱི་ངོས་འཛིན་ཐོབ་ཡོད་མི་ཨ་ཤ་ཧང་ལིམ་བུ་གིས་སྤྱི་ཟླ་ཡོདཔ་ད་མོ་རའི་དེ་བཟུམ་གྱི་ངོས་འཛིན་ཐོབ་མི་འབྲུག་པའི་ཨམ་སྲུ་འདི་ཚུ་གི་གྲལ་ཁ་ལས་འགོ་དང་པ་ཨིན་པས། ཏེ་སྦྱོང་བརྡར་འདི་ལས་བརྟེན་ཏེ་སྦེ་ན་གཞོན་འདི་ཚུ་གི་རྒྱུད་ལུ་མནོ་བསམ་བཏང་ཐངས་དང་གྲོས་ཐག་བཅད་ནི་གི་རིག་རྩལ་འདི་ཚུ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། སྦྱོང་བརྡར་འདི་ནང་སྐྱེས་ལོ་12་ལས་18་ཀྱི་བར་ན་འབད་མི་ན་གཞོན་18་ཀྱི་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་སྦྱོང་བརྡར་འདི་ལས་བརྟེན་ཁོང་ན་གཞོན་ཚུ་ལུ་ལོ་ན་ཆུང་ཀུའི་སྒང་ལས་ར་ཁོང་རའི་མི་ཚེ་ནང་དགོ་པའི་རིག་རྩལ་མ་འདྲཝ་ཚུ་ཐོབ་ཚུགས་དོ་ཡོདཔ་ཨིན་མས། ང་འབད་བ་ཅིན་ཅེསི་ནང་འཛུལ་ཏེ་གི་སྦེ་ང་ཨ་ཙི་མནོ་བསམ་བཏང་ཐངས་ཡང་ཡར་རྒྱས་ཡར་སོ་ཡི་ལགས། དེ་མ་ཚད་ང་ཡང་འདི་ཨ་རྟག་ར་ཁྱིམ་ནང་འདི་ལཱ་གཞན་ག་ཅི་ཡང་འབད་ནི་མེད་ལགས། ཨ་ནི་ཅེསི་ནང་འཛུལ་སྦེ་གེམ་གཅིག་གི་སྐོར་ལས་འབད་རུང་ཨ་ཙི་ཙི་ཨ་ནི་ནོ་ལེཇ་ཡང་ཐོབ་ཅི། ཤེས་ཡང་ཤེས་ཅི་ལགས། ཏེ་ཨའི་དང་ཨ་པ་གིས་ཡང་སླབ་སྟེ་ལགས། དེ་བཟུམ་བཅའ་མར་གཏོགས་སྦེ་ཁོང་འདི་ཚུ་ཡང་སེམས་དགའཝ་མས་ཟེར། སྦྱོང་བརྡར་འདི་ཡང་རྒྱལ་སྤྱིའི་ཅེསི་ཚོགས་པ་ལས་ཝི་མེན་ཀེན་ཌི་ཌེཊ་མཱསི་ཊར་གྱི་ངོས་འཛིན་ཐོབ་མི་ ཨ་ཤ་ཧོ་ཝང་ལིམ་བུ་གིས་འགོ་འདྲེན་འཐབ་དོ་ཡོདཔ་ཨིན་མས། མོ་གི་ངོས་འཛིན་འདི་ཡང་ན་ཧིང་ཧང་ག་རི་ལུ་ཅེསི་ཨོ་ལིམ་པིག་ཐེངས་45པ་འགོ་འདྲེན་འཐབ་ས་ལུ་ཐོབ་ཡོདཔ་ད་འདི་ཡང་དོ་འགྲན་མ་བཏུབ་བཏུབ་སྦེ་འབད་ཡོད་པའི་ངོས་འཛིན་ལུ་ཨིན་མས། ཏེ་མོ་གིས་འབད་བ་ཅིན་སྦྱོང་བརྡར་འདི་འགོ་འདྲེན་འཐབ་མི་འདི་ཡང་ན་གཞོན་ཚུ་ལུ་མོ་གི་རིག་རྩལ་དང་ཉམས་མྱོང་ཚུ་བཤད་དེ་རྩེད་རིགས་འདི་ལུ་སེམས་ཤུགས་བྱིན་ནི་གི་དོན་ལུ་ཨིན་ཟེར་བཤད་ཅི། སྦྱོང་བརྡར་འདི་ཡང་བསམ་རྩེ་རྩེད་རིགས་ཚོགས་པ་དང་མཉམ་འབྲེལ་འབད་དེ་འབྲུག་ལུ་ཅེསི་གི་རྩེདམོ་འདི་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཨིན་མས། ཏེ་དེ་བཟུམ་མའི་སྦྱོང་བརྡར་ལས་བརྟེན་ཤུལ་ལས་འབྲུག་པའི་རྩེད་འགྲན་པ་ཚུ་གིས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་གི་གོ་སྐབས་ཚུ་ཐོབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཆོས་ཁྲིམས་རྣམ་པ་གསུམ་ལུ་བཀྲ་ཤིས་ལེགས་དར་གནང་ཡོདཔ་ཨིན་པས། འབྲུག་རྒྱལ་ཉེན་སྲུང་ལས་འཛིན་གྱིས་འབྲུག་ཡུལ་ཚེ་སྲོག་ཉེན་བཅོལ་གྱི་ལས་རིམ་འདི་མཚམས་འཇོག་འབད་ནི་སྦེ་ཐག་བཅད་མི་གི་ཐད་ཁར་ལུ་མི་འདི་ཚུ་འབུངས་བཀམ་སྟེ་འབད་དོ། མི་ཚུ་གཞུང་གི་ཡོངས་འབྲེལ་གྱི་སྤྱོད་འཐུས་འདི་ཚུ་མར་ཕབ་འབད་ནི་ནང་ལུ་སྒུག་པའི་བསྒང་ར་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ཟླ་12པའི་ཚེས་2གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ས་དང་དབུལ་པོ་ལ་གཏོང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་དེ་བཟུམ་སྦེ་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་12པའི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཨ་ལུ་གི་རྩིས་སྟོན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་གི་ཆུ་ཚོད་10དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། འཕྲོ་མཐུད་དེ་སྦེ་ར་ཉན་གསན་གནང་ཟེར་ཞུ་ནི། བཀའ་དྲིན་ཆེ། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགྱོནམ་པོ་དང་གཅིག་ཁར་176་135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་7། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55 ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13 ལས་20 གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་2 པའི་སྤྱི་ཚེས་14 གི་དྲོ་པ་ཆུ་ཚོད་9 ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་བྱང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུར་སི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139་དེ་ལས་17463912 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2 པའི་སྤྱི་ཚེས་25 དྲོ་པ་ཆུ་ཚོད་11 གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt་དེ་ལས་ཀླད་ཀོར་2343434 དང་ཐད་ཀར་ཨང་112་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4 པའི་སྤྱི་ཚེས་7 ལས་28 ཚུན་ཉིན་གྲངས་22 ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2 པའི་སྤྱི་ཚེས་3 ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསང་མཆོད་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2 པའི་གི་སྤྱི་ཚེས་17 གི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ས་གནས་གཞུང་དང་འབྲེལ་བའི་གི་སྟབས་བདེཝ་མ་བདེཝ་ཚུ་སྦུག་ན་ཚུ་འབད་ཞིནམ་ང་བཅས་གྲོས་བསྡུར་གྱི་རིམ་པ་ཅིག་ཕུལ་བའི་སྒང་ར་ཡོད་ཟེར། ང་ར་གི་སྐུ་མགྲོན་ཡང་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ནི་འཕྲོ་མཐུད་དེ་འབད་ཞིནམ་ཨིན། བཀའ་དྲིན་ཆེ་ལགས། ད་ད་ཅི་གི་ནང་ང་ནཱ་འགོ་འདི་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་ཡི། ད་ལྟོ་སྤ་རོ་གིས་སྦེ་འགོ་བཙུགས་དགོ་ནི་མས་ཟེར། ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་ང་བཅས་དུས་ཚོད་ཀྱི་རིམ་པ་དང་བསྟུན་ཏེ་འཆར་གཞི་གི་འགྱུར་བ་སྲིད་བྱུས་ཀྱི་འགྱུར་བ་ཚུ་ལེ་ཤ་འོང་དོ། ད་ཅི་འདི་ག་ཅི་འོང་ནི་ཨིན་པས་ག་ཟེར་བ་ཅིན་མ་འོངས་པའི་གི་ནང་ལུ་རྒེད་འོག་ཚུ་མཉམ་སྡེབ་འབད་ནི་གི་ཏེ་ལོ་རྒྱུས་རེ་ཡང་དགོཔ་ཨིན་པས་ཟེར་ཏེ་འཆར་གཞི་ནང་ཡང་ཚུད་དེ་ཡོད་པས། ང་བཅས་ཀྱིས་དེ་སྦེ་མཇལ་ཡི་ཟེར། ཨ་ནི་འབདཝ་ད་ལུ་ད་རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་ཕན་པ་ཅིག་ག་དེ་སྦེ་འོང་ག། རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་གནོད་པ་ཅིག་ག་དེ་སྦེ་འོང་ག། དེ་ང་བཅས་བ་འདི་ལོག་ཐབས་བཟུམ་ཐབས་ཀྱི་ནཱ་བུ་ཕྱག་ལཱ་གནང་མི་འབདཝ་ལས་བརྟེན་ཏེ་གིས་ནཱ་བུ་གིས་མཁྱེན་ཟེར། ཨ་ནི་འབདཝ་ད་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ཁ་ཐུག་ལས་དེ་ཕན་གནོད་ཅིག་ག་དེ་སྦེ་གཟིགསཔ་མས་ག་ཟེར། ལགས། བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ལགས། ད་དེ་ད་ལྟོ་ཚུན་ཚོད་ཏེ་མི་སེར་ལུ་ཕྱག་ཞུ་ཡི་གི་ཉམས་མྱོང་གུ་གཞི་བཞག་སྦེ་ཏེ་ཞུ་འདྲཝ་ཅིག་འབད་བ་ཅིན་ཏེ་རྒེད་འོག་མཉམ་སྡེབ་འབད་ནི་འདི་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འདི་ལེགས་ཤོམ་ཨིན་མས་ཟེར་ཞུ་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་དང་པ་ར་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ད་མི་སྟོབས་ཀྱི་དཀའ་ངལ་འདི་མི་ཐོནམ་འོང་ཟེར། ད་ལྟོ་རྒེད་འོག་205 ནང་ལུ་ཏེ་ད་མི་སྟོབས་སྤྲོད་ནི་འདི་ཏེ་རྒེད་འོག་མཉམ་སྡེབ་འབད་ད་པ་ཅིན་ཏེ་འདི་གིས་མི་སྟོབས་འདི་ཚུ་རྒེད་འོག་ནང་ལུ་ལངམ་སྦེ་ར་སྤྲོད་ཚུགས་ནི་མས་ཟེར། ཏེ་ལངམ་སྦེ་སྤྲོད་དོ་འདྲཝ་ཅིག་འབད་བ་ཅིན་ཏེ་འདི་གིས་མི་སེར་གྱི་ཕྱག་ཞུ་བའི་སྐབས་སུ་ལུ་ཏེ་ད་ཐོ་མི་ཕོག་ནི་མས་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནད་དོན་གཅིག་འདི་མཉམ་སྡེབ་འབད་བ་ཅིན་ཨ་ནི་ཨིན་ཟེར། གཉིས་ཟེརཝ་ད་ལུ་ད་རྒེད་འོག་ནང་ལུ་ད་ལྟོ་རྒེད་འོག་གྱངས་ཁ་མང་མི་གུ་ལས་ཏེ་འདི་དང་དེ་མི་གི་ཏེ་ཕྱག་དངུལ་འདི་ཚུ་བགོ་བཀྲམ་འབད་འབདཝ་ད་ལུ་ཏེ་ད་རྒེད་འོག་མང་མི་གུ་ལས་ཕྱག་དངུལ་ཉུང་སུ་ཅིག་སྦེ་ཏེ་དེ་སྦེ་ཐོབ་ཨིན་མས་ཟེར་ཞུ་ནི་ལགས། སོ་ཨ་ནི་འདི་ཚུ་ཕྱག་དངུལ་འདི་ཚུ་ཏེ་མ་ལང་ལངམ་སྦེ་ར་ཏེ་རྒེད་འོག་ནང་ལུ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་བའི་གི་ལས་སྣ་འདི་གོ་རིམ་དང་གཙོ་རིམ་འདི་ཏེ་རྒེད་འོག་ཁ་ཐུག་ལས་མ་ཐུབ་ཐུབ་སྦེ་ར་སྒྲིག་སྟེ་གིས་སྦེ་ཕུལ་ཚུགསཔ་བཟུམ་ཅིག་མཇལ་ཡི་ཟེར། ད་རྒེད་འོག་འདི་ཏེ་མཉམ་སྡེབ་འབད་བའི་སྐབས་སུ་ལུ་འབད་བ་ཅིན་ཏེ་ད་རེ་བ་འདི་ག་ཅི་འདུག་ཟེར་བ་ཅིན་རྫོང་ཁག་འདི་འབད་བ་ཅིན་ང་བཅས་ར་གི་ཏེ་རྒྱབ་ཁ་ལས་ཏེ་རྒྱབ་སྐྱོར་གནང་མི་བཟུམ་ཅིག་སྦེ་ལགས། ད་ཨིང་སྐད་ནང་འབད་བ་ཅིན་བེཀ་སི་ཊོ་པིང་ཟེར་སླབ་ནི་ལགས། ཏེ་ཨ་ནི་བཟུམ་ཅིག་སྦེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྟོབས་འདི་ལེ་ཤ་རྫོང་ཁག་ནང་དགོཔ་མིན་ནུག་ཟེར་ལགས། ད་ ད་རྒེད་འོག་མཉམ་སྡེབ་འབད་ཞིནམ་ད་ལུ་མི་སྟོབས་འདི་རྒེད་འོག་ནང་ལུ་མ་ལང་ལངམ་སྦེ་སྤྲོད་ཚུགས་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར། ཏེ་འདི་གི་རྒྱབ་ཁུངས་ཅིག་ཞུ་དོ་ཅིག་འབད་བ་ཅིན་ད་མི་སེར་གྱི་དཀའ་ངལ་འདི་ག་བ་ལྷགཔ་སྦེ་ཏེ་རྒེད་འོག་ནང་བཞུགས་མི་འདི་ཚུ་གིས་མཁྱེན་ཟེར་ཞུ་ནི་ལགས། ད་རྫོང་ཁག་བདག་སྐྱོང་གིས་མ་མཁྱེནམ་འདི་མེན། ཏེ་མཁྱེན་ཟེར་ཞུ་ནི། ཨིན་རུང་ཡང་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མ་ཏེ་བྱོན་མི་འདི་ཚུ་ཏེ་ག་ར་གནས་ཚུལ་བྱོན་མི་གོ་ལས་ཏེ་རྫོང་ཁག་སོ་སོ་གི་མི་ཏེ་ལྷན་ཁག་ནང་ལུ་ཕྱག་ལཱ་གནང་མི་ཨ་ནི་ཚུ་འབདཝ་ད་ལུ་ཕར་གཡུས་སྒོ་དང་དེ་ལས་རྫོང་ཁག་གི་སྐོར་ལས་ཧ་གོ་ཚུགས་ཚུགས་ཀྱི་བར་ན་ཏེ་དུས་ཡུན་ལེ་ཤ་ར་འགོརཝ་མས་ཟེར་ཞུ་ནི་ལགས། ཏེ་རྒེད་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འགོ་ཁྲིདཔ་འདི་ཏེ་བཙག་འཐུ་ལས་གྲུབ་གྲུབཔ་ཅིག་སྦེ་ཏེ་གཡུས་སྒོ་འདི་ནང་གི་མི་ཅིག་ར་འབདཝ་ལས་བརྟེན་ཏེ་གིས་སྦེ་དེ་གིས་དེ་འཕྲལ་ལས་ར་ཏེ་འབད་ཚུགས་པའི་གི་ནེམ་འདུག་ཟེར་ཞུ་ནི་ལགས། སོ་རྫོང་ཁག་འདི་ང་བཅས་ར་གིས་ཏེ་རྒྱབ་ལས་རྒྱབ་སྐྱོར་པ་སྦེ་ཏེ་བཞག་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རྫོང་ཁག་ནང་ལུ་ཁྱད་ཆོས་ཡོན་ཏན་དང་ལྡན་མི་གི་ཉམས་མྱོང་ཡོད་མི་གི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མར་ཐད་ཁར་དུ་འབད་དགོ་མི་གི་ལས་སྣ་འདི་ཚུ་གི་སྐོར་ལས་བསྟུན་གྲོས་རེ་འབད་གྲོས་བསྟུན་རེ་འབདཝ་ད་ལུ་འདི་གི་ལམ་སྟོན་འདི་ཨ་ནི་སྦེ་འབད་བ་ཅིན་དྲག་ཟེར། ཨ་ནི་བཟུམ་ཅིག་འབད་བ་ཅིན་འཆར་གཞི་ཨ་ནི་བཟུམ་སྦེ་འགྱོ་བཏུབ་ཟེར་མི་གི་ཏེ་ལམ་སྟོན་འབད་ནི་འདི་ཏེ་རྫོང་ཁག་ལུ་བཞག་ཞིནམ་ད་ལུ་ལཱ་ཐད་ཁར་དུ་ཕྱག་ཞུ་མི་འདི་ཏེ་རྒེད་འོག་ནང་ར་གནང་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར་ཞུ་ནི་ལགས། ད་ཨིན་རུང་ཏེ་གནོད་པ་ཅིག་ག་ཅི་འབྱུངམ་མས་ཟེར་བ་ཅིན་ད་རྒེད་འོག་ལ་ལུ་རུང་གནམ་མེད་ས་མེད་ཐག་རིང་ས་གཡུས་སྒོ་དང་གཅིག་ཁར་ཐག་རིང་ས་འབད་མི་ཚུ་ཏེ་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ཁོང་གི་ཞབས་ཏོག་ལེན་པར་འགྱོ་ནི་ནང་ལུ་དུམ་གྲ་དཀའ་ངལ་མི་འཐོན་ག་ཟེར་འདི་ཐག་རིང་ཐུག་གི་སྦེ་ཡང་ཡོད་ཟེར་ཞུ་ནི་ལགས། ཏེ་ཨིན་རུང་མ་པ་འདི་ལུ་ཡང་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ར་ཏེ་ག་ར་ཏེ་ཨོན་ལའིན་སིསི་ཊེམ་ཟེར་སླབ་མས་ལགས། སོ་ཨ་ནི་གིས་སྦེ་ཏེ་མ་པ་འདི་གི་དཀའ་ངལ་ལས་སེལ་ཚུགསཔ་འོང་ཟེར་ང་ར་གིས་འདི་དེ་སྦེ་མནོ་ཡི་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ནཱ་ཨ་ནི་བཟུམ་གྱི་འཆར་གཞི་བརྩམ་པའི་སྐབས་སུ་ལུ་ཏེ་ཞིབ་འཚོལ་ལེགས་ཤོམ་སྦེ་འབད་མཛད་ཞིནམ་ད་ལུ་ཏེ་ད་རྒེད་འོག་འདི་ག་དང་ག་འདི་གཅིག་ཁར་སྦེ་མཉམ་སྡེབ་སྦེ་འབད་བ་ཅིན་དྲག་ནི་ཨིན་མས་ག་ཟེར་ཨ་ནི་ཚུ་ལེགས་ཤོམ་སྦེ་གནང་སྦེ་འབད་བ་ཅིན་འདི་ཏེ་འདི་ནང་ལུ་ད་འདི་མཉམ་སྡེབ་འབདཝ་ད་ལུ་ད་རུང་ཅིག་འབད་དགོཔ་ག་ཅི་འདུག་ཟེར་བ་ཅིན་ཏེ་ད་མི་ངོམ་འདི་ཚུ་ཡང་ཏེ་ཁྱད་ཆོས་དང་ལྡནམ་སྦེ་འདི་ནང་དེ་གཉིས་ལས་ས་གོ་འདི་ལེགས་ཤོམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་རྒེད་འོག་ནང་ལུ་ཏེ་རྒཔོ་ཟེར་རུང་ཏེ་ད་འདི་གི་ལྷན་ཁག་དང་ལས་ཁུངས་ནང་ལུ་ཕར་ངོས་ལེན་ནི་ཏིག་ཏིག་ཅིག་མས་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཚོགས་པ་ཟེར་སླབ་ད་ལུ་ཡང་ཏེ་མར་ཡོདཔ་ཅིག་འགན་ཁུར་དང་འགན་འཁྲི་གནམ་མེད་ས་མེད་མེདཔ་བཟུམ་ཚར་ཅིག་སྦེ་ཏེ་ད་ལྟོ་ཚོར་སྣང་དེ་སྦེ་བྱུང་དེས་ཟེར་ཞུ་ནི་ལགས། ད་བཅའ་ཁྲིམས་ནང་འདི་འགན་ཁུར་དང་འགན་འཁྲི་སྦོམ་འདུག་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་མར་ཐད་ཀར་དུ་ཕྱག་ཞུ་བའི་སྐབས་སུ་ལུ་འབད་བ་ཅིན་ངོས་ལེན་ནི་ནང་ལུ་གནམ་མེད་ས་མེད་ངོས་ལེན་མིན་ནུག་ཟེར། ད་ཨ་ནི་བཟུམ་སྦེ་ཏེ་མར་ཐོབ་ཐང་ལས་འགོ་བཟུང་སྟེ་གིས་སྦེ་ཏེ་ཨ་ནི་གི་ས་གོ་འདི་ཨིང་སྐད་ནང་འབད་བ་ཅིན་ད་བིའུ་ཊི་ཕི་ཀེ་ཤཱན་ཟེར་སླབ་མས་ལགས། ཏེ་ཨ་ནི་ལེགས་ཤོམ་སྦེ་བཟོ་སྟེ་གིས་སྦེ་འདི་ལུ་ངོས་ལེན་ལེགས་ཤོམ་སྦེ་ཡོད། ཏེ་ད་ཨ་ནི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འདི་ནང་ལུ་ཤེས་ཚད་ཅན་ཉམས་མྱོང་ཅན་ཡོན་ཏན་ཅན་འདི་ཚུ་གིས་དང་དུ་བསྐྱེད་དེ་གིས་སྦེ་ཏེ་མར་ལུ་བཅའ་མར་གཏོགས་པར་བྱོན་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། རྒེད་འོག་གཅིག་ཁར་བསྡམ་ནི་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་གསུངས་གནངམ་ཨིན་པས་ཟེར། ད་ལོ་མང་ཧོན་བཟོ་ཅིག་ཕྱག་ལཱ་གནང་མི་འདི་གཉིས་ཆ་ར་གནམ་མེད་ས་མེད་ཉམས་མྱོང་འདུག་ལགས། ཕྲང་སྟེ་ར་ཞུ་དགོ། ཨིན་དེ་གིས་སྦེ་འབད་རུང་ཉམས་མྱོང་གནམ་མེད་ས་མེད་རྒྱ་མཚོ་འཁྱིལ་མི་འདི་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་འདི་ཨིན་པས། ཨ་ནི་འབདཝ་ད་ལུ་ས་གནས་གཞུང་ནང་ལུ་རྒེད་འོག་ཅིག་ནང་རྒཔོ་ཅིག་བཙག་འཐུ་འབད། དེ་ལས་དམངས་མི་ཅིག་བཙག་འཐུ་འབད། དེ་ལས་སྤྱི་འོག་རེ་རེ་ནང་ལས་ཚོགས་པ་རེ་འབད་འབད། ཚོགས་པ་དང་དམངས་མི་རྒཔོ་འདི་ཚུ་གི་གྱངས་ཁ་ཨ་ཙི་མ་མང་པ་ཞིན་ན་ཁྱད་རིག་ཅིག་ཡོད་མི་མི་སྟོབས་འདི་ཚུ་མང་སུ་ཅིག་སྦེ་ས་གནས་གཞུང་ནང་བཙུགསཔ་འདྲཝ་ཅིག་འབད་བ་ཅིན་དམངས་མི་འདྲཝ་ཚོགས་པ་འདྲཝ་ཚུ་གྱངས་ཁ་ཕབ་སུ་ཅིག་སྦེ་འབད། དེ་ནང་ལུ་ཁྱད་རིག་ཅན་གྱི་མི་ངོམ་ཚུ་མང་སུ་ཅིག་སྦེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བཏངམ་འདྲཝ་ཅིག་འབད་བ་ཅིན་དེ་གིས་ཁེ་ཕན་ཅིག་ཐེབས་འགྱོ་ནི་བཟུམ་སྦེ་མི་གཟིགས་པས་ལགས་ཟེར། ལགས། ད་འདི་ཏེ་ད་ལྟོ་ནཱ་ལས་གསུངས་གནང་དོ་བཟུམ་སྦེ་ཨིན་ལགས། ཏེ་འདི་ཁེ་ཕན་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཏེ་ང་བཅས་ར་རྒེད་འོག་205་སྦེ་བཞག་དགོ་མི་གི་འདི་ཏེ་འདི་དམིགས་ཡུལ་དང་ལྟ་བ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ཏེ་སྔོན་མ་འབདཝ་ད་ལུ་ཏེ་ད་རྒེད་འོག་འདི་ཚུ་ག་ར་གཅིག་ཁར་ལུ་མཐུན་འབྲེལ་འཐབ་མ་ཚུགས། ཏེ་རི་ཁའི་ཏེ་ལ་དང་ལུང་གིས་བཅད་དེ་གིས་སྦེ་འབདཝ་ད་ལུ་རྒེད་འོག་མངམ་སྦེ་དགོ་མི་གི་གནད་དོན་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ད་རྒྱལ་ཁབ་གནམ་གནམ་མེད་ཀྱི་དུས་ཚོད་ལུ་ལགས། བློ་ག་ཅི་སླབ་སྟེ་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ལཱ་ག་ཅི་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ནམ་མཁའ་ལས་ཕར་འཕུར་ནི་འདུག། ས་ཁ་ལས་ཕར་འགྱོ་མི་འདུག་ལགས། ག་རི་ལམ་འདི་ཚུ་ག་ར་འཐུས་ས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་སྔོན་མ་ག་ཨིནམ་སྦེ་ར་རྒེད་འོག་205་སྦེ་ར་བཞག་པ་ཅིན་འདི་གྱོང་གུད་ཡོད་ཟེར་ཞུ་ནི་སྦེ་ཨིན་ལགས། གྱོང་གུད་ཕོག་འོང་ལགས། ཏེ་འདི་ཚུ་དུས་དང་དུས་ཚོད་ཁར་ལུ་ཏེ་འདི་ཚུ་བསྒྱུར་བཅོས་འབད་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་འདི་ཁག་ཆེ་ཤོས་ཨིན་པའི་གི་ནང་ལུ་འདི་ཁག་ཆེ་དགོ་པ་ཅིན་མཐུན་རྐྱེན་འདི་ཚུ་ག་ར་ཧིང་སངས་ས་སྦེ་ཆ་ཚང་སྦེ་དགོ་ཟེར་ཞུ་ནི་སྦེ་ཨིན་ལགས། ག་རི་ལམ་གྱི་འབད་རུང་ག་ཅི་གི་ཐད་ལས་ར་འབད་རུང་ཏེ་འཕྲུལ་རིག་གི་ཞབས་ཏོག་འདི་ཚུ་མ་ཐོབ་ཐོབ་སྦེ་ཏེ་འདི་དར་ཁྱབ་ཡར་སོང་པ་ཅིན་ཏེ་འདི་རྒེད་འོག་འདི་ཏེ་ ག་དེ་མར་ཕབ་རྐྱབ་ཚུགས་པ་ཅིན་ཕན་འདི་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གནས་སྟངས་འདི་ཚུ་ཏེ་མ་པ་འདི་ཏེ་ད་གོང་འཕེལ་འདི་ཏེ་འགྱོ་དང་འགྱོ་བཞིན་དུ་ར་ཡོད། ཨིན་དེ་ར་འབད་ས་ཅིག་རུང་ད་ཅི་གོང་ལུ་ཏེ་ནཱ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན། ཏེ་འདི་ཨ་ཙི་ཙི་ཏེ་མཐུན་རྐྱེན་འདི་ཚུ་ད་ལྟོ་ལེགས་ཤོམ་སྦེ་ཆགས་མ་ཚུགས། དེ་དང་འབྲེལ་བའི་གི་ཏེ་ལམ་གྱི་མཐུན་འབྲེལ་འབད་རུང་ག་ཅི་ར་འབད་དེ་འབད་རུང་ལེགས་ཤོམ་སྦེ་ཏེ་ཆགས་མ་ཚུགས་པར་ཡོད་པའི་གི་ནམ་དུས་ལུ་ཏེ་དབ་དབ་འདྲཝ་ཅིག་འབད་བ་ཅིན་མི་སེར་ལུ་དཀའ་ངལ་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་རྒེད་འོག་འདི་གཅིག་ཁར་མ་འཛོམས་པའི་གི་སྔོན་མ་ལུ་མཁོ་ཆེ་བའི་གི་མཐུན་རྐྱེན་འདི་ཚུ་ལམ་འབད་རུང་འདྲ་ག་ཅི་འབད་རུང་འདྲ་ག་ར་མ་བཏུབ་བཏུབ་སྦེ་མ་གྲུབ་གྲུབ་སྦེ་འབད་ས་ཅིག་ལས་འབདན་ཏེ་དེ་ལས་འབདན་རྒེད་འོག་འདི་ག་དེ་ཉུང་ཉུང་བཟོ་ད་པ་ཅིན་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་ཕན་ཐོགས། མི་སེར་གྱི་ཞབས་ཏོག་ཞུ་ནི་ལུ་ཕན་ཐོགས། ཏེ་ཕན་ཐོགས་འདི་ལེ་ཤ་ཅིག་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། འདི་ང་ར་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་གི་འགོ་ཁྲིདཔ་མར་ཕབ་རྐྱབ་སྟེ་གིས་སྦེ་ཁྱད་རིག་ཅན་གྱི་མི་ངོམ་མང་སུ་ཅིག་བཏང་ནི་གི་ཐད་ཁར་རྒྱབ་སྐྱོར་ག་དེ་ལགས། ཏེ་འདི་འདི་ལུ་འདི་ཏེ་རྒྱབ་སྐྱོར་ཆེན་པོ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་མི་ལེ་ཤ་དགོཔ་མིན་འདུག་པ་ལགས། ཁག་ཆེ་ཤོས་འདི་ཁྱད་རིག་འདི་སྤུས་ཚད་ལྡནམ་སྦེ་ཡོད་པ་ཅིན་ལགས། ཏེ་མི་གཅིག་དང་གཉིས་ཀྱིས་མི་20་30་ཅིག་གིས་ལཱ་འབད་ཚུགས་པ་ཅིན་དེ་ར་དགའ་ཡི་མེན་ན་ལགས། ལགས་སོ་ལགས་སོ། ཏེ་མི་ལེ་ཤ་ཡོད་དེ་འབད་རུང་ཏེ་བཟོ་མང་མགོ་ལྷོང་མ་ཚུགས་པ་ཅིན་ཏེ་དོན་དག་མེད་པ། ཏེ་ལགས། རྩ་བ་ར་ཏེ་མི་འདི་ག་དེ་ཉུང་ཉུང་ལཱ་འདི་སྤུས་ཚད་ཅན་སྦེ་དེ་ནང་ལུ་འབད་ཚུགས་པའི་གི་མི་ཁྱད་རིག་ཅན་འདི་ཚུད་ད་པ་ཅིན་ལས་ཀྱི་ར་གྲུབ་འབྲས་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་རེས་ཏོག་ཙི་ཟེར་རུང་རྒྱུ་ཆ་ཅ་ར་ཨིན་ཟེར་དོ་བཟུམ་སྦེ་ཨིན་པས། ནཱ་ནི་མཁྱེན་འཆམ་ཏོག་ཏོ་སྦེ་གསུངམ་ཨིན་པས་ཟེར། ཨིན་རུང་ཡང་ངེ་གི་ཁ་ཐུག་ལས་དོགས་པ་སེལ་དགོཔ་འདི་ནཱ་ནི་ཁ་མཐུན་ཏེ་གིས་སྦེ་མཁྱེན་འཆམ་ཏོག་ཏོ་སྦེ་སླབ་དགོ་ཟེར་འདི་སླབ་མེན་སྨོ་གསུངམ་མེན་སྨོ་ཟེར་ཧིང་བཏོན་ཏེ་གིས་སྦེ་ར་གསུངམ་ཨིན་པས། དབ་ནི་གི་ཐད་ཁར་ལྷོདཔ་ད་འདི་དུས་ཚོད་དང་བསྟུན་འབདཝ་ད་འདི་རན་ཆི་ཡི་ཟེར་འགྱུར་བ་གནངམ་ད་འབདན་ཏེ་འགན་ཁུར་བཞེས་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ཞིབ་འཚོལ་འདི་མ་བཏུབ་བཏུབ་སྦེ་མཛད་གནང་ཟེར། དབ་ནི་གི་འོས་འབབ་ཡོད་ས་ལུ་དབ་གནང་། གང་ཤེས་ཏེ་དཀའ་ངལ་ཡོད་ས་གི་ས་གོ་ཚུ་ལེགས་ཤོམ་སྦེ་ར་གཟིགས་དགོ་ཟེར་མི་འདི་ནཱ་ནི་གིས་བཅུད་དེ་སྦེ་གསུངས་གནངམ་ཨིན་པས་ཟེར། ད་ནཱ་ནི་ཁྱོད་ར་གིས་ད་རེས་འཛམ་གླིང་གནམ་ལངས་ལངས་པའི་གི་ལོ་རྒྱུས་སྦེ་གསུངམ་ད་འཛམ་གླིང་འདི་གནམ་ལངམ་མས་ཟེར། དུས་རབས་21པའི་གི་དུས་ཚོད་ཁར་ལུ་ལྷོད། ག་ཅི་ར་འབད་རུང་ཡང་འཕྲུལ་རིག་གི་སྒོ་ལས་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཅིག་གནང་དགོ་རུང་དེ་ལས་ཞིབ་འཚོལ་ཅིག་འབད་དགོ་རུང་ཚན་རིག་དང་འཕྲུལ་རིག་གི་སྒོ་ལས་འབད་དགོཔ་འབདཝ་ད་ད་ས་གནས་གཞུང་གི་ཤེས་ཚད་འདི་གི་སྒོ་ལས་ཞུ་དགོ་ནི་མས་ཟེར། ད་ལོ་མང་ཧེང་བཟུམ་ཅིག་ཁྲི་འཛིན་སྦེ་ཕྱག་ལཱ་གནང་། ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ས་གནས་གཞུང་གི་སྒོ་ལས་འདི་ཏེ་ལག་པའི་སྦུག་ལུ་དབང་ཚད་འབད་རུང་འགན་ཁུར་འབད་རུང་ག་ཅི་འབད་རུང་ཡང་ལག་པའི་སྦུག་ལུ་པར་རིས་བརྐྱངམ་འདི་གིས་སྦེ་ཕྱག་ལཱ་གནང་གནང་བའི་གི་མི་ངོམ་ཅིག་མས་ལགས། ད་རེས་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་འགྱུར་བ་ག་ཅི་ར་འབག་འོང་དགོ་རུང་གནས་སྐབས་ཐབས་ཤེས་རིག་པ་གསརཔ་ག་ཅི་ར་སྟོན་དགོ་རུང་འཕྲུལ་རིག་དང་ཚན་རིག་གི་སྒོ་ལས་འབད་དགོ་པའི་གི་ནམ་དུས་ལུ་འབདཝ་ད་ས་གནས་གཞུང་གི་ཤེས་ཚད་འདི་ཡར་སེང་རྐྱབ་མ་རན་ག་ཟེར། ད་ལྟོ་གི་ཁྲིམས་ནང་འབད་བ་ཅིན་བཙག་འཐུ་གི་ཁྲིམས་ནང་འབད་བ་ཅིན་དྲིལ་བསྒྲགས་བརྟག་དཔྱད་ཀྱི་ཆོས་རྒྱུགས་གཅིག་བ་གིས་རྐྱབ་མི་དགོ། དེ་བཞིན་དུ་ཤེས་ཡོན་རྐྱབ་མི་གཅིག་གིས་མཐར་འཁྱོལ་མས་ཟེར་གྱི་ལོ་རྒྱུས་གནམ་མེད་ས་མེད་དར་ཁྱབ་འགྱོ་སྟེ་གིས་སྦེ་ཡོད་ལགས། ཨ་ནི་འབདཝ་ད་ཁྱད་རིག་གི་འགན་ཁུར་འདི་རང་གིས་ཐེ་ཚོམ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཤེས་ཚད་ཡར་སེང་རྐྱབ་མ་རན་ག་ཟེར་མི་ཅིག་ང་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན། ད་འདི་ཏེ་ད་ཤེས་ཚད་ཀྱི་ཐད་དུ་ལྷོད་ས་ལུ་འདི་ཏེ་ཡོན་ཏན་ཡོད་པ་ཅིན་ཡོན་ཏན་ཡོདཔ་ར་དགའ་ཟེར་ཞུ་ནི་སྦེ་ཨིན་ལགས། ཏེ་མེད་པ་ཅིན་མེདཔ་ར་སྐྱིད་ཟེར་ཞུ་ནི་སྦེ་ཨིན་ལགས། ལགས། ཁག་ཆེ་ཤོས་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཡོན་ཏན་དགོཔ་འདི་ཁག་ཆེ་ལགས། ཡོན་ཏན་མེད་པ་ཅིན་ཏེ་རོགས་སླབ་ས་ལུ་སླབ་མ་ཚུགས། རོགས་འབད་ས་ལུ་འབད་མ་ཚུགས་པ་ཅིན་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ཅང་ཤེས་རྩ་བ་ད་རིས་སྲིད་དོན་མི་ལྡན་ལགས། དུས་ནམ་ར་འབད་དེ་འབད་རུང་དུས་དང་དུས་ཚོད་ཁར་ལུ་ཏེ་འདི་ཚུ་འགྱུར་བ་དང་འགྱུར་བཅོས་འབག་འོང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་ག་ཅི་སྨོ་ཟེར་སླབ་པ་ཅིན་ང་བཅས་ར་བཅའ་ཁྲིམས་དང་རྩ་ཁྲིམས་ཆེན་པོའི་གི་ནང་ལས་ཕར་འབད་དེ་ར་འབད་ས་ཅིག་རུང་དྲིལ་བསྒྲགས་ཤེས་མི་དགོ་ཟེར་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ཡོན་ཏན་སྦྱང་མི་མི་སེར་གཅིག་ལས་བརྒལ་མེད་ལགས། འདི་འགོ་བཙུགསཔ་ད་ལུ་ཡོན་ཏན་སྦྱང་མི་དགོ་ཟེར་བ་ཅིན་རྒཔོ་ག་གིས་འབད་ནི་ལགས། ཚོགས་པ་ག་གིས་འབད་ནི། ད་རེས་ནངས་པ་དུས་དང་དུས་ཚོད་ཁར་ལུ་རོགས་ན་གཞོན་ཡོན་ཏན་སྦྱང་མི་ག་དེམ་ཅིག་ཐོན་ནི་གོ་ལགས། རང་གི་རྒེད་འོག་ནང་འབད་དེ་འབད་རུང་ཡོན་ཏན་ཡོད་མི་སློབ་རིམ་15བལྟ་མི་ལེ་ཤ་ཅིག་ཡོད་ལགས། དེ་ཚུ་གིས་བཅའ་མར་གཏོགས་ནི་དང་བརྩོན་ཤུགས་བསྐྱེད་བཅུག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ཨིན་ཅི་མིན་ཅི་ཡོན་ཏན་དགོ་ཐད་རི་བ་རི་ཡོན་ཏན་དགོ་ཟེར་བའི་གི་ལོ་རྒྱུས་གནམ་མེད་ས་མེད་སླབ་དགོཔ་མིན་འདུག་པ་ལགས། རིམ་གྱིས་ར་ཏེ་དེ་ལས་ཀྱིས་ར་ཡོན་ཏན་ཡོད་མི་འདི་ཐོན་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཡོན་ཏན་ཡོད་མི་འདི་ཐོན་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་ལེགས་ཤོམ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། མི་ཚུ་མི་ནང་འོང་དགོ་མནོ་ཟེར་ཟེར་སྦེ་ལགས་སོ། ཏེ་འདི་མེན་པ་ཅིན་ཏེ་ད་ལྟོ་ཏེ་ཡོན་ཏན་མེད་མི་འདི་ཚུ་གིས་མ་འབད་བར་ཡོད་མི་ཆ་ཁྱབ་ཏེ་རོགས་དེ་ནང་ལུ་བདེ་ཏོག་ཏོ་ག་ནི་ཡང་མིན་འདུག། ཐོབ་ཁུངས་ག་ནི་ཡང་མིན་འདུག། འབད་དགོ་བཅའ་དགོ་མ་བདེ་ག་ག་འདུག། ཏེ་ག་ཅི་སྦེ་འོང་དགོཔ་སྨོ་ཏེ་སྨོ་ཤིག་ལགས། ཏེ་ད་ལྟོ་ང་བཅས་ཡོན་ཏན་མེད་མི་ཆ་ཁྱབ་ཀྱི་རྩ་འགྲིག་འགྲིགཔ་ཅིག་ར་ཨིན་ཟེར་ཞུ་ནི་སྦེ་ཨིན། མ་འོངས་པ་ལུ་ཡོན་ཏན་ཡོད་མི་འདི་འོང་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་དྲག་ལམ་ལ་དྲོ་ལམ་ལ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་བ་ཅིན་ཏེ་ཡོན་ཏན་འདི་ཁྱོད་ཡོན་ཏན་མིན་འདུག་ཐོན་སོང་ཁྱོད་ཡོན་ཏན་ཡོད་མི་བཙུགས་དགོ་པས་ཟེར་ལོ་རྒྱུས་སླབ་དགོཔ་མེད་ལགས། རིམ་གྱིས་ར་ཏེ་འདི་ཡོན་ཏན་ཡོད་མི་འདི་ལས་ཀྱིས་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཡོན་ཏན་ཡོདཔ་དང་མེདཔ་ཀྱི་ལོ་རྒྱུས་སླབ། ཤེས་ཚད་ཡོདཔ་དང་མེདཔ་ཀྱི་ལོ་རྒྱུས་སླབ་འབདཝ་ད་ལུ་ ཁྲི་འཛིན་ཚུ་གི་གྲལ་ཁ་ལས་མ་ཧེ་བཟུམ་ཅིག་ཡོད་ལགས། ཤེས་ཚད་ཡོད་མི་ལ་ལུ་ནཱ་བཟུམ་ཅིག་སྦེ་གནམ་མེད་ས་མེད་ཉམས་མྱོང་ཡོད་མི་ཨིན་པས། ད་ཤེས་ཚད་ཀྱི་ཐད་ཁར་ལྷོདཔ་ད་ལུ་ཤེས་ཚད་འདི་ད་མཐོ་རིམ་ཤེས་ཚད་ཀྱི་ཤེས་ཚད་ནཱ་ལུ་ཡང་ཡོད་པ་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཡང་ཡོད། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཤེས་ཚད་ཨ་ནི་བཟུམ་ཅིག་འབག་སྟེ་གི་སྦེ་ང་ཁྲི་འཛིན་སྦེ་ཕྱག་ཞུཝ་ད་ལུ་ང་ཐེབས་སྦེ་འབད་ཚུགས་ཅི་སྨ་རེ་ཟེར་མི་ཅིག་དགོ་པས་པ་ལགས། དེ་མེན་ཤེས་ཚད་ཡོད་རུང་ཡང་ཁུངས་མིན་འདུག་པ་སྨོ་ལགས། ནཱ་ཉམས་མྱོང་ཡོད་མི་ལུ་ཞུ་དགོ་པས། ཤེས་ཚད་ཡོད་རུང་ཡང་ཁུངས་མིན་འདུག། ཉམས་མྱོང་ཡོད་མི་གིས་ར་འབད་དགོ་པས་པ་ལགས། ཏེ་ཨ་ནི་སྦེ་སྡོད་ད་པ་ཅིན་ཏེ་ཤེས་ཚད་ཡོད་ཤེས་ཚད་དགོཔ་དང་མ་དགོ་པའི་གི་ལོ་རྒྱུས་ཐོན་དགོཔ་ར་མིན་འདུག་པ་ལགས། ཨ་ནི་འབདཝ་ད་ཁྲི་འཛིན་སྦེ་ཕྱག་ཞུ་ལོ་ངོ་བརྒྱད་ལྷགཔ་ཅིག་ཡར་སོང་ཡི། ས་གནས་གཞུང་ནང་ལུ་ཏེ་ཉམས་མྱོང་མ་བཏུབ་བཏུབ་སྦེ་ཐོབ་མི་གི་མི་ངོམ་ཅིག་ཨིན་ལགས། ཤེས་ཚད་ཅིག་འབག་སྟེ་གི་སྦེ་ཕྱག་ཞུ་འབདཝ་ད་ཁྲི་འཛིན་ཤེས་ཚད་མེད་མི་ལས་ཆདཔ་ད་ང་ཨ་ནི་ཅིག་ཐེབས་སྦེ་ཨིན་སྨ་རེ་ཟེར་མི་ཅིག་དགོ་པས་ཟེར། འདི་ཅིག་ག་ཅི་ཡོད་ག་ཟེར། ལགས། མ་གཞི་ད་ཐད་ཀར་དུ་སྦེ་ད་ངེའི་ཁ་ཐུག་ལས་ད་ང་གིས་ཨ་ནེམ་ཅིག་ཐེབས་འབད་ཚུགསཔ་ཅིག་ཏེ་ང་གི་མཉམ་རོགས་ཤེས་ཚད་མེད་མི་འདི་ཚུ་གིས་ཨ་ནེམ་ཅིག་འབད་མ་ཚུགས་པས་ཟེར་ཏེ་ངེའི་ཁ་ཐུག་ལས་ཞུ་ནི་མེད་ཟེར་ལགས། ཏེ་གཙོ་བོ་གཙོ་བོ་འདི་མ་གཞི་ད་ཅི་ནཱ་ལས་ངེའི་མཉམ་རོགས་ཀྱིས་གསུངས་གནང་སྟེ་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ཤེས་ཚད་དགོཔ་མ་དགོཔ་ཀྱི་དུས་ཚོད་དང་འཁྲིལ་ཏེ་གི་སྦེ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་འདི་ལགས་བསམ་པ་བསམ་བསྐྱེད་ཨིན་མས་ཞུ་ནི་ཨིན་ལགས། ཏེ་གཙོ་བོ་རུ་རང་རང་རྐྱང་གི་ཁ་ཐུག་ལས་བསམ་པ་བསམ་བསྐྱེད་ཅིག་ཏེ་བསྐྱེད་དེ་གི་སྦེ་ཏེ་ང་བཅས་ར་ཁག་ཆེ་ཤོས་འདི་ར་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཏེ་སེམས་ཁར་བཞག། ཏེ་འདི་བན་རི་ལས་བཅུག་སྦེ་བོན་སེ་ལས་ཕམ་སྦེ་ཏེ་སེམས་ཁར་བསྐྱེད། དེ་ནང་དེ་ཉིད་ལས་དཔལ་ལྡན་འབྲུག་པའི་གི་བུ་ཅིག་ཨིན་ཟེར་བུ་གཞི་ཅིག་ཨིན་ཟེར་མནོ་སྟེ་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ཞུ་འགྱོ་ཅིག་འབད་བ་ཅིན་ཏེ་མ་པ་ཧ་ལམ་ཅིག་འདི་འབད་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ད་དང་པ་ང་བཅས་ར་ཕམ་གྱིས་བྱིན་མི་ཡོན་ཏན་ཏེ་འདི་གིས་མ་དོ་བར་ཏེ་ང་བཅས་ར་ཕྱི་ནང་གཉིས་ཀྱི་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཁེ་ཕན་དུམ་གྲ་ཅིག་འདི་འདུག་ཟེར་ཞུ་ནི་ཨིན་ལགས། ཏེ་འདི་ནང་དེ་ཉིད་ལས་ང་བཅས་ར་ཨིང་སྐད་ནང་འབད་བ་ཅིན་ཨེགསི་པོ་ཞར་ཟེར་སླབ་མས་ལགས། ཏེ་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་འདི་ཁག་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རྫོང་ཁག་གི་གནས་ཚུལ་ནང་ལུ་གཞུང་གི་ཁ་ཐུག་ལས་ཕྱག་དངུལ་མང་རབས་ཅིག་གནང་མི་མས་ལགས། རྒེད་འོག་གི་གནས་ཚུལ་ནང་ལུ་ཕྱག་དངུལ་མང་རབས་ཅིག་གནང་མི་མས་ཟེར་ཞུ་ནི་ཨིན་ལགས། ད་ཨ་ནི་ཕྱག་དངུལ་འདི་ཚུ་ཏེ་ད་ང་བཅས་ར་གི་ཁ་སྐད་ནང་འབད་བ་ཅིན་རྡོ་ཐུག་རྡོ་གུ་རྐྱབ་ཟེར་མས་ལགས། ཏེ་གྲུབ་འབྲས་ཅན་ཅིག་སྦེ་ཕན་ཐོགས་ཅན་ཅིག་སྦེ་མི་སེར་གྱི་རེ་བ་འགྲུབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་གོང་འཕེལ་གྱི་ལཱ་ཅིག་འབད་དེ་འབད་ཟེར་ཅི་རུང་ཕྱིའི་རྒྱལ་ཁབ་ཡར་རྒྱས་འགྱོ་མི་ཚུ་ནང་ལུ་ག་དེ་སྦེ་འགྱོ་ཡི་ག་ཟེར། ཏེ་འདི་ཚུ་ཡང་ང་བཅས་ར་གི་ཏེ་ལྟ་ཉན་མཐོང་ཉན་ལུ་བརྟེན་ཏེ་གི་སྦེ་ཨིན་མས་ལགས། ཏེ་འདི་ཚུ་ནཱ་ང་བཅས་རྒྱལ་ཁབ་ནང་འབག་འོང་པ་ཅིན་འདི་གིས་ཁེ་ཕན་ག་དེ་སྦེ་བཟོ་ཚུགས་ག་ཟེར། ཏེ་འདི་གིས་མ་དོ་བར་ད་དུས་ཀྱི་འགྱུར་བ་དང་འཁྲིལ་དུས་དང་འཁྲིལ་ཏེ་གི་སྦེ་ང་བཅས་ར་མང་ཤོས་ར་གློག་རིག་དང་ཏེ་ཨ་ནི་ཚུ་ནང་འབད་དགོཔ་འདུག་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ཕྱི་ནང་གཉིས་ཀྱི་ཡོན་ཏན་ཡོད་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་བྱུང་མི་མས་ཟེར། ཨིན་རུང་ཏེ་ད་ད་ཅི་ནཱ་གོང་ལས་གསུངས་གནང་སྟེ་ཏེ་ང་བཅས་ར་ཁྲི་འཛིན་20གི་ནང་འཁོད་འདི་ཏེ་ད་ང་གིས་ཁོང་ལྷགཔ་སྦེ་གྲུབ་འབྲས་ཨ་ནེམ་ཅིག་བསྟན་ཟེར་མི་འདི་རྩ་ལས་ཞུ་ནི་མེད། ག་ར་ལགས། ཏེ་ལྕོགས་གྲུབ་དང་ཉམས་མྱོང་ཡོད་མི་ཙང་ཙ་ར་ཡོད། ཁོང་གིས་མ་ཐུབ་ཐུབ་སྦེ་ར་ཕྱག་ཞུ་དེས་ཞུ་ནི། རང་གི་ཉམས་མྱོང་དང་རང་གི་ཤ་ཚ་དང་མི་ས་ལུ་རག་ལས་པས་ཟེར། ལགས་བཀའ་དྲིན་ཆེ་ལགས། ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ད་ལྟོ་ཚུན་ཚོད་ལོ་མ་ཧེང་བཟུམ་ཅིག་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་ཝའི་ང་ལུ་ཡང་ཤེས་ཚད་ཨ་ནི་བཟུམ་ཅིག་ཡོད་པ་ཅིན་ང་ཨ་ནེམ་ཅིག་འབད་ཚུགས་ཚུགས་འོང་ཟེར། ཤེས་ཚད་མེདཔ་ལས་བརྟེན་ཏེ་གི་སྦེ་འཆར་གཞི་གོང་འཕེལ་ལཱ་ཨ་ནི་ཅིག་ང་ཐོགས་ཆགས་ལུས་སོ་ཡི་ཐབས་ཆག་ལུས་སོ་ཡི་དེ་མི་ཚུ་ལུ་གྲུབ་འབྲས་སྟོན་མ་ཚུགས་ཟེར་བའི་གི་བློ་འགྱོད་རེ་ཡོད་ག་ལགས། ལགས། ད་འདི་ཏེ་བློ་འགྱོད་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་རྩ་བ་ར་ག་ཅི་སྨོ་ཟེར་སླབ་ཏེ་འདི་རྩ་བ་བསམ་པ་སེམས་བསྐྱེད་འདི་ལུ་རག་ལས་ལས་གོ་ལགས། ད་འདི་ཏེ་རང་གི་ཁ་ཐུག་ལས་བསམ་པ་སེམས་བསྐྱེད་ལེགས་ཤོམ་སྦེ་མནོ་ཞིནམ་ལས་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་འབད་མ་ཚུགསཔ་འདི་རྩ་ལས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ས་ཅིག་རུང་ཏེ་ད་དུམ་གྲ་ཅིག་ཏེ་ད་ཏེ་ད་རུང་མ་དག་པོ་ལས་ར་ཨིང་སྐད་འདི་ཚུ་ཨ་ཙི་ཅིག་མ་ཤེས་མི་འདི་ཚུ་འདི་ཨ་ཙི་རེ་ཐབས་ཆག་ས་མཐོང་ཡི་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ག་ར་འབད་དེ་འབད་རུང་ཏེ་རོགས་ལུ་རིག་དགོཔ་ཅིག་རྒྱལ་ཁབ་ཅིག་འབད་འབད་འབད་སྒང་ལས་ཏེ་ད་ཨིང་སྐད་འདི་ཨ་ཙི་རེ་དུམ་གྲ་རེ་འདི་ཤེས་དགོཔ་ཅིག། ཏེ་ཨ་ནི་ནང་ལུ་དུམ་གྲ་རེ་ཐབས་ཆག་ས་འདི་ང་གིས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཁག་ཆེ་ཤོས་འདི་ཏེ་ད་རྩ་བ་ར་བསམ་པ་སེམས་བསྐྱེད་འདི་ལུ་ར་རག་ལས་གོ་ལགས། དེ་གི་ནང་དོན་ཉིད་ལས་རང་གི་ཏེ་མནོ་ས་འདི་ཕར་ཕན་ཐོགས་སྦེ་འབད་ནི་ཟེར་བའི་གི་བརྩོན་ཤུགས་དང་བློ་སྟོབས་འདི་ཡོདཔ་འདྲཝ་ཅིག་འབད་བ་ཅིན་ལཱ་ག་ཅི་ར་འབད་རུང་འབད་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རང་ཨིང་སྐད་མ་ཤེས་ག་ཅི་མ་ཤེས་དེ་ར་འབད་རུང་ཤེས་མི་གི་མི་ངོམ་ལེ་ཤ་ཚུ་འདི་ཡོད་པ་ལགས། ཏེ་འདི་ཚུ་གིས་འབད་འབད་འབད་སྒང་ལས་ཏེ་འདི་ཐབས་ཤེས་ཟུང་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་པ་ཅིན་འབད་མ་ཚུགས་པའི་གི་དཔེ་མི་སྲིད་ལགས། ཏེ་ང་ར་འདི་ཏེ་ད་ལྟོ་ཚུན་ཚོད་ང་བློ་འགྱོད་འདི་ཏེ་དེ་སྦེ་སྐྱེ་དགོཔ་འདི་མེད་ལགས། ད་ཨིན་དེ་ར་འབད་ས་ཅིག་རུང་ཏེ་ད་ང་རྒཔོ་ས་གནས་གཞུང་ནང་ལས་རྒཔོ་ནང་སྡོད་ཡི། ད་རྒཔོ་གི་ནང་ལས་ཁྲི་འཛིན་ཅིག་ལས་བརྒལ་འབད་མ་ཚུགས་ཟེར་མི་གི་བློ་འགྱོད་ཆུང་ཀུ་ཅིག་འདི་འོང་ཡི་ལགས། དེ་བ་ལྷག་སྦེ་ཏེ་འགྱོ་དགོ་པ་ཅིན་ང་ཡོན་ཏན་འདི་ཧེ་མ་ལས་དེ་བ་དྲག་ཅིག་ད་རུང་དྲག་འདུག་ཟེར་མི་གི་ཚོར་སྣང་ཆུང་ཀུ་ཅིག་འདི་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་བློ་འགྱོད་མ་ད་ཟེར་ཞུ་ནི་སྦེ་ཨིན་ལགས། བཙག་འཐུ་ལས་གྲུབ་པའི་གི་མི་སྡེ་གི་འགོ་ཁྲིདཔ་ཨིན་པའི་ཁར་ཏེ་རྫོང་ཁག་ཚོགས་འདུ་ནང་ལུ་འཐུས་ཚོགས་མཐོ་ཤོས་ཨིན་པས་ཟེར་གྲོས་ཐག་བཅད་མི་གི་འཐུས་ཚོགས་མཐོ་ཤོས་ཀྱི་ཁྲི་འཛིན་འབད་ནི་གི་གོ་སྐབས་ཐོབ་ནུག་ཟེར། འཕྲོ་ཉིནམ་འདི་ར་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ལུ་ད་ཅི་ལས་ཐོན་ཏེ་མ་པ་ཐེམ་ཐད་ཁ་ལས་ཕར་གཙུག་སྡེ་ཁག་གི་རྒྱབ་སྐྱོར་ཚུ་འདི་ཨིན་པས་མནོ་ཅི་སྟེ་མི་ཐོབ་ཟེར། ང་བཅས་ཀྱིས་བལྟ་སྟེ་འབད་རུང་ལ་ལུ་གིས་ས་གནས་གཞུང་ལུ་ཞེན་དོ་ཡང་བལྟཝ་མེན་ན་ཟེར་ཐད་ཀར་དུ་བལྟཝ་མས་ཟེར་ཏེ་ང་བཅས་ཞུ་ནི་མེད་ལགས། ང་བཅས་ར་བརྡ་བརྒྱུད་ཀྱི་ལཱ་རེ་འབད་དྲི་བ་དྲིས་ལན་འབད་ནི་གི་གོ་སྐབས་རེ་ཐོབ། གནས་ཚུལ་ལས་བསྡུ་ལེན་འབད་ནི་གི་གོ་སྐབས་རེ་ཐོབ་འབདཝ་ད་ལུ་མཐོང་སྣང་ཨ་ནི་བཟུམ་རེ་ང་བཅས་ཀྱིས་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ད་འཆར་གཞི་13གྱི་ལོ་རྒྱུས་གུ་ལོག་འོང་དགོ་ནི་མས་ཟེར། འཆར་གཞི་13འདི་དམིགས་ཡུལ་སྦོམ་འདུག་ལགས། དེ་བཅུད་བསྐྱེད་དགོ་པས་ཟེར་ལོ་ལྔ་ལས་བརྒལ་མིན་འདུག་ལགས། ད་ཁྲི་ས་གནས་གཞུང་གསུམ་པའི་གི་གནས་ཡུན་ཧ་ལམ་མཇུག་བསྡུ་ཁམས་ཁུ་པ་རེ་འདུག་ཟེར། ཨ་ནི་འབདཝ་ད་གཙུག་སྡེ་ཁག་གིས་ད་ལྟོ་ཚུན་ཚོད་གནང་མ་ཚུགས་པར་ཧ་ལམ་ཐེ་ཚོམ་ཆགས་སུ་ཅིག་ཞེན་དོ་ལྟ་སུ་ཅིག་ཡ་ཆེམ་ཅིག་ཡིད་ཆེས་དང་ངོས་ལེན་ཆེམ་ཅིག་མ་འབད་བར་བཞུགས་མི་ཚུ་གི་ཁ་ཐུག་ལས་ནཱ་ལས་ཕར་གྲུབ་འབྲས་ཅིག་ཁར་སྟོན་དགོ་པ་ཅིན་ལགཔ་མཐུད་དེ་གིས་སྦེ་ར་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་ཁོང་ལུ་ཁ་ཐུག་ལས་ང་བཅས་ལུ་ངོས་ལེན་དང་ཡིད་ཆེས་རྒྱབ་སྐྱོར་དང་མཉམ་འབྲེལ་ཨ་ནི་བཟུམ་ཅིག་དགོ་པས་ཟེར་མི་གི་ཞུ་བ་ཅིག་ནཱ་ལས་ག་ཅི་ཕུལ་ནི་ཡོད་ཟེར། ལགས། ད་འདི་ཏེ་ད་མཉམ་འབྲེལ་དང་འདི་ཚུ་གི་ཐད་དུ་ལྷོད་ས་ལུ་འདི་ཏེ་ལ་ལུ་ཅིག་ལུ་དེ་སྦེ་འོང་སྲིད་ག་མི་ཤེས་ལགས། ཏེ་ལ་ལུ་ཅིག་ལུ་འདི་ཐོབ་སྟེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་འདི་ང་ར་གི་ཉམས་མྱོང་ཨིན་ལགས། ད་འདི་རྩ་བ་ར་ག་ཅི་སྨོ་ཟེར་བ་ཅིན་ཏེ་མི་ངོམ་འདི་ལུ་ར་རག་ལས་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ཏེ་རྒྱབ་སྐྱོར་དང་འདི་ཚུ་འདི་ཏེ་མིན་འདུག་ཟེར་མི་འདི་ཏེ་ཅིག་འདི་བདེན་པ་ཆུང་ཀུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལཱ་འདི་མི་སེར་དང་གཅིག་ཁར་ལུ་འབྲེལ་བ་འཐབ་མི་སེར་ཡར་རྒྱས་གོང་འཕེལ་བཏང་ནི་གི་ལཱ་འདི་ཚུ་ག་ར་ང་བཅས་ས་གནས་གཞུང་གི་རྒཔོ་དམངས་མི་ཚོགས་པ་འདི་ཚུ་གིས་འབད་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་རྒཔོ་དམངས་མི་ཚོགས་པ་འདི་ཚུ་ལཱ་འགན་ཐེབས་མ་གིས་བྱེད་སྟངས་རེ་མ་ཤེས་པ་ཅིན་ཏེ་ས་གོ་འདི་ནང་ར་སྡོད་པ་ཅིན་ཡར་བལྟ་བ་ཅིན་གནམ་མས་མར་བལྟ་བ་ཅིན་ས་ཨིན་མས། ད་ས་གོ་ག་ཏེ་མིན་འདུག་ལགས། ཏེ་བལྟ་དགོ་པ་ཅིན་རོགས་གནམ་གནམ་སའི་གི་ས་གོ་འདི་ཚུ་བལྟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ནང་ལས་ཕར་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ནང་ལས་ཀྱི་ཏེ་འགོ་དཔོན་ཆ་ཁྱབ་ར་བཏང་སྟེ་ང་བཅས་ས་གནས་གཞུང་འདི་ཏེ་སྡེ་པ་ར་བཞག་ཁོང་ཆ་ཁྱབ་ཕྱི་རྒྱལ་ཁབ་ལུ་འགྱོ། ག་ཅི་མཐོང་ཅི་ག་ག་ཅི་བལྟ་ཡི་ག་འདི་ལོག་འོང་ང་བཅས་ལུ་ལོ་རྒྱུས་ཙམ་ཅིག་སྦེ་སླབ་བཞག་སྦེ་འབད་བའི་སྒང་ལས་ཏེ་ང་བཅས་ར་འཇིག་རྟེན་པའི་སྤྱིར་བཏང་ལུ་སླབ་སྲོལ་ཡོད། འབད་ཞིནམ་ལས་ཏེ་སྟོན་ཞིནམ་དྲག་ཟེར་བའི་གི་དཔེ་ཅིག་ཡོད་པ་ལགས། ཨ་ནི་འདི་འགན་འཁྲི་དང་འགན་ཁུར་འབག་སྟེ་གིས་སྦེ་ལཱ་འབད་མི་འདི་ག་སྨོ། ཐད་ཀར་དུ་ཕན་ཐོགས་མི་གི་མི་འདི་ག་སྨོ། ཨ་ནི་དབྱེ་ཞིབ་འབད་ཞིནམ་ད་སྦེ་ཏེ་འདི་ཏེ་ཕྱི་རྒྱལ་ཁབ་ལུ་བཏང་ལྟ་རྒྱ་མཐོང་རྒྱ་ལྷབ་ནི་ཨིན་རུང་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་འབག་འོང་ནི་ཨིན། དེ་འབད་རུང་རོགས་ལུ་དཔེ་ལྟ་དགོཔ་འདི་ཁག་ཆེ་ལགས། རོགས་ལུ་མིག་ཏོ་ལྟ་དགོཔ་འདི་ཁག་ཆེ་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ག་ཅི་སྨོ་ཟེར་སླབ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ལེགས་ཤོམ་སྦེ་གནམ་ནང་འཕྲུལ་རིག་འདི་ཚུ་ཡར་རྒྱས་འགྱོཝ་ལས་བརྟེན་ཏེ་གིས་སྦེ་ད་རིས་ནངས་པ་འཛམ་བུ་གླིང་པར་རིས་སྦུག་ཡོད་ནི་འདི་གིས་ཨ་ཙི་ཙི་དྲག་པས་ལགས། ག་ཅི་ར་འབད་དེ་འབད་རུང་དེ་ནང་བལྟཝ་ད་ལུ་རོགས་རྒྱལ་ཁབ་ནང་ག་ཅི་འབད་ཨིན་ན་རོགས་ཀྱི་རྒྱལ་ཁབ་ནང་ག་དེ་སྦེ་འབད་དོ་ག་ག་དེ་སྦེ་ཡར་རྒྱས་འགྱོ་དོ་ག་ཟེར་བའི་གི་ཨ་ཙི་རེ་འདི་མཐོང་ཚུགས་པས་ལགས། ལགས། ཏེ་དེ་མེདཔ་འདྲཝ་ཅིག་འབད་བ་ཅིན་འདི་དང་ཉལ་ས་བཞག་སྦེ་ཏེ་དང་ཕུ་བཟུམ་སྦེ་ར་ག་ཏེ་ཧེ་མ་ཕ་མ་གིས་འབད་མི་གི་ལཱ་འདི་ད་རིས་བུ་ཚ་གིས་འབད་འབད་ཏེ་གཅིག་གིས་གཅིག་ལག་སེལ་བཅུག་དོ་བཟུམ་སྦེ་སྡོད་ནི་གི་ཉེན་ཁ་འདུག་ལགས། ཏེ་ཨིན་རུང་ཏེ་འདི་ཚུ་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཨ་ནི་ཚུ་ཐུགས་རྗེ་གནང་ཞིནམ་ད་སྦེ་འབྲེལ་བ་འཐབ་ས་འདི་ང་བཅས་ས་གནས་གཞུང་ཨིན་པས་ལགས། ས་གནས་གཞུང་གིས་མི་སེར་ཡར་རྒྱས་གཏང་དགོ་པ་ཅིན་ས་གནས་གཞུང་འདི་ཁག་ཆེ་བས་ལགས། ས་གནས་གཞུང་གི་འཐུས་མི་འདི་ཚུ་རོགས་འབད་ས་ལུ་བལྟ་བཅུག་རོགས་བཅར་ས་ལུ་བལྟ་བཅུག་པ་ཅིན་འདྲ་ར་མ་འདྲཝ་སྦེ་ཏེ་འདི་ལེགས་བཅོས་དང་འགྱུར་བ་འདི་ལེགས་ཤོམ་སྦེ་ར་འབག་འོང་ཚུགས། ཨ་ནི་ཚུ་གི་རྒྱབ་སྐྱོར་འདི་ཚུ་ད་ལྟོ་ལེགས་ཤོམ་སྦེ་ཐོབ་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལས་བཞུགས་མི་གི་ཏེ་ཕར་འབྲེལ་བ་ག་ནི་མེད་པའི་མི་འདི་ཏེ་ཇ་པཱན་ལུ་བཏང་མི་ལོ་ཨ་མི་རི་ཀ་བཏང་མི་ལོ་ཡུ་ཨེསི་ག་ཏེ་ལུ་ཕར་བཏང་མི་ལོ་ཟེར་ཏེ་བཏང་བཞག། འདི་ཕར་འགྱོ་ཕར་ལས་ལོག་ཁྱིབ་ད་རྫོང་ཁག་དང་རྒེད་འོག་ནང་ལས་ཕར་འཆམ་ཆིམ་ཅིག་སླབ་བཞག་སྦེ་སྡོད་པ་ཅིན་ཏེ་ལཱ་འགྱོ་མི་བཏུབ་སྟེ་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཅུད་ཡོདཔ་སྦེ་གསུངས་གནང་སྟེ་ཟེར། ལྷན་ཁག་དང་ལས་སྡེ་གཙུག་སྡེ་ག་ར་འབད་རུང་ས་གནས་གཞུང་ལུ་དུམ་གྲ་རེ་སྤེལ་གནང་ཟེར། རང་གི་གོ་སྐབས་ར་འཚོལ་ཏེ་གིས་སྦེ་ཕྱག་ཞུ་མི་འདི་ང་བཅས་ས་གནས་གཞུང་གི་མི་སྡེ་འགོ་ཁྲིདཔ་ཚུ་ཡང་ཨིན་པས། ནཱ་ལས་དྲན་གསོ་འདི་གནངམ་ཨིན་པས། ང་བཅས་ཀྱི་མཐོང་སྣང་ལུ་ཡང་འདི་ཚུ་མཇལ་ཡི་ལགས། གནམ་མེད་ས་མེད་དྲན་གསོ་མ་བཏུབ་བཏུབ་ཅིག་ཨིན་པས་ཟེར། འདི་ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་གཙུག་སྡེ་ཚུ་གིས་ཐུགས་ཁར་བསྣམས་ཏེ་གིས་སྦེ་ས་གནས་གཞུང་ལུ་གོ་སྐབས་ཚུ་སྤེལ་དགོ་ནི་མས་ཟེར། གོ་སྐབས་ཕྱིས་སོང་སྟེ་གནས་ཡུན་ལོ་ལྔ་ལས་བརྒལ་མེདཔ་ད་གནས་ཡུན་མཇུག་བསྡུ་ཁམས་ལུ་ལྷོད་ཁུངས་མིན་འདུག་པ་སྨོ་ལགས། འགོ་བཙུགསཔ་ད་ར་གོ་སྐབས་མ་བཏུབ་བཏུབ་སྦེ་སྤེལ་ནི་འདི་ཁག་ཆེ་ཟེར། གཅིག་འདི་ས་གནས་གཞུང་ནང་ལུ་ད་ལྕོགས་གྲུབ་དང་ཉམས་མྱོང་ག་དེ་སྦེ་ར་ཡོད་དེ་གིས་སྦེ་འབད་རུང་ལོག་སྟེ་བཙག་འཐུ་གྲུབ་སྟེ་གིས་སྦེ་ར་འབད་རུང་ཕྱག་འདི་མ་བཏུབ་བཏུབ་སྦེ་ཞུ་སྦེ་གྲུབ་འབྲས་མ་བཏུབ་བཏུབ་སྦེ་སྟོན་དགོ་པ་ཅིན་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་ལུ་དགོ་པས་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏངམ་མས་ལགས། ནཱ་བུ་གི་རེ་བ་རེ་ཆེ་ཅིག་འདི་ར་བསྐྱེད་དོ་བཟུམ་སྦེ་ཚོར་ཡི། ཨ་ནི་འབདཝ་ད་ས་གནས་གཞུང་ལུ་དགོས་མཁོ་ཆེ་བའི་གི་སྦྱོང་བརྡར་ ཐད་ཀར་དུ་ཕན་ཐོགས་པའི་གི་སྦྱོང་བརྡར་ཅིག་ཨ་ནི་ཅིག་ཐོབ་ཅི་ཟེར་ས་གནས་གཞུང་གི་འཐུས་མི་ས་གནས་གཞུང་གི་བཙག་འཐུ་ལས་གྲུབ་པའི་མི་སྡེ་འགོ་ཁྲིདཔ་ཅིག་གི་ཞལ་ལས་ར་ང་བཅས་གོ་མི་ཚུགས་པས་ཟེར། དེ་ཅིག་ས་གནས་གཞུང་གི་བསམ་པ་རྫོགས་ཏོག་ཏོ་ཅིག་མ་པ་ལས་མི་ཐོབ་དོ་འདྲས་ཟེར་གྱི་དོགས་པ་རེ་ཡང་ཆགསཔ་མས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ལགས། ད་ཐད་ཁར་ཐུག་སྦེ་ཕྲང་སྟེ་ར་ཞུ་དགོ་པས་ལགས། ང་ར་གིས་མཇལ་དོ་བཟུམ་འབད་བ་ཅིན་ས་གནས་གཞུང་གི་འཐུས་མི་བཙག་འཐུ་ལས་གྲུབ་མི་འདི་ཚུ་གིས་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་གིས་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་རང་སོ་ར་གི་འགན་ཁུར་དང་འགན་འཁྲི་གི་ངོ་སྤྲོད་འདི་ཏེ་ཚོགས་སྡེ་གིས་འབད་རུང་ལས་སྡེ་གིས་འབད་རུང་ལས་ཁུངས་འབད་རུང་ཨ་ནི་ཚུ་ཁ་ཐུག་ལས་གོ་བ་བརྡ་སྤྲོད་འདི་ཧིང་སངས་ས་སྦེ་སྤྲོད་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་ཨོ་རི་ཡེན་ཊེ་ཤཱན་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་ཏེ་ལེགས་ཤོམ་སྦེ་སྤྲོད་པའི་ཁར་ལུ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་ཏེ་ངོ་སྤྲོད་ལེགས་ཤོམ་སྦེ་སྤྲོད་དགོ་པའི་གི་སྦྱོང་བརྡར་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཨ་ནི་ཚུ་གནང་གནངམ་མིན་ནུག་ཟེར་ཅིག་ཨིན་ལགས། གཉིས་ཟེརཝ་ད་ལུ་ད་ང་བཅས་ར་གི་འཆར་གཞི་བརྩམ་ཐངས་དེ་ལས་ཐག་བཅད་ཐངས་ཏེ་ཨ་ནི་འདི་ཚུ་གི་ད་ལི་ཌར་ཤིབ་མེ་ནེཇ་མེནཊ་ཟེར་སླབ་མས། ཏེ་ཨ་ནི་གི་ཐད་ཁར་ལྷོདཔ་ད་འདི་ཏེ་སྦྱོང་བརྡར་མ་གནང་ག་ཟེར་བ་ཅིན་གནང་དོ་བཟུམ་ཅིག་སྦེ་ཏེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་མཐར་ཕྱིནམ་སྦེ་ཏེ་འདི་ཕན་ཐོགས་ཅན་སྦེ་འདི་ཏེ་མ་གནང་ཟེར་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གྲུབ་འབྲས་བཏོན་ལེགས་ཤོམ་སྦེ་ར་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་སྦྱོང་བརྡར་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། སོ་ད་ཐད་ཁར་ཐུག་སྦེ་ཞུ་བ་ཅིན་ཏེ་ང་བཅས་ར་གི་ནགས་ཚལ་ལྷན་ཁག་གི་འོག་ལུ་ཏེ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་འདི་ཚུ་འདི་ལེགས་ཤོམ་སྦེ་ས་གོ་ནང་ལུ་ཏེ་མ་པ་མཁྱེན་ནི་འདི་མཁྱེན་ལགས། ཏེ་མ་པ་འཆར་གཞི་བརྩམ་དོ་འོང་ཟེར་རེ་བ་འདི་དེ་སྦེ་ར་བསྐྱེད་དོ། ཏེ་ད་ལྟོ་ཚུན་ཚོད་ཀྱི་འདི་ཐལ་སོ་ནུག། ཏེ་ནཱ་ལས་ཕར་ང་བཅས་ར་གོང་མའི་གི་ཐུགས་བཞེད་གཞུང་གི་དམིགས་ཡུལ་མི་སེར་གྱི་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཁག་ཆེ་བའི་གི་སྦྱོང་བརྡར་ག་ཅི་ར་ཁག་ཆེ་ཨིན་ན་ཟེར་མི་འདི་ཞིབ་འཚོལ་གནང་ཞིནམ་ད་ལུ་ཏེ་གནང་དོ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཟེར་དེ་སྦེ་མནོ་བསམ་བཏངམ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཨ་ནི་གི་དུས་ཚོད་བཏོན་མ་བཏུབ་བཏུབ་སྦེ་གསུང་གནང་ཡི། དུས་ཚོད་ཐེབས་ཕུལ་གེ་ཟེར་དུས་ཚོད་ཀྱི་རིམ་པ་དེམ་ཅིག་སྦེ་མཇུག་བསྡུཝ་ཨིན་པས་ཟེར། ཨིན་རུང་ཡང་ང་རའི་གི་ཁ་ཐུག་ལས་བཅུད་འདི་ག་ཅི་ཧ་གོ་ཡི་ཟེར་བ་ཅིན་ས་གནས་གཞུང་གི་འཐུས་མི་ཚུ་གིས་འབད་རུང་ཡང་བཙག་འཐུ་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ལུ་རང་གི་དམིགས་ཡུལ་ཅིག་རང་གི་དམིགས་པ་ཅིག་ཧིང་སངས་ས་སྦེ་དགོཔ་འདི་ཁག་ཆེ་ཟེར། མི་སེར་ལུ་ཕྱག་ཞུ་གེ་བཅར་གེ་ཟེརཝ་ད་འདི་འཇམ་ཏོག་ཏོ་མིན་འདུག་ལགས། རང་གིས་ཕྱག་ཞུ་ཚུགསཔ་ག་ཅི་ཡོད་ག། རང་གིས་འབད་ཚུགསཔ་གྲུབ་འབྲས་སྟོན་ཚུགསཔ་ག་ཅི་ཡོད་ག། ཨ་ནི་ཚུ་ལུ་གཞི་བཞག་སྟེ་གིས་སྦེ་བཅའ་མར་གཏོགས་དགོཔ་ཁག་ཆེ་ཟེར། བཅའ་མར་གཏོགས་ཚར་ཏེ་གིས་སྦེ་ཟེར་བཙག་འཐུ་གི་རིམ་པ་འདི་གདམ་ཁ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་མི་དབང་ཡབ་སྲས་ཚུ་གིས་གསོལ་རས་སྦེ་གནངམ་ཨིན་པས། དེ་ནང་ལུ་རང་གི་གདམ་འཐུ་གྲུབ་འབདཝ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ཁ་ཐུག་ལས་རྒྱབ་སྐྱོར་འདི་ཏེ་ང་བཅས་བརྡ་བརྒྱུད་ཀྱི་མཇལ་ཏེ་གིས་སྦེ་འབད་རུང་ཡང་ཨིན་པས་མནོ་ཅི་འདི་ཏེ་གནང་ས་མི་མཇལ་ཟེར། ཨ་ནི་འབདཝ་ད་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཁག་གིས་འབད་རུང་ཡང་ནཱ་ཁྲི་འཛིན་གཉིས་ཀྱིས་ལོག་ཅི་ར་མཉམ་འབྲེལ་ཐེབས་རྒྱབ་སྐྱོར་ཐེབས་གནང་དགོ་པའི་གི་ཞུ་བ་ཕུལཝ་ཨིན་པས་ལགས། ང་བཅས་ཀྱི་ཁ་ཐུག་ལས་འབད་རུང་ཡང་དེ་ཚུ་སྤང་དང་མེ་ཏོག་བཟུམ་སྦེ་གཅིག་གཅིག་མཉམ་འབྲེལ་གཅིག་མཐུན་གྱི་ཐོག་ལས་སྦེ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་ཨ་ནི་ལུ་ཡང་ནཱ་ལས་ཕར་གྱི་གནས་ཡུན་འཕྲོ་མཐུད་དེ་འདི་གྲུབ་འབྲས་མ་བཏུབ་བཏུབ་སྦེ་སྟོན་ཕྱག་ལཱ་མ་བཏུབ་བཏུབ་སྦེ་མཛད་ཚུགས་པའི་གི་རེ་བ་དང་སྨོན་ལམ་ཡོད། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལ་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་Tours and Trek གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་7། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་2པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་ www.chokischool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་ལྕང་གསར་ཆོ་ཀི་ཁང་བཟང་ནང་ལུ་ཡོད་པའི་ཆོ་ཀི་ལག་བཟོ་དང་བུན་སེམ་ཊུརསི་ཨེནཌ་ཊེ་རེ་ཝལ་དེ་ལས་ཆོ་ཀི་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དུས་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་འབྲུག་མི་ཚུ་གིས་མགོན་པོ་དང་གཅིག་ཁར་1760135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་*2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་*2343434དང་ཐད་ཀར་ཨང་112_ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo and a very warm welcome to the English News Bulletin with me, Kipchu. First, the headlines. Doji appoints new Kudus of Paro, Thimphu and Wangdue Phodrang. RICB suspension of Drugyel life insurance plan leaves policyholders demanding answers. And no decision in sight as people await government's move on promised data charge reduction. Coinciding with the traditional day of offering today, the Dorji Lopen of the Central Monastic Body appointed the new Kudus for Paro, Thimphu and Wangdue Phodrang. They were conferred ta at the Punakha Dzong this morning. 41-year-old Wangchuk Dorji from Jena Gewog in Wangdue Phodrang is the new Kudu Shar. Prior to his present post, he was the mask dance teacher of the Central Monastic Body. He began his monkhood at the age of 6. He received Rabjung Dompa from the 69th Je Khenpo and received teachings from late Dralop Kinley Gyalsey in Lekshe Juni Sheda. He studied Garthek Yangsum in Yarchuk Lopta and served in Zhung Bude. He also received teachings from the present Dorji Lopen of the Central Monastic Body. 39-year-old Kinga Tshering from Tobisa Gewog in Punakha has been appointed as the Kudu Choje of Thimphu. He served as the Tome Lopen in the Central Monastic Body. He started his monastic education at the age of 12 in Punakha Dzong. After completing his studies, he received oral transmission and teachings from various spiritual masters, including the 68th Je Khenpo and the current Je Khenpo and Dorji Lopen. And the new Kudu of Paro is 38-year-old Phub Tshering from Paro Shaba. He served as a Lhungzimpa in Zhung Buddhist section. He became a monk at the age of 11 and studied in the Central Monastic Body and the Lekshe Juni Sheda. He also received teachings from former Je Khenpo, the present Dorji Lopen and Drubwang Karma Jurmi. The Central Monastic Body appoints new Kudus annually on the traditional day of offering. For Changa Dorji in Punakha, this is Kipchu for BBS News. As is the case every winter, the river rafting business in Punakha has been facing a downturn this time around as well. The once thriving business has slowed down due to shrinking river volume and fewer tourists in winter. Some business operators say they often run at loss during the winter months. Six firms run rafting businesses along the Phochu and Mochu rivers, normally busy with rafters from both within the country and abroad. The businesses have remained idle for most part of the winter. The rivers have become shallow, raising safety concerns. Raft that typically carry six passengers in summer can now accommodate only three or four. Moreover, tourist numbers have also dropped, making it difficult for the companies to stay afloat. Only a few tourists from neighboring countries and local enthusiasts have been coming for rafting. ད་ང་བཅས་ཀྱི་ཊུ་རིསཊ་གི་སི་ཛན་ཊའིམ་ནང་ར་འབདཝ་ད་འདི་ང་བཅས་ཀྱིས་ཟླཝ་གཅིག་ནང་ལུ་འབྲུག་ཚར་50་དེ་ཅིག་རྐྱབ་ད་ལུ་ད་ཏི་རུའི་ཐོག་ཁ་ལས་སྦེ་ང་བཅས་ཀྱིས་ཨ་ནི་སྦེ་རྩིས་རྐྱབ་བལྟཝ་ད་ལུ་ད་ཉུང་ཤོས་ར་ང་བཅས་འབུམ་གསུམ་དང་སྟོང་ཕྲག་50་གི་རྩིས་དེ་ཅིག་བཟོ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ད་ལྟོ་གི་སྐབས་ལུ་གནམ་དགུན་ནང་ལུ་ད་ཝིན་ཊར་གྱི་ཊའིམ་ནང་ལུ་འབད་བ་ཅིན་འདི་ད་ཟླཝ་གཅིག་ནང་ང་བཅས་ཀྱིས་རྐྱབ་སྟེ་འབད་རུང་ར་ད་ལོ་ཀཱལ་འབད་རུང་ད་གེམ་འོང་སྟེ་འབད་རུང་ང་བཅས་གནམ་མེད་ས་མེད་ཆུ་ནང་སྤྲོ་བ་ཨ་ནི་ཉུང་སྟེ་གིས་མི་འདི་ཚུ་གིས་ད་10་དེ་ཅིག་ཙམ་ཅིག་རྐྱབ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་འདི་ཡང་ཏི་རུ་གི་ཐོག་ཁ་ལས་རྩིས་རྐྱབ་པ་ཅིན་འདི་ད་འབུམ་གཅིག་ཐོབ་ནི་གི་ཡང་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་གི་འབདཝ་ད། ཏི་རུ་ཆུང་ཆུང་ངུ་སྦེ་ལོ་ལོ་ལོ་ཇོ་མེ་ལགས། ཏེ་ད་རུང་རྐྱབ་མི་ཚུགས། The low water levels are driving foreign tourists away. Many cancel their plans after seeing the river size, and only a few elderly tourists are still interested. As a result, we earn about 30% of what we make in the summer months. ཁོང་ར་མ་ཡ་སི་ར་དེ་ནི་འབད་ནི་ནཱ་འོང་མི་ཉུང་མ་པ་ལགས། The financial strain is affecting not only the business owners but also their staff. Some companies rely on freelance river guides, while others employ permanent staff. With only fewer trips, the income of many river guides have been dwindling. ཏེ་ང་བཅས་ཆུ་སྦོམ་གྱི་ཊའིམ་ནང་ལུ་འབད་བ་ཅིན་ལགས་ང་བཅས་ཨ་ཙི་ཅིག་ཌི་ཨེསི་དང་ཏོ་ལོབ་འདི་ཚུ་རྩིས་འབདཝ་ད་ལུ་ཨ་ཙི་ཅིག་མངམ་སྦེ་ཐོབ་ཟེར་ཞུ་ནི་སྦེ་ཨིན་ལགས། ད་གནམ་དགུན་ནང་འབདཝ་ད་ལུ་ལགས་ང་བཅས་ཆུ་ཡང་ཆུང་ཀུ་འགྱོ། གྲུ་རྐྱབ་མི་མངམ་སྦེ་འོང་ནི་མེད་ནི་འདི་གིས་ལགས། དེ་ལས་ང་བཅས་དངུལ་ཕོགས་ཡང་གནམ་མེད་ས་མེད་ཅིག་བཟོ་མི་ཚུགས་ལགས། ད་ང་གིས་ཞུ་ནི་འབད་བ་ཅིན་ལགས་ཌི་ཨེསི་ལགས་ང་བཅས་ཌི་ཨེསི་གནམ་མེད་ས་མེད་ཅིག་ཐོབ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་མི་སེར་སྐྱོང་ནི་གི་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། གནམ་དགུན་ལུ་ལགས་འདི་ལགས། ཆུ་ཆུང་ཀུ་འགྱོ་ཞིནམ་ལས་ཨ་ནི་སྦེ་ང་བཅས་རྒྱབ་མི་གནམ་མེད་ས་མེད་ཅིག་འོང་ནི་མེད། ཨ་ནི་ As a freelance guide, my income plummets in winter. In summer, I can make around 50,000 ngultrum a month. But in winter, it is hard to even make 10,000 ngultrum. སྟོང་ཕྲག་10་དེ་ཅིག་བཟོ་ཚུགས་པར་ལཱ་ཁག་འདུག། The rafting business in Bhutan dates back to 1990s. With fewer tourists, dwindling revenues, and financial pressures on both business owners and staff, the industry is hoping for a resurgence as the tourist season begins to ramp up again in the spring. For Changa Dorji in Punakha, this is Sangay Chezom for BBS News. The discontinuation of RICB's Drugyel Life Insurance Plan, launched in September 2023, has left thousands of policyholders frustrated over the lack of communication and transparency. The scheme was suspended as of April 25 last year. It is a 1-year term renewable life insurance plan similar to rural life insurance, but with a few key differences. The Royal Insurance Corporation of Bhutan introduced this plan in response to concerns shared by public that a rural life insurance payout of 30,000 ngultrum in the event of death is insufficient. Under the policy, a member has to pay a premium of 700 ngultrum annually, and every family member aged 5 years and above had to be insured. The member is eligible to receive 100,000 ngultrum upon his or her death within the policy period. Since its inception, over 17,700 members had enrolled in the scheme. According to RICB, a total of 379 claims were made under the policy since its launch, and the high number of payouts led to financial concerns. Despite collecting over 12 million ngultrum in premiums since its launch, RICB has paid out nearly 38 million ngultrum in death claims. This financial imbalance made the policy unsustainable for the company, leading to its suspension after just 7 months. Our data show that we have 2,451 policies who are still active. That means we will compensate, we are required to compensate. Now the discussion that we have given the money and RICB is not refunding, not true. That policy is for 1 year. If you don't have a policy, the death cannot be compensated. And must understand that when we issue the policy, it's very clear. It is in 1 year. In that year, whether or not RICB has enough money, we will have to pay the compensation. However, policyholders argue that they were not notified when RICB decided to suspend the plan. They said that their premiums should be refunded, given that the policy was intended for a valuable purpose. Many have expressed frustration over its abrupt suspension. They also said RICB failed to market the product well. ཏེ་སྦུག་ན་ལས་ཁོང་གིས་ད་ཨ་ནི་སྦེ་ཨིན་སི་ཊོབ་འབད་ཡར་སོ་ཡི་ཟེར་སླབ་ད་ཏེ་འདི་ཊོ་ཊལ་ལི་ཨ་ནི་ཕོ་རོཌ་བཟུམ་ཨིན་མས་པ་ཏེ། ཁོང་གིས་ང་བཅས་ལུ་ཨིན་ཕོརམ་འབད་དགོ། ཏེ་ཨ་ནི་སྦེ་ཨིན་མས། ད་ཁྱེད་ཀྱིས་ཨ་ནི་སྦེ་ཨིན་དོ། ཏེ་ཀི་ལེམ་མ་འབད་བ་ཅིན་ཏེ་སར་ཊེན་ཨེ་མའུནཊ་འདི་རི་ཊརན་རི་ཕནཌ་འབད་དགོ་མེན་ན་ཏེ། ཏེ་ང་བཅས་ཨིན་ཤུ་རེནསི་ཨ་ནེམ་ཅིག་བཙུགས་བཞག། དེ་ལས་བཱན་ཨིན་ཟེར་སླབ་ད་ཏེ། ཏེ་ཡང་ཅིན་ང་བཅས་ལུ་ཨིན་ཕོར་མེ་ཤཱན་ག་ནི་ཡང་མེད། དེ་ཡང་ང་བཅས་ཀྱིས་ནཱ་ལས་མར་ཀོལ་བཏངམ་ད་ཙམ་ཅིག་ཁོང་གིས་སླབ་མས། ང་བཅས་ལུ་ཀཱས་ཊ་མར་ཨིན་མས། ཁྱེད་ཀྱིས་ཨ་ནི་སྦེ་ཨིན་ཨ་ནི་སྦེ་ཨིན། ད་ང་བཅས་ཨ་ནི་ཨ་ཙི་ཨི་ཤུ་ཐོན་ཡི། ད་ཨ་ནི་ཀོན་ཊི་ནིའུ་འབད་མི་ཚུགས་པས་ཟེར། ད་ཨ་ནི་སྦེ་ཁོང་གིས་ཨིན་ཕོརམ་འབད་དགོ་མས། ད་ཁོང་ ཏེ་ཧེ་མ་ཕརསཊ་ཊའིམ་སླབ་ད་ར་1་ཡར་རྐྱངམ་ཅིག་ཨིན། ད་ནཱ་ལས་འབདན་ང་བཅས་ཀྱིས་ཀོན་ཊི་ནིའུ་ཊི་མེད་ཟེར་བ་ཅིན་མི་མང་ཤོས་ཀྱིས་ར་བཙུགས་ར་མ་བཙུགས་འོང་པ་ལགས། ཨ་ནི་བཟུམ་ད་ག་རི་གི་རི་ནིའུ་བཟུམ་ཅིག་ར་ཨིན་པས་པ་མ་པ་སྨོ་ལགས། ལའིཕ་ཨིན་ཤུ་རེནསི་གི། ཨ་ནི་འབདཝ་ད་ལུ་ཨ་ནི་འདི་ཀོན་ཊི་ནུ་ཊི་འདི་ག་འབད་ཁོང་གི་ཀོན་ཊི་ནུ་ཊི་མིན་འདུག་པ་ཏེ། Why they have stopped at once སྨོ་ལགས། Even 1 year མ་འགྱོ་ལས། ད་ཨ་ནི་འདི་ཀོ་ཤཱན་འབད་དགོཔ་འདུག་པ་ཁོང་ལུ། 1 ཡར་གྱི་རིསཀ་འདི་འབག་དགོ་པ་ལགས། ཨིན་ཤུ་རེནསི་ཀམ་པ་ནི་ཨིན་མས་ད་ལགས། ཁོང་པོརོ་ཕིཊ་ཡོད་པ་ཅིན་རྐྱངམ་ཅིག་ཀོན་ཊི་ནུ་ཊི་བཞག་ནི། པོརོ་ཕིཊ་མེད་པ་ཅིན་དེ་ལས་ཨེཊ་ཝནསི་ཨ་ནི་སི་ཊོཔ་འབད་ནི་གི་ག་ཏེ་མི་འོང་སྨོ་ལགས། ཏེ་ཧེ་མ་ལས་འཆར་གཞི་དང་ལས་རིམ་ཅིག་ག་ནི་མེད་པར་ཞིནམ་ལས་ཏེ་ཁོང་གིས་ཅིག་འབདན་མོ་བཏབ་འབད་དོ་བཟུམ་སྦེ་ཏེ་ཨ་ནི་སྦེ་ཚོར་ཡི་ཟེར་ལགས། ང་བཅས་མི་སེར་གྱི་ནང་ལས་ཏེ་ཏི་རུ་འདི་བཅོམ་སྟེ་འབག་འགྱོ་དོ་བཟུམ་སྦེ་གི་ཚོར་བ་འདི་ང་ཐད་རི་བ་རི་བྱུང་ཡི་ཟེར་ལགས། ད་དེ་ནང་ལུ་སྒྲིག་གཞི་དང་ལམ་ལུགས་ཧེ་མ་ག་དེ་སྦེ་བཟོ་ཡི་ག་ང་ཞུ་ནི་མེད། དེ་འབདཝ་ལུ་ང་རའི་ཁ་ཐུག་ལས་འདི་ཏེ་ཧང་སྟོང་མ་ར་དུས་ཅི་རི་ནིའུ་རྐྱབ་རུང་མ་ལེན་ཏེ་ཨ་ནི་མེད་ཟེར་ཞིནམ་ལས་ད་ཨ་ཙི་ཅིག་སེམས་དང་མ་ལྡནམ་ཅིག་ཨ་ནི་སྦེ་ཆགས་ཡི་ཟེར་ཞུ་དོ་ལགས། ང་ར་རྐྱངམ་ཅིག་མེན། ད་ནཱ་ང་བཅས་རའི་ཆ་རོགས་གཞན་དང་གཞན་གྱིས་ཨ་ནི་བཟུམ་སྦེ་ཨིན་ཤུ་རེནསི་འབད་དེ་ཡོད་མི་འདི་ཚུ་གིས་འབད་རུང་ཐུགས་བསམ་དེ་སྦེ་ར་བཞེས་ཏེ་འདུག། ཏེ་ད་ང་བཅས་ཀྱིས་འདི་ཏི་རུ་འདི་ཨ་ནེམ་ཅིག་ཕར་སྤྲོད་སྦེ་འབདཝ་ད་ལུ་རོགས་ཕར་གྱི་འདི་ཆ་མེད་ཡར་སོང་སྟེ་འབད་ཟེར་ཞུ། ང་བཅས་རའི་ཏི་རུ་འདི་ང་བཅས་ར་ཐོབ་ཆེ་རུང་བཏུབ་པས་ལགས། ད་ག་ར་མི་ཐོབ། བརྒྱ་ཆ་ལས་ཨ་ནེམ་ཅིག་འདི་ཐོབ་ཟེར་འབད་རུང་། Moreover, many also took to social media to voice their discontent, labeling the policy a scam. They also criticized RICB's move as a critical service being withdrawn without warning. Meanwhile, RICB revealed that for every single claim of 100,000 ngultrum for the plan, it needed contributions from 143 policyholders. So to revive this policy, the company's CEO said it will need more people participating. However, those who enrolled in the plan before its suspension remain covered until April 24th of this year. Samten Dolkar, BBS News. The Royal Bhutan Police have reported a slight increase in cases involving children in conflict with the law, with the majority of offences linked to substance abuse and alcohol consumption. However, professionals emphasize that this rise should not be seen as children being inherently troublesome, but rather as an indicator of deeper underlying issues that require understanding and timely intervention. In 2023, 60 cases of children in conflict with the law were recorded. This increased to 67 last year. According to the police, these cases mainly involved substance abuse and alcohol consumption, which led them to commit other crimes such as battery and larceny, among others. However, behind these data are stories of children navigating troubled circumstances through treatment programs. The Center for Mind and Wellness under the Chuten Phunde Association is one of the key service providers offering residential-based treatment for individuals, including children. The civil society organization focuses on creating a safe environment to address the lasting impacts of adverse childhood experiences, trauma, and addiction, among others. The center's treatment approach is a blend of scientific methods with Buddhist values of compassion and care, offering a unique and holistic rehabilitation program. The treatment program spans 5 months, beginning with counseling and motivation. It then progresses to reintegration. 20-year-old Rinchen is one of the beneficiaries. He joined the center when he was 17. Rinchen shared that the center has not only given him a newfound motivation in life, but a second chance to continue his studies. ཌྲག་འདི་འཐུང་ནི་འདི་ཧེ་མ་ཆུང་ཀུ་ཨེཇ་13་འབད་དེ། I started abusing drugs at just 13, and it got worse over the next 6 years. I did not receive the love and care I needed from my family or the people around me. I was neglected, and the physical abuse kept escalating. On top of that, I was expelled from several schools because of my drug problem. ཕིཟི་ཀཱལ་ཨེ་བིའུསི་མངམ་འགྱོ། སི་ཀུལ་ལས་ལེ་ཤ་ར་བཏོན་ད་ཡི་ལགས། Rinchen's parents got divorced when he was just 4, and his father died soon after. His childhood has been transient, moving from one home to another, sometimes to his mother's and sometimes to his paternal relatives. He shared that he feels like he did not get the emotional support he was seeking as a young boy. ད་རུང་རི་ཧེབ་སེན་ཊར་ནང་འོང་སྦེ་གནམ་མེད་ས་མེད་སྐལ་བ་བཟང་ནུག་ལགས་ང་འདི། ཏེ་ང་བཟུམ་སྦེ། I feel very lucky to have come to the center. There must be many children like me struggling with drugs, not knowing what to do. It would be better if schools do not expel these children directly and instead send them to rehab centers where they can transform. ད་ལྟོ་བཟུམ་ཅིག་ཊིཊ་མེནཊ་ནང་བཏང་ད་པ་ཅིན་འགྱུར་བཅོས་འགྱོ་ནི་གི་ཨ་ནི་འདུག་ཟེར་མནོཝ་མས་ལགས་ང་གིས་འབད་བ་ཅིན། Today, Rinchen is preparing to complete his class 12 with newfound motivation to continue his sobriety. a counselor at the center, shared that, like Rinchen, most of the children in conflict with law also come from dysfunctional families and those with socio-economic problems. According to a child advocate, it is very important for a child to grow up in a positive environment during his or her formative stage. ཁོང་གིས་སླབ་སྟེ་འཇམ་ཏོང་ཏོ་ཆུང་ཀུ་ཏེ་ཞི་འཇམ་ཚུད་པའི་སྒང་འབད་ནི་དེ་གིས་མ་ཁུངས། If the parents give unbearable stress and worries to the child before the child's full brain development, for example, parents getting divorced, it greatly affects the child's developing brain. Similarly, even if the parents are together, if they exhibit behaviors such as abusing substances or getting in altercations in front of the child, it also affects the child. ཁྱིམ་ནང་གི་ཨ་ནི་གིས་ཏེ་སླབ་སྟེ་ལུ་གནམ་མེད་ས་མེད་གནོད་པས་ཟེར། Although individuals are required to pay a fee to attend the residential-based program, the association offers scholarships when clients are not able to afford it. Similarly, Najin Lamten, another CSO, has also supported children in conflict with law, successfully reintegrating nearly 70 children into society over the past 8 years. With services available and interventions made, children like Rinchen, who have once strayed from societal norms, are transformed and given a second chance at life. Tashi Dekar, BBS News. Now, with no decision in sight, it seems people will have to continue waiting to see a reduction in mobile data charges. The government is still working towards lowering the charges by half of the current rate, or equivalent to the rates in India. This was one of the pledges made by the government during its election campaign. A subcommittee under the Cabinet Secretariat, with technical assistance from the GovTech agency, is said to be working on reducing the data charges. However, the subcommittee has not disclosed any details about the progress of the plan. During the last parliament session, the Industry, Commerce and Employment Minister Namgyal Dorji said that a final decision was expected by the end of last year. People BBS talked to said that they are still waiting for the government's decision. གཞུང་གིས་ད་ཁོང་གིས་ཧེ་མ་ཡ་ཏེ་ཁོང་རང་ཡང་ཁས་བླངས། The government has pledged to reduce it, and I believe it would greatly benefit people like us. While we are unsure how they plan to implement the reduction, we remain hopeful and look forward to it. ཚུགས་པ་སུམ་ཅུ་སོ་གཉིས་ཚུ་ལུ་ཏེ་གནམ་མེད་ས་མེད་ཕན་པ་ཅིག་འོང་ནི་མས་ཟེར། यता त भुटानमा डाटा महँगो रहेछ, अन्त Data charges in the country are quite expensive, especially when compared to India. Although the government promised to lower the costs, no action has been taken yet. We are still waiting for the reduction. थुप्रो चार्ज लाग्दै रहेछ यता। When we use WeChat, recharging data and voucher is expensive. If the government lowers the cost, it will benefit everyone. 99 གི་ད་བཙུགས་ཏེ་གི་སྦེ་ང་བཅས་ཉིནམ་གཅིག་ལང་མ་ཚུགས་པའི་གི། The 99 ngultrum data package barely lasts a day. If the government lowers the cost, it would greatly benefit business owners and students who rely heavily on the internet for their work and studies. With everyone using mobile data amid high charges, expenses continue to rise. ད་རེས་འབདཝ་ད་འདི་ཏེ་མངམ་ར་ཨ་ལུ་འདི་ཚུ་དཔེ་ཆ་ལྟ་ནི་འདི། Although it has been indicated that a decision will be made soon, there is still no clear timeline or details on the decision. This is Sonam Yuden for BBS News. In a quiet corner of Samtse, a game of intellect and strategy is gradually taking root. A week-long chess training led by Bhutan's first women candidate master, Asha Huang Limbu, is introducing young minds to the game. This is expected to nurture critical thinking and decision-making skills of the participants along the way. In Samtse, a quiet transformation unfolds, shaping the future one step at a time. 18 young minds, aged 12 to 18, were taught more than just the game. Through each move, children are building patience, sharpening their strategy, and developing essential problem-solving skills. ང་འབད་བ་ཅིན་ཅེསི་ནང་འཛུལ་ཏེ་གི་སྦེ་ང་ཅིག་མནོ་བསམ་བཏང་ཐངས་ཡང་ཡར་རྒྱས་ཡར་སོ། With the help of chess, I feel my thinking capabilities are improving. These days, I don't have much to do at home, so this program has been a great way to engage myself. My parents are also happy that I'm participating. ཨའི་དང་ཨ་པ་གིས་ཡང་སླབ་དེ་ལགས། དེ་བཟུམ་བཅའ་མར་གཏོགས་པའི་ཁོང་འདི་ཚུ་ཡང་སེམས་དགའཝ་མས་ཟེར། Chess has many advantages. Some of them are: it improves our critical thinking and problem-solving skills. It enhances our memory and concentration. It teaches us patience and helps us build resilience. Leading the training is Asha Huang Limbu, Bhutan's only female chess player to have earned the prestigious WCM title. She received the honor from the International Chess Federation in 2024 after an impressive performance at the 45th Chess Olympiad in Budapest, Hungary. As a first woman candidate master in Bhutan, I'm eager to share my knowledge and experience in chess to the younger generation. My only mission is to inspire them and guide them so that they can also create an opportunity and participate in such tournaments and represent Bhutan in national level. The training, undertaken in collaboration with the Samtse Sports Association, is part of a broader effort to popularize chess in Bhutan. The Bhutan Chess Federation, recently revived after a long hiatus, is committed to nurturing talent and providing young players with opportunities to compete both nationally and internationally. From the small initiative in Samtse, a bigger dream for Bhutanese chess is beginning to take shape. Who knows, the next grandmaster might just be among these young talents. For Pasang Dorji in Samtse, this is Samten Dolkar, BBS News. A reminder of the headlines. Dorji Lopen appoints new Kudus of Paro, Thimphu and Wangdue Phodrang. RICB's suspension of Drugyel life insurance plan leaves policyholders demanding answers. And no decision in sight as people await government's move on promised data charge reduction. Now, in the weather forecast from the NCHM, partly to mostly cloudy skies is expected across the country over the next 3 days. Light rain may graze a few areas. Meanwhile, the northern and western regions should brace for gusty winds, adding a touch of drama to the changing weather. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Gerab Ngeyan Limited intends to lease out 34 empty plots in Thimphu and Phuentsholing for a maximum lease period of 30 years. Bids must be submitted within 14th of February 2025 before 1 p.m. and it will be opened on the same day at 2:30 p.m. For further clarification, please visit www.gerab.bt. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Chokyi Traditional Arts School located in Kabesa, Thimphu announces availability of vacant slots for 28 boys and 27 girls in the traditional arts and crafts skills training. 15 slots in painting, 13 in wood carving, 10 in embroidery, and seven in weaving, and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsang Tours and Travels located in Chokyi Khangsang, Kawa Jangsa, and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had my How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit, Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations, and hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when, you know, public platform, and like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years, were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation, we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the. One is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. What do you mean? So, I think the one of the reasons why anonymity is increasing is Our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, they know who I am, and they can fix me. And there are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, oh, nothing will happen to me. Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think, when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know, it just could be anything really. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, what did you write about et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish. And you've really not done anything to the person who is sending you these comments. It's anonymous, right? Yeah, and anonymous. Many of them. Oh, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, and you don't have to, like, Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So now, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself. The Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at particular EU amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be broad enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the policymakers? So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Garab Ngeyan Limited intends to lease out 34 empty plots in Thimphu and Phuentsholing for a maximum lease period of 30 years. Bids must be submitted within 14th of February 2025 before 1 p.m., and it will be opened on the same day at 2:30 p.m. For further clarification, please visit www.gerab.bt. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The Chokyi Traditional Arts School, located in Kabesa, Thimphu, announces availability of vacant slots for 28 boys and 27 girls in the traditional arts and crafts skills training. 15 slots in painting, 13 in wood carving, 10 in embroidery, and seven in weaving, and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Surul Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsam Tours and Travels located in Chokyi Khangsang, Kawa Jangsa, and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to the English News Bulletin with me, Kipchu. First, the headlines. Dorji Lopen appoints new Kudus of Paro, Thimphu and Wangdue Phodrang. RICB's suspension of Drugyel Life Insurance Plan leaves policyholders demanding answers. And no decision in sight as people await the government's move on promised data charge reduction. Coinciding with the traditional day of offering today, the Dorji Lopen of the Central Monastic Body appointed the new Kudus for Paro, Thimphu and Wangdue Phodrang. They were conferred ta at the Punakha Dzong this morning. 41-year-old Wangchuk Dorji from Jena Gewog in Wangdue Phodrang is the new Kudu Shar. Prior to his present post, he was the mask dance teacher of the Central Monastic Body. He began his monkhood at the age of 6. He received Rabjung Dompa from the 69th Je Khenpo and received teachings from late Dralop Kinley Gyalsey in Lekshe Juni Sheda. He studied Garthek Yangsum in Yarchuk Lobda and served in Zhung Bude. He also received teachings from the present Dorji Lopen of the Central Monastic Body. 39-year-old Kinga Tsering from Tebisa Gewog in Punakha has been appointed as the Kudu Tsoche of Thimphu. He served as the Tome Lopen in the Central Monastic Body. He started his monastic education at the age of 12 in Punakha Dzong. After completing his studies, he received oral transmission and teachings from various spiritual masters, including the 68th Je Khenpo and the current Je Khenpo and Dorji Lopen. And the new Kudu of Paro is 38-year-old Phub Tsering from Paro Shaba. He served as a Lhungzimpa in Zhung Buddhist section. He became a monk at the age of 11 and studied in the Central Monastic Body and the Lekshe Juni Sheda. He also received teachings from former Je Khenpo, the present Dorji Lopen and Drubwang Karma Jurmi. The Central Monastic Body appoints new Kudus annually on the traditional day of offering. For Changa Dorji in Punakha, this is Kipchu for BBS News. As is the case every winter, the river rafting business in Punakha has been facing a downturn this time around as well. The once thriving business has slowed down due to shrinking river volume and fewer tourists in winter. Some business operators say they often run at a loss during the winter months. Six firms run rafting businesses along the Phochu and Mochu rivers, normally busy with rafters from both within the country and abroad. The businesses have remained idle for most part of the winter. The rivers have become shallow, raising safety concerns. Rafts that typically carry six passengers in summer can now accommodate only three or four. Moreover, tourist numbers have also dropped, making it difficult for the companies to stay afloat. Only a few tourists from neighboring countries and local enthusiasts have been coming for rafting. ད་ང་བཅས་ཀྱི་ཊུ་རིསཊ་གི་སི་ཛན་ཊའིམ་ནང་ར་འབདཝ་ད་འདི་ང་བཅས་ཀྱིས་ཟླཝ་གཅིག་ནང་ལུ་གྲུ་ཚར་50་དེ་ཅིག་ རྐྱབ། During the peak tourist season, we operate about 50 rafting trips a month, earning around 3,50,000 ngultrum. But in winter, with shrinking river levels, we struggle to operate even a 10 trips, earning just about 1 lakh ngultrum a month. ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་འབདཝ་ད། དེ་རུ་ཆུ་ཆུང་ཀུ་སྦེ་ལོ་ལོ་ཇོ་མ་ལགས། ཏེ་ད་ར་ཅ་མི་ཚུ། The low water levels are driving foreign tourists away. Many cancel their plans after seeing the river size, and only a few elderly tourists are still interested. As a result, we earn about 30% of what we make in the summer months. ཁོང་ར་མ་ཡ་སི་ར་དེ་ནི་འབད་ནི་ནཱ་འོང་མི་ཉུང་མ་ལགས། The financial strain is affecting not only the business owners but also their staff. Some companies rely on freelance river guides, while others employ permanent staff. With only fewer trips, the income of many river guides have been dwindling. ཏེ་ང་བཅས་ཆུ་སྦོམ་གྱི་ཊའིམ་ནང་ལུ་འབད་བ་ཅིན་ལགས་ང་བཅས་ཨ་ཙི་ཅིག In winter, with the decrease in rafting trips, our income takes a significant hit. We struggle to make enough money to cover our monthly expenses, and the daily subsistence allowance is almost non-existent. མི་སེར་བཅོ་ནི་གི་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ཨིན་ལགས། གནམ་དགུན་ལུ་ལུ་འདི་ལགས། ཆུ་ཁུངས་འགྱོ་ཞིནམ་ལས་ཨ་ནི་སྦེ་ང་བཅས་དགེ་མེད་རྣམས་སུ་བཅོ་ནི་མེད་ཨ་ནི་སྦེ། As a freelance guide, my income plummets in winter. In summer, I can make around 50,000 ngultrum a month, but in winter, it is hard to even make 10,000 ngultrum. 10000་དེ་ཅིག་རྫོགས་ཚུགས་པར་ལཱ་ཁག་འདུག། The rafting business in Bhutan dates back to 1990s. With fewer tourists, dwindling revenues, and financial pressures on both business owners and staff, the industry is hoping for a resurgence as the tourist season begins to ramp up again in the spring. For Changa Dorji in Punakha, this is Sangay Chezom for BBS News. The discontinuation of RICB's Drugyel Life Insurance Plan, launched in September 2023, has left thousands of policyholders frustrated over the lack of communication and transparency. The scheme was suspended as of April 25 last year. It is a one-year term renewable life insurance plan similar to rural life insurance, but with a few key differences. The Royal Insurance Corporation of Bhutan introduced this plan in response to concerns shared by public that a rural life insurance payout of 30,000 ngultrum in the event of death is insufficient. Under the policy, a member has to pay a premium of 700 ngultrum annually, and every family member aged 5 years and above had to be insured. The member is eligible to receive 100,000 ngultrum upon his or her death within the policy period. Since its inception, over 17,700 members had enrolled in the scheme. According to RICB, a total of 379 claims were made under the policy since its launch, and the high number of payouts led to financial concerns. Despite collecting over 12 million ngultrum in premiums since its launch, RICB has paid out nearly 38 million ngultrum in death claims. This financial imbalance made the policy unsustainable for the company, leading to its suspension after just 7 months. Our data show that we have 2,451 policies who are still active. That means we will compensate, we are required to compensate. Now the discussion that we have given the money and RICB is not refunding, not true. That policy is for 1 year. If you don't have a policy, the death cannot be compensated. And must understand that when we issue the policy, it's very clear. It is in 1 year. In that year, whether or not RICB has enough money, we will have to pay the compensation. However, policyholders argue that they were not notified when RICB decided to suspend the plan. They said that their premiums should be refunded, given that the policy was intended for a valuable purpose. Many have expressed frustration over its abrupt suspension. They also said RICB failed to market the product well. ཏེ་སྦུག་ན་ལས་ཁོང་གིས་ད་ཨ་ནི་སྦེ་ཨིན་སི་ཊོབ་འབད་ཡར་སོ་ཡི་ཟེར་སླབ་ད་ཏེ་འདི་ཏེ་ཊོ་ཊལ་ཨ་ནི་ fraud. Suspending the product midway without prior notice is deceptive. At the very least, they should inform clients in advance. If no claims are made, a portion of the amount should be refunded. As their clients, we deserve transparency. ད་ཨ་ནི་སྦེ་ཁོང་གིས་ཨིན་ཕོརམ་འབད་དགོ་མས་ཏེ་ཁོང་། ཏེ་ཧེ་མ་ཕརསཊ་ཊའིམ་སླབ་ད་ར་ཝན་ཡར་རྐྱངམ་ཅིག་ཨིན། ད་ནཱ་ལས་འབདན་ང་བཅས་ཀྱིས་ If we had been informed that the policy was only valid for a year, many people would not have shown interest in it. I understand that this policy functions like vehicle insurance, but there is no continuity. Why has it been discontinued? An insurance company is expected to take risks. That's its fundamental purpose. Life insurance does not operate on a model where companies continue only when they are profitable and suddenly halt when they incur losses. ཨེཌ་ཝཱནསི་ཨ་ནི་སི་ཊོབ་འབད་ནི་གི་ག་ཏེ་མི་འོང་མས་ལགས། ཏེ་ཧེ་མ་ལས་འཆར་གཞི་དང་ལས་རིམ་ཅིག་ག་ནི་མེད་པར་ཞིནམ་ལས་ཏེ་ཁོང་གིས་ཅིག་འབདན་མོ་བཏབ་འབད་དོ་བཟུམ་སྦེ། I feel like they treated this policy as a pilot program without proper planning. It feels like we were misled. When I was about to renew my plan, I was informed that it had been suspended. I'm not the only one who feels this way. My friends share the same concerns. Even if they decided to suspend the policy, they should offer a refund. If not the full amount, at least a partial refund should be provided. ང་བཅས་ར་ཏི་རུ་འདི་ང་བཅས་ར་ཐོབ་ཆི་རུང་བཏུབ་པས་ལགས། ད་ག་ར་མི་ཐོབ་བརྒྱ་ཆ་ལས་ཨ་ནེམ་ཅིག་འདི་ཐོབ་ཟེར་འབད་རུང་ Moreover, many also took to social media to voice their discontent, labeling the policy a scam. They also criticized RICB's move as a critical service being withdrawn without warning. Meanwhile, RICB revealed that for every single claim of 100,000 ngultrum for the plan, it needed contributions from 143 policyholders. So to revive this policy, the company's CEO said it will need more people participating. However, those who enrolled in the plan before its suspension remain covered until April 24th of this year. Samten Dolkar, BBS News. The Royal Bhutan Police have reported a slight increase in cases involving children in conflict with the law, with the majority of offences linked to substance abuse and alcohol consumption. However, professionals emphasize that this rise should not be seen as children being inherently troublesome, but rather as an indicator of deeper underlying issues that require understanding and timely intervention. In 2023, 60 cases of children in conflict with the law were recorded. This increased to 67 last year. According to the police, these cases mainly involved substance abuse and alcohol consumption, which led them to commit other crimes such as battery and larceny, among others. However, behind these data are stories of children navigating troubled circumstances through treatment programs. The Center for Mind and Wellness under the Jigten Phende Association is one of the key service providers offering residential-based treatment for individuals, including children. The civil society organization focuses on creating a safe environment to address the lasting impacts of adverse childhood experiences, trauma, and addiction, among others. The center's treatment approach is a blend of scientific methods with Buddhist values of compassion and care, offering a unique and holistic rehabilitation program. The treatment program spans 5 months, beginning with counseling and motivation. It then progresses to reintegration. 20-year-old Rinchen is one of the beneficiaries. He joined the center when he was 17. Rinchen shared that the center has not only given him a newfound motivation in life, but a second chance to continue his studies. ཌྲག་འདི་འཐུང་ནི་འདི་ཧེ་མ་ཆུང་ཀུ་ཨེཇ་13་འབད་དེ། I started abusing drugs at just 13, and it got worse over the next 6 years. I did not receive the love and care I needed from my family or the people around me. I was neglected, and the physical abuse kept escalating. On top of that, I was expelled from several schools because of my drug problem. ཕིཛིཀལ་ཨེ་བིའུསི་མངམ་འགྱོ། སི་ཀུལ་ལས་ལེ་ཤ་ར་བཏོན་ད་ཡི་ལགས། Rinchen's parents got divorced when he was just 4, and his father died soon after. His childhood has been transient, moving from one home to another, sometimes to his mother's and sometimes to his paternal relatives. He shared that he feels like he did not get the emotional support he was seeking as a young boy. ད་རུང་རི་ཧེབ་སེན་ཊར་ནང་འོང་སྦེ་གནམ་མེད་ས་མེད་སྐལ་བ་བཟང་ནུག་ལགས་ང་འདི། ཏེ་ང་བཟུམ་སྦེ། I feel very lucky to have come to the center. There must be many children like me struggling with drugs, not knowing what to do. It would be better if schools do not expel these children directly and instead send them to rehab centers where they can transform. ད་ལྟོ་བཟུམ་ཅིག་ཊ੍रीᱴ་མེནཊ་ནང་བཏང་ད་པ་ཅིན་འགྱུར་བཅོས་འགྱོ་ནི་གི་ཨ་ནི་འདུག་ཟེར་མནོཝ་མས་ལགས་ང་གིས་འབད་བ་ཅིན། Today, Rinchen is preparing to complete his class 12 with newfound motivation to continue his sobriety. A counselor at the center shared that, like Rinchen, most of the children in conflict with law also come from dysfunctional families and those with socio-economic problems. According to a child advocate, it is very important for a child to grow up in a positive environment during his or her formative stage. ཁོང་གི་ཀླདཔ་འདི་འཇམ་ཏོང་ཏོ་ཆུང་ཀུ་ཏེ་ཞི་འཇམ་ཚུད་པའི་སྒང་འབད་ནི་འདི་གིས་མ་ཁུངས། If the parents give unbearable stress and worries to the child before the child's full brain development, for example, parents getting divorced, it greatly affects the child's developing brain. Similarly, even if the parents are together, if they exhibit behaviors such as abusing substances or getting in altercations in front of the child. It also affects the child. ཁྱིམ་ནང་གི་ཨ་ནི་གིས་ཏེ་ཀླདཔ་འདི་ལུ་གནམ་མེད་ས་མེད་གནོདཔ་ཨིན་ཟེར། Although individuals are required to pay a fee to attend the residential-based program, the association offers scholarships when clients are not able to afford it. Similarly, Nazhin Lamten, another CSO, has also supported children in conflict with law, successfully reintegrating nearly 70 children into society over the past 8 years. With services available and interventions made, children like Rinchen, who have once strayed from societal norms, are transformed and given a second chance at life. Tashi Dekar, BBS News. Now, with no decision in sight, it seems people will have to continue waiting to see a reduction in mobile data charges. The government is still working towards lowering the charges by half of the current rate, or equivalent to the rates in India. This was one of the pledges made by the government during its election campaign. A subcommittee under the Cabinet Secretariat, with technical assistance from the GovTech agency, is said to be working on reducing the data charges. However, the subcommittee has not disclosed any details about the progress of the plan. During the last parliament session, the Industry, Commerce and Employment Minister Namgyal Dorji said that a final decision was expected by the end of last year. People BBS talked to said that they are still waiting for the government's decision. གཞུང་གིས་ད་ཁོང་གིས་ཧེ་མ་ཡ་ཏེ་ཁོང་རང་ཡང་ཁས་ལེན། The government has pledged to reduce it, and I believe it would greatly benefit people like us. While we are unsure how they plan to implement the reduction, we remain hopeful and look forward to it. ཚུགས་པ་ཚུན་གྱི་སང་ཉིན་ཚུ་ལུ་ཏེ་གནམ་མེད་ས་མེད་ཕན་པ་ཅིག་འོང་ནི་མས་ཟེར། यता त भुटानमा डाटा महँगो रहेछ, अन्त Data charges in the country are quite expensive, especially when compared to India. Although the government promised to lower the costs, no action has been taken yet. We are still waiting for the reduction. थुप्रो चार्ज लाग्दै रहेछ यता। When we use WeChat, recharging data and voucher is expensive. If the government lowers the cost, it will benefit everyone. 99 གི་ཌེ་ཊ་བཙུགས་ཏེ་གི་སྦེ་ང་བཅས་ཉིནམ་གཅིག་ལང་མ་ཚུགས་པའི་གི་ The 99 ngultrum data package barely lasts a day. If the government lowers the cost, it would greatly benefit business owners and students who rely heavily on the internet for their work and studies. With everyone using mobile data amid high charges, expenses continue to rise. ད་རེས་འབདཝ་ད་འདི་ཏེ་མངམ་ར་ཨ་ལུ་འདི་ཚུ་དཔེ་ཆ་ལྟ་ནི་འདི། Although it has been indicated that a decision will be made soon, there is still no clear timeline or details on the decision. This is Sonam Yuden for BBS News. In a quiet corner of Samtse, a game of intellect and strategy is gradually taking root. A week-long chess training led by Bhutan's first women candidate master, Asha Huang Limbu, is introducing young minds to the game. This is expected to nurture critical thinking and decision-making skills of the participants along the way. In Samtse, a quiet transformation unfolds, shaping the future one step at a time. 18 young minds, aged 12 to 18, were taught more than just the game. Through each move, children are building patience, sharpening their strategy, and developing essential problem-solving skills. ང་འབད་བ་ཅིན་ཅེསི་ནང་འཛུལ་ཏེ་གི་སྦེ་ང་ཅིག་མནོ་བསམ་བཏང་ཐངས་ཡང་ཡར་རྒྱས་ཡར་སོ། With the help of chess, I feel my thinking capabilities are improving. These days, I don't have much to do at home, so this program has been a great way to engage myself. My parents are also happy that I'm participating. ཨའི་དང་ཨ་པ་གིས་ཡང་སླབ་དེ་ལགས། དེ་བཟུམ་བཅའ་མར་གཏོགས་པའི་ཁོང་འདི་ཚུ་ཡང་སེམས་དགའཝ་མས་ཟེར། Chess has many advantages. Some of them are: it improves our critical thinking and problem-solving skills. It enhances our memory and concentration. It teaches us patience and helps us build resilience. Leading the training is Asha Huang Limbu, Bhutan's only female chess player to have earned the prestigious WCM title. She received the honor from the International Chess Federation in 2024 after an impressive performance at the 45th Chess Olympiad in Budapest, Hungary. As a first woman candidate master in Bhutan, I'm eager to share my knowledge and experience in chess to the younger generation. My only mission is to inspire them and guide them so that they can also create an opportunity and participate in such tournaments and represent Bhutan in national level. The training, undertaken in collaboration with the Samtse Sports Association, is part of a broader effort to popularize chess in Bhutan. The Bhutan Chess Federation, recently revived after a long hiatus, is committed to nurturing talent and providing young players with opportunities to compete both nationally and internationally. From this small initiative in Samtse, a bigger dream for Bhutanese chess is beginning to take shape. Who knows, the next grandmaster might just be among these young talents. For Pasang Dorji in Samtse, this is Samten Dolkar, BBS News. A reminder of the headlines. Dorji Lobi appoints new Kudus of Paro, Thimphu and Wangdue Phodrang. RICB's suspension of Drugyel Life Insurance Plan leaves policyholders demanding answers. And no decision in sight as people await government's move on promised data charge reduction. Now, in the weather forecast from the NCHM, partly to mostly cloudy skies is expected across the country over the next 3 days. Light rain may graze a few areas. Meanwhile, the northern and western regions should brace for gusty winds, adding a touch of drama to the changing weather. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Gerab Ngeyon Limited intends to lease out 34 empty plots in Thimphu and Phuentsholing for a maximum lease period of 30 years. Bids must be submitted within 14th of February 2025 before 1 p.m. and it will be opened on the same day at 2:30 p.m. For further clarification, please visit www.gerab.bt. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dawa Khangsang Building, 4th floor in Thimphu. The Chokyi Traditional Arts School located in Kabesa, Thimphu announces availability of vacant slots for 28 boys and 27 girls in the traditional arts and crafts skills training. 15 slots in painting, 13 in wood carving, 10 in embroidery and seven in weaving and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsang Tours and Travels located in Chokyi Khangsang, Kawa Jangsa and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two, because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy particularly on cyberbullying in the country, if you look at that perspective, so that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just, now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on, you know, cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the, one is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, though they know who I am, and they can fix me. And there are instances that people have come after me. And that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, Challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, and with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men, and that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really, that somebody will come. I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish, and you've really not done anything to the person who is sending you these comments. It's anonymous, right? Yeah, and anonymous. Many of them. Oh, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange, or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, right? And you don't have to, like, Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you can really just, you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So then what, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself. The Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at Any particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today with the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, yes, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be broad enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around, you don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the policymakers? So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Gerab Ngeyan Limited intends to lease out 34 empty plots in Thimphu and Phuentsholing for a maximum lease period of 30 years. Bids must be submitted within 14th of February 2025 before 1 p.m., and it will be opened on the same day at 2:30 p.m. For further clarification, please visit www.gerab.bt. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Kangzang Building, 4th floor in Thimphu. The Chokyi Traditional Arts School located in Kabesa, Thimphu announces availability of vacant slots for 28 boys and 27 girls in the traditional arts and crafts skills training. 15 slots in painting, 13 in wood carving, 10 in embroidery and seven in weaving and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsang Tours and Travels located in Chokyi Kangzang, Kawa Jangsa, and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ཟེར་མས། ཆོས་སླབ་ཅི་ར་ད་ཚོགས་དོ་བཟུམ་ཅིག་སྦེ་ཕུལཝ་ཨིན་པས་ལགས། ཆོས་སླབ་སྟེ་ཉན་ནི་མིན་འདུག་ཟེར་མས། སེམས་ཁར་བཞག་ནི་མིན་འདུག་ཟེར་མས། ཁྱོད་ཕར་བྱང་མུན་པ་ཆུ་ཁྲི་ལ་ཁ་ཟེར་མི་འདི་ལུ་ཨ་ནི་ནང་ལུ་ཁྱོད་ཀྱི་ཡུམ་འགོག་བཟའ་ལྷ་མོ་གིས་ཨ་ནི་གི་ཕར་ལས་ཁ་བྱལ་འགྱོ་བའི་སྐབས་ལུ་ཁྱོད་ལུ་བསླབ་བྱ་ཁ་བསྡོམས་ཏེ་གི་སྦེ་གསུམ་དེ་ཅིག་སྤྲོད་ཅི་མེན་ན་ཟེར། ཨ་ནི་གི་བུ་ཁྱོད་ཀྱི་སེམས་ཁ་ལས་མ་བརྗེད་པར་སྦེ་བཞག་ཅེས་ཁྱོད་ཀྱི་ཡུམ་ཆེན་ཁྱོད་རའི་གི་ཡུམ་འགོག་བཟའ་ལྷ་མོ་འདི་གིས་ཨ་ནི་ནང་ལུ་བསླབ་བྱ་དང་པོ་འདི་ནང་ལུ་ཁྱོད་ཀྱིས་ནམ་ར་འབད་ཟེར་ཅི་རུང་ར་ཁྱོད་ཀྱི་སྐུ་གཟུགས་ཁར་བཞེས་མི་གི་ཨ་ནི་གི་གོ་ཁྲབ་དང་གོ་ཆ་དེ་ལས་ན་བཟའ་འདི་ཚུ་མ་ཕུལ་ཟེར། དགྲ་ལྷ་ཁོ་ཁོ་ཨིན་ཟེར། ཁྱོད་ཀྱིས་སྲུང་དགོ་མི་